ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་དགེ་སྐྱོང་བའི་དགེ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབང་མོ་གིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ནངས་པ་ལས་རྒྱ་གར་ལུ་ཉིན་གྲངས་གཉིས་ཀྱི་རིང་གཞུང་འབྲེལ་གྱི་གཟིགས་སྐོར་གནང་ནི་ཨིན་མས། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། ཏེ་གཟིགས་སྐོར་གྱི་སྐབས་ལུ་མི་དབང་མཆོག་གིས་རྒྱ་གར་གྱི་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་ཆེ་མཐོའི་འགོ་དཔོན་ཚུ་དང་ཕྱད་གནང་ནི་ཨིན་མས། ཏེ་རྒྱ་འབྲུག་གཉིས་ཀྱི་བར་ན་གཅིག་གིས་གཅིག་ལུ་གཞན་དང་མ་འདྲ་བའི་མཐུན་ལམ་དང་མཉམ་འབྲེལ་དམ་ཟབ་ཡོདཔ་ཨིན། དེ་དང་གཅིག་ཁར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་ཏེ་གཟིགས་སྐོར་གནང་མི་འདི་གིས་ཟུང་ཕྱོགས་རྒྱལ་ཁབ་གཉིས་ཀྱི་མཐུན་ལམ་དང་མཉམ་འབྲེལ་བསྐྱར་ཞིབ་འབད་ནི་གི་གོ་སྐབས་བཟངམ་ཅིག་ཨིནམ་མ་ཚད་ཏེ་ལས་སྡེ་ཁག་ཚུ་གི་བར་ན་ཡང་མཐུན་ལམ་འདི་ཡང་ཧེང་སྐལ་ར་ཡར་དྲག་གཏང་ནི་ལུ་ལྷན་ཐབས་བྱུང་ཟེར་བཀོད་ནུག། དཔལ་འབྱོར་ལྷན་ཐབས་ལས་འགུལ་ནང་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་གསུམ་འབད་མི་སྐྱེད་ཕབ་ཆག་གི་སྐྱིན་འགྲུལ་གོ་རིམ་དང་པ་འདི་འབྲུག་གོང་འཕེལ་དངུལ་ཁང་ནང་ལས་མ་གཏོགས་ཏེ་གཞན་མི་དངུལ་ཁང་ཚུ་ནང་ལས་མི་ཐོབ་ནི་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་བཀོད་མི་ནང་ལུ་ཐབས་ལམ་དེ་སྦེ་སྟོན་མི་འདི་ཡང་ཏེ་སྐྱིན་འགྲུལ་ཚུ་མགྱོགས་སུ་སྦེ་ཐོབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་དེ་ཡང་ཡིག་ཚང་འདི་དང་འཁྲིལཝ་ད་གཞན་མི་དངུལ་འབྲེལ་གཙུག་སྡེ་ཚུ་ལུ་འབྲུག་གོང་འཕེལ་དངུལ་ཁང་ལུ་བཟུམ་སྦེ་ཡན་ལག་ཡིག་ཚང་ཚུ་མིན་ནུག་ཟེར་ཨིན་མས། ཁག་འབགཔ་ཚུ་གིས་མཁོ་སྒྲུབ་དང་གཞུང་ཆེན་ལས་ཁུངས་དང་ཕྱག་གྲོས་བཟུམ་ཅིག་ཚོགས་པའི་སྐབས་ལུ་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་དེ་ལས་བརྟེན་ཁོང་ཆ་ཁྱབ་ཀྱི་བར་ན་ལུ་ངན་ལྷད་དང་གཡོ་སྒྱུ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་ད་རུང་ཁག་འབགཔ་ཚུ་གིས་སྟབས་མ་བདེཝ་ལེ་ཤ་ཡོད་པའི་ནང་ལས་རིན་བསྡུར་བཙུགས་པའི་སྐབས་ལུ་གོང་ཚད་20%ལས་མཐོ་སུ་དང་ཡང་དམའ་སུ་སྦེ་བཙུགས་མི་ཚུ་ལུ་རིན་བསྡུར་ཐོབ་ནི་གི་གོ་སྐབས་ཡོད་མི་གི་ལམ་ལུགས་འདི་ལུ་བློ་བདེཝ་ཅིག་མིན་ནུག་ཟེར་ཨིན་མས། མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་ནང་ལུ་རིན་བསྡུར་བཙུགས་མི་ཚུ་གི་གྲས་ལས་གོང་ཚད་འདི་20%ལས་མཐོ་སུ་དང་ཡང་ཅིན་དམའཝ་སྦེ་ཐོན་སོང་པ་ཅིན་རིན་བསྡུར་བཙུགས་མི་འདི་ཆ་མེད་བཏངམ་ཨིན་མས། དེ་ལུ་ཁག་འབགཔ་ཆ་ཁྱབ་ཀྱིས་སླབ་མིའི་ནང་ལམ་ལུགས་དེ་སྦེ་ཡོད་མི་དེ་གིས་མཁོ་སྒྲུབ་ལས་སྡེ་ཚུ་གིས་ཁག་འབགཔ་ངོ་ཤེས་འདྲིས་ཤེས་ཡོད་མི་ཚུ་ལུ་རིན་བསྡུར་གྱི་གོང་ཚད་ག་དེམ་ཅིག་ཨིན་ན་སླབ་ནི་གི་ཉེན་ཁ་ཡོདཔ་ལས་དྲང་བདེན་དང་འདྲ་མཉམ་མི་འོང་ནི་མས་ཟེར་ཨིན་མས། དེ་འབདཝ་ལས་རིན་བསྡུར་ཚུ་གོང་ཚད་རན་ཏོག་ཏོ་སྦེ་བཙུགས་ཏེ་འབད་རུང་ཆ་མེད་འགྱོ་ནི་མས་ཟེར་བཤད་ཅི། ང་བཅས་རའི་ཁག་འབགཔ་འདི་ཚུ་གིས་མནོ་ས་ར་ཨ་ནི་20%འདི་ཡར་སོང་འདུག་པ་ལགས། ཏེ་20%འདི་མའི་ནཱས་མེད་ཟེར་བ་ཅིན་ཏེ་ལཱ་ར་མི་ཐོབ་ནི་མས་ཟེར། ཏེ་ཕར་ལཱ་འབད་དགོ་པའི་གི་དུས་ཚོད་སྤུས་ཚད་ནང་ཚུ་མནོ་བསམ་ག་ནི་ཡང་མ་གཏོང་པར་ཏེ་ཨ་ནི་གུ་རྐྱབ་སྦེ་སྦེ་ཏེ་ད་ང་བཅས་ར་ཁག་འབགཔ་མང་ཤོས་ཅིག་ཏེ་གྱོང་ཕོག་སྟབས་མ་བདེཝ་སྦོམ་ཡར་སོང་སྦེ་སྦེ་ཏེ་ཨ་ནི་ཏེ་ཨ་ཙི་ཅིག་ད་མ་དགོ་པས་ང་བཅས་ར་ཁ་ཐུག་ལས་འབད་བ་ཅིན། ད་རུང་ཁོང་གིས་བཤད་མི་ནང་མཁོ་སྒྲུབ་བཅའ་ཡིག་དང་སྒྲིག་གཞི་དེ་གིས་མཁོ་སྒྲུབ་ལས་སྡེ་ཚུ་ལུ་རིན་བསྡུར་གྱི་དུས་ཡུན་དང་ཕར་འགྱངས་ནམ་འབད་དགོཔ་ཨིན་ན་གི་སྐོར་ལས་ལམ་སྟོན་ཚུ་ཧིང་སངས་ས་མིན་འདུག་ཟེར་ཨིན་མས། དེ་དང་གཅིག་ཁར་རིན་བསྡུར་གྱི་དུས་ཡུན་དང་ཕར་འགྱངས་ནམ་འབད་དགོཔ་ཨིན་ན་དེ་མ་དངུལ་དང་འབྲེལ་བའི་སྟབས་མ་བདེཝ་དང་ལས་སྡེ་གི་དམིགས་ཡུལ་དང་འཁྲིལ་ཏེ་མེན་པར་ལཱ་གི་གནས་སྟངས་དང་བསྟུན་འབད་དགོཔ་སྦེ་བཤད་ཅི། ད་རུང་ཁག་འབགཔ་ཚུ་གིས་བཤད་མི་ནང་མཁོ་སྒྲུབ་ལས་སྡེ་ཚུ་གིས་ཁག་འབག་རྩོད་གཞི་ཕྱེ་བའི་བསྒང་ཡོད་མི་ཚུ་རིན་བསྡུར་བཙུགས་མ་ཆོགཔ་སྦེ་ཡོད་མི་དེ་འདྲ་མཉམ་མིན་འདུག་ཟེར་ཨིན་མས། ཏེ་འབྲུག་བཟོ་སྐྲུན་ཚོགས་པ་གིས་དབང་འཛིན་ཚུ་ལུ་ལམ་ལུགས་ནང་སྟབས་མ་བདེཝ་ཡོད་མི་ཚུ་བསྐྱར་ཞིབ་འབད་དེ་དཀའ་ངལ་སེལ་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་སྦེ་བཤད་ཅི། སྒྲིག་གཞི་མེདཔ་འདྲཝ་ཅིག་འབད་བ་ཅིན་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ནི་ནང་ལུ་སྟབས་མ་བདེཝ་ཐོནམ་མས། ཏེ་སྟབས་མ་བདེཝ་ཐོནམ་ད་ར་ཏེ་ཀོསཊ་ཨོ་ཝར་རཱན་ཟེར་ཊའིམ་ཨོ་ཝར་རཱན་ཟེར་དུས་ཚོད་གུ་ལཱ་འབད་མ་ཚུགས། ཏེ་མ་དངུལ་བ་ཇེཊ་གི་བཟོ་བཞག་མི་འདི་ནང་ལུ་ལང་མ་ཚུགསཔ་སྦེ་ཏེ་བྱུང་མི་འདི་ར་ཨ་ནི་ཨིན་མས། ཏེ་ཨ་ནི་འདི་ཚུ་སེལ་ནི་གི་དོན་ལུ་ང་བཅས་ཀྱིས་ཏེ་གཞུང་གི་བཀའ་གནང་བཞིན་དུ་ཡང་ལྷན་ཁག་གི་བཀའ་གནང་བཞིན་དུ་ཏེ་ད་རིས་ནཱ་དངུལ་རྩིས་ལྷན་ཁག་གི་མདོ་ཆེན་ནང་བྱོན་སྦེ་སྦེ་ཏེ་ང་བཅས་ཁག་འབགཔ་འདི་ཚུ་གིས་ཞུ་བ་ཕུལ་དོ། ཏེ་ཨ་ནི་སྐོར་ལས་གསུང་གྲོས་གནང་སྦེ་སྦེ་ཏེ་གྲུབ་འབྲས་ཏེ་ལེགས་ཤོམ་སྦེ་ར་ཐོན་ནི་གི་རེ་བ་སྦོམ་ཡོད་ཟེར་ཞུ་དོ་ལགས། མར་ལས་ཅ་ཆས་འདི་བཙུགས་ད་ལུ་ནཱ་བཙུགས་ད་ལུ་ཏེ་གེ་རན་ཊར་ཨ་ནེམ་ཅིག་ཟེར་མི། ཏེ་ནཱ་ལས་འབདཝ་ད་ང་བཅས་ལུ་ཏེ་ད་ལོ་གཉིས་ཀྱི་གེ་རན་ཊར་དགོ་ལོ། ལོ་གསུམ་གྱི་དགོ་ལོ་ཟེར་འབདཝ་ད་ཨ་ནཱ་ལུ་ང་བཅས་སྟབས་མ་བདེཝ་ཅིག་སྦོམ་ཡོད་པས། ཨ་ནི་ཞུ་ཞུཝ་ཨིན་ཟེར་ཞུ་ནི་ཨིན། ཏེ་ཧེ་མ་བདུན་ཕྲག་ནང་རྒྱལ་ཡོངས་ཚོགས་འདུ་གིས་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་དང་འབྲེལ་བའི་ཁག་འབགཔ་དང་རིན་བསྡུར་བཀྲམ་སྤེལ་འབད་མི་ཚུ་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གྲོས་དོན་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། དེ་དང་གཅིག་ཁར་མཁོ་སྒྲུབ་བཅའ་ཡིག་དང་སྒྲིག་གཞི་2023ཅན་མ་དེ་དངུལ་རྩིས་ལྷན་ཁག་གིས་སྤྱི་གཡོགཔ་དང་སྒེར་སྡེ་ངོ་ཚབ་དེ་ལས་མཁས་མཆོག་ཚུ་དང་གཅིག་ཁར་གྲོས་བསྡུར་མ་བཏུབ་བཏུབ་སྦེ་འབད་བའི་ཤུལ་ལུ་ཆ་འཇོག་གྲུབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་བསྟུན་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ཁྱིམ་ལཱ་འགོ་བཙུགས་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་སྒྲིག་སྟེ་གི་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྗེ་མཁན་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེའི་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་བཙུགས་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་དེ་རང་ཟླ་10པའི་ཚེས་8སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱི་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དག་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲིད་སྤུ་ན་ཆ་སྡེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཀྲོང་གསར་རྫོང་ཁག་ནུབ་བལ་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་བརྒྱུད་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་ལྷ་སྐྱབས་རྗེ་རིན་པོ་ཆེའི་བཀའ་ཡི་རྡོ་རྗེའི་ཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེ་བླམ་གྱི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་བཞེས་ཆ་ཞལ་རས་དང་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176@1135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པན་ཐིམ་ཕུག་སི་ཊི་རན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིས་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིས་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་11་92210གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB ཕོལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་བརྡ་བརྒྱུད་ཀྱི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་ཟླ་ཚེས་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10:30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་དམིགས་བསལ་གྱི་ལས་རིམ་ཅིག་ཨིན་ཟེར་ཞུ་ནི། དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་ད་ལྟོ་ཚུན་ཚོད་སྐུ་མགྲོན་ཨ་ནི་བཟུམ་དང་གཅིག་ཁར་ང་བཅས་ཁྱིམ་གཅིག་དྲི་ལན་འབད་ནི་གི་གོ་སྐབས་ཁྱིམ་གཅིག་ཞུ་ནི་མེད། ཐོབ་ཡང་མ་ཐོབ་ཟེར་ཞུ་ནི་ལགས། ད་རེས་དམིགས་བསལ་གྱི་ལས་རིམ་འདི་ནང་ལུ་གནད་དོན་འདི་ག་ཅི་སྐོར་ལས་གྲོས་བསྡུར་འབད་ནི་སྨོ་ཟེར་བ་ཅིན་ང་བཅས་ར་བཙག་འཐུ་ལས་གྲུབ་པའི་གི་གཞུང་གི་འཆར་གཞི་དང་སྲིད་བྱུས་ལས་རིམ་དང་ཁས་བླངས་ཚུ་ག་ཅི་ར་ཡོད་དེ་གིས་སྦེ་འབད་རུང་ཧ་ཟེར་རྒྱུ་མིན་འདུག་ཟེར། དེ་དངོས་སུ་སྦེ་ལག་ལེན་འཐབ་མི་འདི་ང་བཅས་ཞི་གཡོགཔ་ཚུ་ཨིནམ་ལས་བརྟེན་ཏེ་གིས་སྦེ་དེ་གནང་མི་དང་འཁྲིལ་ཏེ་གིས་སྦེ་དོན་སྒྲུབ་དགོ་པ་ཅིན་ཁག་ཆེ་མི་ཆེ་འདི་ཞི་གཡོག་པའི་གི་ལྕོགས་གྲུབ་ཁྱད་རིག་ཉམས་མྱོང་དང་འཇོན་ཐང་ཚུ་ལུ་རག་ལས་ནི་ཨིན་པས་ཟེར། གཞི་འདི་གུ་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་འབད་དེ་གིས་སྦེ་ཕུལ་ནི་ཨིན་ཟེར། ད་ཞི་གཡོག་ལྷན་ཚོགས་ཟེར་བའི་སྒང་ལས་མཁྱེན་མི་བཅའ་ཅི་མ་མཁྱེན་མི་བཅའ་ནི་འབདཝ་ད་ལུ་སྟབས་བདེཝ་དང་མ་བདེཝ་ག་ཅི་ཡོད་ག། སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཕྱག་ལཱ་ག་ཅི་གནང་དོ་ག་ཧིང་སངས་ས་ཅིག་ཧ་མི་གོ་བས་ཟེར་ང་བཅས་ལུ་ཉག་ཉོག་བརྡུང་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། ཨ་ནི་འབདཝ་ད་ལུ་ད་རེས་ལྷན་ཚོགས་བཞི་པའི་གི་ལྷན་འཛིན་ནི་ང་ར་གིས་སྐུ་མགྲོན་སྦེ་ནཱ་བཞུགས་ཏེ་གིས་སྦེ་གནང་ནི་གི་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་ང་ར་གི་གཡོན་ཁ་ཐུག་ལས་ཞུ་མི་ཨིན་པ་ཅིན་ལྷན་འཛིན་ཀུན་ལེགས་ཚེ་རིང་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་བཏོན་གནང་མི་ལུ་ཡང་བཀའ་དྲིན་ཆེ་ལགས། དེ་བཟུམ་སྦེ་ནཱ་ལྷན་འཛིན་གཉིས་པ་འདི་ཨིན་པ་ཅིན་བློ་བཟང་རྡོ་རྗེ། ནཱ་གཉིས་ཆ་ར་གིས་ད་རེས་ཐུགས་མཐུན་ཁྲིམས་གཙང་གི་སྒོ་ལས་ཁ་མཐུན་སེམས་མཐུན་གྱི་སྒོ་ལས་སྦེ་ང་བཅས་ལས་རིམ་ནང་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ལགས། ལྷན་འཛིན་གྱི་བདག་རྐྱེན་བཞེས་ཞིནམ་ལས་ད་རེས་རྒྱང་མཐོང་གི་ལས་རིམ་ནང་འགོ་དང་པ་བྱོན་མི་བྱོན་པ་ལེགས་སོ་ཡོད། དེ་བཟུམ་སྦེ་ལྷན་ཚོགས་བཞི་པའི་གི་ཁྲི་འཛིན་གྱིས་གཙོས་པའི་གི་ལྷན་འཛིན་བཞི་ལུ་ཡང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར། ནཱ་ལས་ཕར་ཕྱག་ལཱ་ག་ཅི་ར་གནང་རུང་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་གཅིག་ཁར་ནཱ་ལས་ཕར་ལྷན་འཛིན་བཞི་དང་ཁྲི་འཛིན་གྱི་ཁ་ཐུག་ལས་འཆར་སྣང་འདི་ཚུ་ནཱ་ལས་ཕར་གྱི་སྟབས་མ་བདེཝ་ཚུ་སེལ་ནི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་གོ་སྐབས་ཞུ་གེ་ཟེར། ཨ་ནི་འབདཝ་ད་དང་པ་ར་ང་ནཱ་ལྷན་འཛིན་ཀུན་ལེགས་ཚེ་རིང་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ག་ནི་བ་རྩ་ཆེ་བའི་གི་བདག་རྐྱེན་ཅིག་ཞུ་འབད་ཞིནམ་ད་ལས་ནཱ་ལས་ཕར་ཕྱག་ལཱ་གནངམ་ད་ལུ་ཨ་ནི་སྦེ་བཟོ་ནི་ཨིན་ཟེར་ཨ་ནི་སྦེ་འབད་ནི་ཨིན་ཟེར་གྱི་དམིགས་གཏད་ཅིག་བཞག་དགོ་པས། དེ་དང་བསྟུན་ཏེ་སྦེ་གི་འཆར་སྣང་ཅིག་དགོ་པས་ཟེར། དང་པ་ཅིག་ཨ་ནི་ཅིག་ལས་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ཕུན་ཚོགས། ཏེ་ད་རེས་འབྲུག་མི་ཡོངས་ག་ར་འབྲུག་རྒྱང་བསྒྲགས་ལས་འཛིན་ཚད་ཀྱི་ལས་རིམ་གཟིགས་བཞུགས་མི་ཚུ་ག་ར་ལུ་ཏེ་ཕྱི་དྲོ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ང་ར་དང་ང་རའི་གི་ལྷན་འཛིན་མཉམ་རོགས་བློ་བཟང་རྡོ་རྗེ་ཏེ་ད་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཏེ་ངོ་ཚབ་བཟུམ་ཅིག་སྦེ་ད་རེས་ནཱ་ལུ་ཏེ་བཅར། དེ་ལས་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱི་ཏེ་ནཱ་ལས་ཕར་འཆར་གཞི་འདི་ཚུ་ག་ཅི་བརྩམས་ཏེ་ཡོདཔ་ཨིན་ན། དེ་ལས་ནཱ་ལས་ཕར་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ཨ་ནི་གསལ་ཏེ་གིས་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལས་འཛིན་ཚད་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། མ་གཞི་ང་བཅས་སྤྱི་ཁྱབ་ག་ར་ཏེ་ལྷན་ཚོགས་ཐེངས་བཞི་པ་གི་གདམ་བསྐོ་གནང་ཞིནམ་ལས་ཏེ་ང་བཅས་ནཱ་བཅར་ནི་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ར་ཏེ་ད་ཟླཝ་བཞི་ལྔ་དེ་ཅིག་ཡར་སོ་ཡི་ལགས། ཨ་ནི་ནང་འཁོད་ནང་ལུ་ང་བཅས་ཀྱིས་གོ་སྐབས་ཅིག་ལེན་མ་ཚུགས། ཏེ་ལེན་མ་ཚུགསཔ་ཅིག་གི་བར་ན་ར་འབྲུག་རྒྱང་བསྒྲགས་ལས་འཛིན་ཚད་ཀྱིས་ང་བཅས་ད་རེས་ནཱ་ལུ་ཏེ་འོང་སྟེ་སྦེ་ཨ་ནི་ཅིག་ཞུ་གནང་ཟེརཝ་ད་གནམ་མེད་ས་མེད་སེམས་དགའ་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་ལྷན་ཚོགས་ཐེངས་བཞི་པ་གི་ཏེ་དམིགས་དོན་ཁག་ཆེ་དྲགས་ཡོད་ཟེར་ཞུ་ནི་སྦེ་ཨིན་ལགས། མ་མཁྱེནམ་དང་མ་མཇལཝ་ག་ཡང་མེད། ཏེ་འཆར་གཞི་13པའི་ནང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དམིགས་དོན་ནི་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་མི་གི་ཏེ་དཔལ་འབྱོར་དང་ལྡན་པའི་རྒྱལ་ཁབ་འདི་ཡར་དྲག་བཏང་ནི་སྦེ་ཏེ་དམིགས་དོན་འདི་ཨ་ནི་སྦེ་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་དམིགས་དོན་གྱི་སྒྲུབ་ཐབས་ལུ་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་མི་གི་རྒྱལ་ཁབ་སྨོ་ལགས། ཨ་ནི་བཟོ་ནི་གི་དོན་དག་ལས་ཏེ་ད་ང་བཅས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ར་ཏེ་ད་ཞི་གཡོགཔ་འདི་ཚུ་ག་ར་ལྕོགས་གྲུབ་ཅན་བཟོ་ཞིནམ་ད་ལས་ཏེ་ང་བཅས་རྒྱལ་ཁབ་འདི་ཏེ་ག་དེམ་ཅིག་གོང་འཕེལ་འགྱོ་ཚར་བའི་གི་རྒྱལ་ཁབ་ལོ་ངོ་ལྔ་དང་10གྱི་རིང་ལུ་བཟོ་ནི་འདི་ང་བཅས་ཀྱི་དམིགས་དོན་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་དམིགས་དོན་འདི་སྒྲུབ་ཐབས་ཀྱི་དོན་དག་ལས་ང་བཅས་ཀྱི་གཙོ་རིམ་འདི་ཏེ་ཁག་གསལ་ཏེ་སྦེ་ཞུ་བ་ཅིན་ལགས། ཁག་ལྔ་དེ་ཅིག་གུ་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་གཙོ་རིམ་དང་པ་འདི་ནང་ལུ་ཏེ་ཞུ་བ་ཅིན་ལགས། ཏེ་ང་བཅས་འགོ་ཁྲིདཔ་ཆ་ཁྱབ་ལགས། ཏེ་ད་ལྟོ་ཡང་ཕྱག་ལཱ་མཛདཔ་ད་མཛད་བཞིན་དུ་ར་ཡོད་ལགས། ཏེ་ནཱ་ལས་ཕར་འབད་རུང་ར་འགོ་ཁྲིདཔ་འདི་ཚུ་ལྕོགས་གྲུབ་ཧེ་མ་བ་ཏེ་དྲག་སྦེ་ལྕོགས་གྲུབ་ཅན་གྲུབ་འབྲས་འདི་ཚུ་སྤུས་ཚད་སྦེ་སྟོན་ཚུགས་མི་གི་འགོ་ཁྲིདཔ་བཟོ་ནི་ལུ་ང་བཅས་ཀྱིས་གཙོ་བོ་ར་ཨ་ནི་གུ་གཙོ་རིམ་ཅིག་ཨ་ནི་གུ་བཞག་དོ་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ང་བཅས་ཀྱིས་ལྕོགས་གྲུབ་ཅན་གྱི་ཞི་གཡོགཔ་བཟོ་ནི་འདི་ལགས། ཏེ་ཁོང་གི་མཁས་མཆོག་ལས་འབད་རུང་འདྲ། ཏེ་མནོ་བསམ་བཏང་ཐངས་ལས་འབད་རུང་འདྲ། ཏེ་ང་བཅས་ཀྱི་ competent workforce ཟེར། ཏེ་ཨ་ནི་ནང་ལུ་ལྕོགས་གྲུབ་ཅན་བཟོ་ནི་འདི་ང་བཅས་ཀྱི་གཙོ་རིམ་གཉིས་པ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གཙོ་རིམ་གསུམ་པ་ཟེརཝ་ད་ལུ་ཏེ་ང་བཅས་ཀྱི་ཏེ་ཞི་གཡོགཔ་གི་ཕྱག་ལཱ་མཛདཔ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་ལགས། ཏེ་དཔེར་ན་འབད་བ་ཅིན་ཏེ་ང་བཅས་ཀྱིས་ཨ་ནི་ཕུལཝ་ད་ལུ་ད་ག་ཅི་གི་ཐོག་ལས་འབད་རུང་ར་ ཏེ་ད་འཆར་གཞི་འབད་རུང་འདྲ་ལས་རིམ་འབད་རུང་འདྲ་ཨ་ནི་འདི་ཚུ་ག་ར་སྟབས་བདེ་ཏོག་ཏོ་བཟོ་ནི་འདི་ང་བཅས་ཀྱི་གཙོ་རིམ་གསུམ་པ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་རིམ་བཞི་པ་གི་ཐད་ཁར་སོངམ་ད་ལུ་ང་བཅས་ཀྱི་ཏེ་ད་ང་བཅས་ཀྱི་ཞི་གཡོགཔ་འདི་ཚུ་ཏེ་ད་ག་ཅི་གི་ཐད་ལས་འབད་རུང་ལགས། འཕྲུལ་རིག་གི་ཐད་ལས་འབད་རུང་གནས་སྐབས་འདྲ་མ་འདྲ་གི་ཐད་ལས་འབད་རུང་བསྟན་སྲིད་ཀྱི་ས་གོ་ཏེ་ད་བསྟེན་དགོ་པས། འཕྲུལ་རིག་འདི་ཚུ་འདྲ་མ་འདྲ་འཛམ་གླིང་དང་འགྱུར་བ་དང་བསྟུན་ཏེ་འཕྲུལ་རིག་འདྲ་མ་འདྲ་ལེ་ཤ་འདུག་ལགས། ཨ་ནི་འདི་ཚུ་ང་བཅས་ཀྱི་ཞི་གཡོགཔ་འདི་ཚུ་གིས་ཏེ་ག་ར་ལག་ལེན་འཐབ་ཞིནམ་ད་སྦེ་ཏེ་གནས་སྐབས་འདྲཝ་མ་འདྲཝ་ཏེ་ཊེཀ་ནོ་ལོ་ཇི་འབད་རུང་ར་འདྲཝ་མ་འདྲཝ་བསྟེན་ཞིནམ་ད་ཨ་ནི་བསྟན་སྲིད་ཀྱི་ས་གོ་འདི་བདེ་ཏོག་ཏོ་སྦེ་བཟོ་ནི་གི་གནས་སྐབས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མཇུག་ར་ང་བཅས་ཀྱིས་ཞུ་དགོ་མི་འདི་ཏེ་ད་ང་བཅས་ཀྱི་མི་སེར་ལུ་ང་བཅས་ཀྱི་ཕྱག་ལཱ་འདི་ཚུ་ཞི་གཡོགཔ་འདི་ཚུ་གིས་ཕུལཝ་ད་ལུ་ཕར་ལས་ལེན་མི་འབད་རུང་སྟབས་བདེ་ཏོག་ཏོ་ནཱ་ལས་ཕར་ཕུལ་མི་འབད་རུང་སྟབས་བདེ་ཏོག་ཏོ་ཏེ་གཙོ་རིམ་ལྔ་དེ་ཅིག་གུ་སྦེ་ང་བཅས་ཀྱིས་ཤུགས་བཏོན་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་ལས་རིགས་བསྒྲེས་ཏེ་གིས་སྦེ་ར་ང་ལྷན་འཛིན་བློ་བཟང་རྡོ་རྗེ་ལུ་ཞུ་དགོ་ནི་མས་ཟེར། ད་རེས་འདས་པའི་གི་འཆར་གཞི་ཚུ་དང་འཁྲིལ་འབདཝ་ད་ད་རེས་འཆར་གཞི་13འདི་འཆར་དངུལ་ལས་བཅད་རུང་དམིགས་ཡུལ་ལས་བཅད་རུང་གནམ་མེད་ས་མེད་སྦོམ་གཞན་དང་མ་འདྲཝ་ཅིག་ཨིན་པས་ཟེར། ད་འཆར་གཞི་གི་གྲུབ་འབྲས་འདི་བཅུད་བསྐྱེད་དགོཔ་འདྲཝ་ཅིག་འབད་བ་ཅིན་རྟགས་གསལ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ཕྱག་ལཱ་གནང་མི་ངོ་མ་ཅིག་ཞི་གཡོགཔ་ཨིནམ་ལས་བརྟེན་ཏེ་གིས་སྦེ་ཞི་གཡོག་པའི་གི་གྲ་སྒྲིག་ལུ་གནམ་མེད་ས་མེད་ཁག་ཆེ་ནི་ཨིན་པས་ཟེར། ཨ་ནི་འབདཝ་ད་ལུ་ལྷན་འཛིན་ད་རེས་ལྷན་ཚོགས་བཞི་པའི་གི་ལྷན་འཛིན་སྦེ་བྱོན་འབདཝ་ད་ལུ་ཕྱག་ལཱ་གནང་ནི་གི་དམིགས་གཏད་དང་འགན་ཁུར་འདི་ཏེ་འཆར་གཞི་13འདི་སྦེ་འབདཝ་ད་ལུ་འདི་ནང་ལུ་འཆར་གཞི་13འདི་ང་བཅས་ཀྱི་ཁ་ཐུག་ལས་རྟགས་གསལ་བསྐྱེད་ཚུགས་པའི་གི་གྲ་སྒྲིག་ཅིག་ང་བཅས་ཚུད་ཚུད་ཡི་ཟེར་བའི་གི་ཕོ་ཚོད་ཅིག་ག་དེ་སྦེ་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ལགས་ད་ཨ་ནི་ད་ཅི་ད་ང་ར་གི་མཉམ་རོགས་ལྷན་འཛིན་གྱིས་ཞུ་དོ་བཟུམ་སྦེ་ཏེ་ད་རིས་ང་བཅས་ལྷན་ཚོགས་ཐེངས་བཞི་པ་འདི་འདེམས་བསྐོ་གནང་ཞིནམ་ལས་ཚུར་ཏེ་གཙོ་རིམ་ག་ཅི་ར་སྒྲིག་སྟེ་ཡོད་ག་གི་སྐོར་ལས་ལེགས་ཤོམ་སྦེ་གསུངས་གནང་ཡི་ལགས། ཏེ་ད་ལྟོ་ནཱ་གི་སྐབས་སུ་བབ་པ་ནཱ་གི་དྲི་བ་འདི་ད་ཨ་ནི་འཆར་གཞི་13པ་འདི་གནམ་མེད་ས་མེད་འཆར་གཞི་སྦོམ་སྦེ་ཏེ་ཨ་རྟག་གི་འཆར་གཞི་དང་མ་འདྲ་བར་ཏེ་ང་བཅས་ཀྱི་རྒྱལ་ཁབ་འདི་ཡར་རྒྱས་འགྱོ་ཚར་བའི་གི་རྒྱལ་ཁབ་ཀྱི་གནས་ཚད་ནང་ལུ་བསྐྱལ་ནི་གི་ཏེ་འཆར་གཞི་ཐུན་མོང་མ་ཡིན་པ་ཅིག་ཨིན་པས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ཨ་ནི་བཟུམ་མའི་གི་འཆར་གཞི་ཐུན་མོང་མ་ཡིན་པ་འདི་གྲུབ་འབྲས་ཅན་སྦེ་ཏེ་ལོ་ལྔ་གི་རྒྱབ་ལས་ང་བཅས་རྒྱབ་ལོག་བལྟཝ་ད་ཏེ་གྲུབ་འབྲས་བཏོན་ཚུགས་ཅི་ག་མ་ཚུགས་ག་ང་བཅས་རྗེས་སུ་ཡི་རང་སྦེ་བསྐྱེད་ཚུགས་ག་མི་ཚུགས་ག་གི་གཞི་རྟེན་ཅིག་འདི་ཏེ་ང་བཅས་མི་སྟོབས་འདི་ཨིན་ཟེར་ཞུ་ནི་ལགས། ཏེ་མི་སྟོབས་ཟེརཝ་ད་ལུ་ཁག་གཉིས་སྦེ་ཏེ་མི་སྟོབས་ཀྱི་གྱངས་ཁ་དེ་ལས་ང་བཅས་ར་གི་ཞི་གཡོགཔ་གི་ལྕོགས་གྲུབ་ཨ་ནི་གཉིས་ལུ་རག་ལས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་འཆར་གཞི་13པ་འདི་བཟོ་བའི་གི་ནམ་དུས་ལས་ར་ཏེ་གཞུང་དང་གཅིག་ཁར་ཏེ་ཞི་གཡོག་ལྷན་ཚོགས་ཀྱི་ང་བཅས་ཀྱི་ཧེ་མ་གི་ཞི་གཡོག་ལྷན་ཚོགས་ལས་འགོ་བཙུགས་ཏེ་གིས་སྦེ་ད་རིས་ཚུན་ཚོད་ཀྱི་ད་རིས་ང་བཅས་ཀྱི་སྐབས་ལུ་ཡང་ཏེ་འཆར་གཞི་13པ་འདི་བཟོ་བའི་སྐབས་ལས་ར་ཏེ་ང་བཅས་ཀྱི་མི་སྟོབས་འདི་དང་གཅིག་ཁར་གཅིག་ཁར་ར་ཏེ་མཉམ་འབྲེལ་གྱི་ཐོག་ལས་ར་ཏེ་གཞི་བཙུགས་འབད་དེ་གིས་འཆར་གཞི་འདི་ཚུ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་འདི་ག་ཅི་ཡོད་ཟེར་བ་ཅིན་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁག་གཉིས་སྦེ་ཏེ་དང་པ་འདི་ང་བཅས་ཀྱི་གྱངས་ཁ་ལས་འབད་རུང་ལངམ་སྦེ། ཏེ་གཉིས་པ་འདི་གྱངས་ཁ་འདི་ལངམ་སྦེ་ཡོད་པ་གིས་མ་དོ་བར་ཏེ་ཡོད་མི་འདི་ཚུ་ཡང་ཏེ་ལྕོགས་གྲུབ་ཅན་བཟོ་ནི་གི་ཐབས་ལམ་འདི་ཚུ་དེ་སྦེ་སྒྲིག་ནི་གི་ཏེ་ལས་འགུལ་འདི་ཚུ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་དང་པ་གྱངས་ཁ་གི་ཐད་ཁར་ལྷོདཔ་ད་ཏེ་འདི་ང་བཅས་ཀྱིས་གདམ་འཐུ་འབད་དེ་གིས་སྦེ་བཙག་འཐུ་འབད་དེ་གིས་སྦེ་ཞི་གཡོག་ནང་ལུ་བཙུགས་ནི་གི་ཐབས་ལམ་དང་ཞི་གཡོག་ནང་ལུ་གཟིགས་ནི་གི་སྒོ་འདི་ཚུ་ཏེ་ཡངས་སུ་ཙམ་ཅིག་སྦེ་ཏེ་ང་བཅས་ཀྱིས་གདམ་འཐུ་འདི་ཚུ་འབད་ནི་གི་ལོ་ལྟར་བཞིན་དུ་ད་ཧེ་མ་འབད་བ་ཅིན་ལོ་རེ་རུ་ཚར་རེ་ཙམ་ཅིག་ཨིན་པས། ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་ལོ་གཅིག་ཏེ་ནམ་ར་འབད་རུང་འབད་ཆོག་ཆོག་སྦེ་ཏེ་ཨ་ནི་སྦེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་གྱངས་ཁ་འདི་ཨ་ནི་སྦེ་ཡོད་པའི་གི་ཐོག་ཁར་ཏེ་ང་བཅས་ར་གི་ལྕོགས་གྲུབ་གོང་འཕེལ་ག་དེ་སྦེ་བཏང་ནི་ཨིན་ན། ཏེ་ང་བཅས་ར་གི་ཞི་གཡོགཔ་འདི་ཚུ་གི་འཕྲོ་མཐུད་ཀྱི་ཤེས་ཡོན་འཕྲོ་མཐུད་ཀྱི་སྦྱོང་བརྡར་ཏེ་ཁོང་གི་ལྕོགས་གྲུབ་ཁོང་ར་གི་ཐད་ཀར་དུ་ཁོང་དང་ལཱ་དང་འབྲེལ་བའི་གི་ལྕོགས་གྲུབ་ཁྱད་རིག་འདི་ཚུ་ག་ཅི་དགོ་ག། ཏེ་ཨ་ནི་འདི་ཚུ་ངོས་འཛིན་འབད་དེ་གིས་སྦེ་ཏེ་ཀོམ་པི་ཊེན་སི་ཕེརེམ་ཝརཀ་ཟེར་Competency Based Framework ཟེར་དེ་སྦེ་ཞུཝ་ཨིན་པས། ཏེ་ཨ་ནི་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཊེ་ལེནཊ་མེ་ནེཇ་མེནཊ་ཕེརེམ་ཝརཀ་ཟེར་ཏེ་རིག་རྩལ་འདི་ཚུ་དང་པ་ངོས་འཛིན་འབད་ཏེ་གཉིས་པ་འདི་གོང་འཕེལ་བཏང་སྟེ་གིས་སྦེ་འདི་རྒྱུན་སྐྱོང་འཐབ་ནི་གི་ཐབས་ལམ་འདི་ཚུ་དེ་སྦེ་བཏོན་ཏེ་ཡོད་ཟེར་ཞུ་ནི། ཏེ་འདི་ཚུ་འགོ་ལག་ལེན་འཐབ་ནི་གི་དོན་ལུ་ཏེ་མ་དངུལ་འདི་ལུ་རག་ལསཔ་མས། ཏེ་མ་དངུལ་གྱི་ཐད་ཁར་ལྷོད་དེ་ར་འབད་རུང་ཏེ་ད་རེས་གཞུང་གིས་ཏེ་ང་བཅས་ཀྱི་ཞི་གཡོག་འདི་གནམ་མེད་ས་མེད་གལ་ཆེཝ་ཨིནམ་གཟིགས་ཏེ་གིས་སྦེ་ཏེ་མ་དངུལ་འདི་ཚུ་ཡང་ཏེ་མ་ལངམ་ལངམ་སྦེ་ཏེ་ཧ་ལམ་ཐེར་འབུམ་བཞི་དེ་ཅིག་ལྷགཔ་ཅིག་ཏེ་ང་བཅས་ལུ་གནང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་འདི་ཚུ་ག་ར་ང་བཅས་ཀྱིས་མང་ཤོས་ཅིག་ཏེ་ང་བཅས་ཀྱི་ཤེས་ཡོན་འདི་ཚུ་ཕུལ་ནི་གི་སྦྱོང་བརྡར་འདི་ཚུ་ཕུལ་ནི་གི་ལྕོགས་གྲུབ་གོང་འཕེལ་བཏང་ནི་གི་ཏེ་ཨ་ནི་འདི་ཚུ་འདི་ནང་ཚུད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཏེ་ད་གྱངས་ཁ་གི་ཐད་ཁར་ལྷོདཔ་ད་ཏེ་ཝརཀ་ཕོརསི་པི་ལེ་ནིང་ཟེར་ཏེ་ང་བཅས་འཆར་གཞི་12པ་གི་མི་སྟོབས་ཀྱི་འཆར་གཞི་འདི་ཚུ་ཧེ་མ་གི་ཡོད་པ་ལགས། ཏེ་ཨ་ནི་འདི་བསྐྱར་ཞིབ་འབད་དེ་གིས་སྦེ་ ཏེ་ད་ང་བཅས་ལྷན་ཁག་དེ་ལས་ལས་ཁུངས་ལས་སྡེ་འདི་ཚུ་གཅིག་ཁར་ལུ་ད་ལྟོ་ང་བཅས་ཀྱི་མི་སྟོབས་འགོ་དཔོན་དང་ཏེ་ལྷན་ཁག་དང་ལས་ཁུངས་ཀྱི་འགོ་ཁྲིདཔ་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་ཏེ་ད་ལྟོ་ཕྱག་ལཱ་འདི་ཚུ་གནང་སྟེ་གི་སྦེ་ཡོད་ཟེར་ཞུ་ནི། So National Workforce Planning ཟེར་ཏེ་ང་བཅས་དབྱིན་ཟླ་དང་པ་གི་ནང་འཁོད་ནང་ལུ་ཏེ་ང་བཅས་ཀྱི་མི་སྟོབས་འབད་བ་ཅིན་གྱངས་ཁ་འབད་བ་ཅིན་ག་དེམ་ཅིག་དགོ་ནི་མས་ག། དེ་ལས་དེ་གི་ལྕོགས་གྲུབ་འབད་བ་ཅིན་ག་བཟུམ་དགོ་ནི་མས་ག། ཏེ་འདི་ཚུ་ག་ར་ད་ཧ་ལམ་འཆར་གཞི་གི་ལཱ་འགོ་འདི་ཚུ་བརྩམས་ཏེ་གི་སྦེ་ད་ཧ་ལམ་མཇུག་བསྡུ་ཁམས་ཅིག་ཁར་ལྷོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་གསལ་ཏོག་ཏོ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ད་ཅི་འདི་ཞི་གཡོག་ལྷན་ཚོགས་ནང་ལུ་སྟབས་བདེཝ་མ་བདེ་གི་ལོ་རྒྱུས་ཐོན་འབདཝ་ད་ལུ་ང་བཅས་ར་ཞི་གཡོགཔ་ཚུ་དང་གཅིག་ཁར་གདོང་སྐོར་རྐྱབ་སྡོད་དེ་གི་སྦེ་ར་ལོ་རྒྱུས་སླབ་ཅི་ཟེར། ལ་ལུ་ཅིག་གནས་སོར་འོངམ་ད་ལུ་ནི་ཞི་གཡོག་གི་སྒྲིག་བཀོད་སུ་པར་སི་ཊག་ཅར་གྱི་ཐད་ཁར་ལྷོདཔ་ད་ལུ་ལམ་ལུགས་འདི་གནམ་མེད་ས་མེད་སྟབས་མ་བདེཝ་ཡོད་ཟེར་བཤད་མི་ལེ་ཤ་ཐོན་ཡི་ལགས། ག་དེ་སྦེ་ཐོནམ་སྨོ་ཟེརཝ་ད་ལུ་ཁོང་དཔེ་འབད་བ་ཅིན་ནགས་ཚལ་གླིང་འཛིན་འགོ་དཔོན་ཅིག་སྦེ་སྡོད་སྦེ་འདི་ནང་ཁྱད་རིག་གི་སྡེ་ཚན་ཨིན་པས་ལགས། ནཱ་ལས་བདག་སྐྱོང་ཅིག་གི་ས་གོ་ནང་འོངམ་ད་ལུ་ཁོང་གིས་ནི་གོ་གནས་གཞི་བཀོད་འདི་སྒྲིག་བཀོད་འདི་བསྒྱུར་བཅོས་མེད་པས་ཟེར་ལམ་ལུགས་ཀྱི་མ་འབདཝ་ལས་བརྟེན་ཏེ་གི་སྦེ་ཁོང་ལུ་གནོད་པ་འདི་ག་ཅི་འདུག་ཟེར་བ་ཅིན་སྦྱོང་བརྡར་འདི་ཚུ་མི་ཐོབ་པས་ཟེར། སྦྱོང་བརྡར་ཐོབ་ད་ལུ་ཁྱེད་ཁྱད་རིག་གི་ཨིན་ཟེར་ལོག་ཅིག་ཁར་ཅིག་ཁྲེ་ཁྲེ་སྐབས་བདག་སྐྱོང་གི་ཨིན་ཟེར་ལོག་ཅིག་ཁར་ཅིག་སྟེ་གི་སྦེ་ཁོང་ལུ་སྦྱོང་བརྡར་གྱི་གོ་སྐབས་མི་ཐོབ་པས། དེ་ལས་ཁོང་ལས་ཀྱི་སྦེ་ར་སེམས་ཤུགས་ཉམས་སྦེ་སྦེ་ཏེ་ཕྱག་ལཱ་འབད་ནི་ཕྱག་ཞུ་ནི་ནང་ལུ་དུམ་གྲ་རེ་སྟབས་མ་བདེཝ་ཐོནམ་མས་ཟེར་གྱི་ལོ་རྒྱུས་བཤད་མི་ལེ་ཤ་འདུག་ལགས། ཨ་ནི་སྦེ་འདི་ཚུ་ཡང་ཧེ་མ་ལས་སྟབས་མ་བདེཝ་ཐོན་ཏེ་གི་སྦེ་འདུག། ད་རེས་ལྷན་ཚོགས་བཞི་པའི་གི་ཁ་ཐུག་ལས་འདི་ཚུ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས་ལགས། ད་མ་པ་ནཱ་གིས་གསུངས་དོ་བཟུམ་སྦེ་སུ་པར་སི་ཊག་ཅར་ཟེར་གསུངས་ཏེ་འབདཝ་སྨོ་ལགས། སུ་པར་སི་ཊག་ཅར་ནང་ལུ་ཏེ་མ་འདྲཝ་ལེ་ཤ་ཡོད་ལགས། ཏེ་དཔེ་བཟུམ་ཅིག་སྦེ་ཞུ་བ་ཅིན་ད་ཅི་བདག་སྐྱོང་གི་ཟེར་གསུངས་ཏེ་འབདཝ་ཨེཌ་མི་ནིས་ཊེ་ཊིབ་སར་བིསི། ཏེ་མཁས་མཆོག་གི་འབད་བ་ཅིན་ཊེཀ་ནི་ཀལ་སར་བིསི། ལགས། ཏེ་ད་ང་བཅས་ཡང་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ལགས། ད་ང་བཅས་རྒྱལ་ཁབ་འདི་ཏེ་གོང་འཕེལ་གཏང་དགོ་པ་ཅིན་ཏེ་མཁས་མཆོག་གི་ཊེཀ་ནི་ཀལ་སར་བིསི་འདི་གནམ་མེད་ས་མེད་ང་བཅས་ཀྱིས་ཤུགས་བཏོན་དགོ་ལགས། ཏེ་མཁས་མཆོག་ཡོད་པའི་གི་མི་འདི་ཚུ་ཏེ་མཁས་མཆོག་གི་ལས་རིམ་ནང་ར་བཞག་ཞིནམ་ལས་ཏེ་ཨ་ནི་ནང་ར་ཤུགས་བཏོན་ཚུགས་པ་ཅིན་དྲག་ཤོས་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱི་མཁས་མཆོག་གི་མི་འདི་ཚུ་བཙག་འཐུ་གྲུབ་བཙག་འཐུ་རྐྱབ་ད་ལུ་ལགས། ད་མ་དངུལ་གྱི་ཐད་ལས་འབད་རུང་ར་ཏེ་ང་བཅས་ཀྱིས་འདི་ཁར་ཁོང་སྦྱོང་བརྡར་རྐྱབ་ད་ལུ་ཏེ་ད་མ་དངུལ་ཡང་མང་སུ་ཅིག་སྦེ་གཏང་དགོ་ཟེར་ཞུ་ནི་ལགས། ཏེ་རིན་ཆེ་འདི་ཏེ་མ་དངུལ་མངམ་སྦེ་བཏང་མི་འདི་ཏེ་མཁས་མཆོག་ཅིག་འབག་ཐོན་འོང་། ཏེ་མཁས་མཆོག་འདི་ཡོད་མི་གི་མི་འདི་ཚུ་གིས་ཏེ་མཁས་མཆོག་ནང་ར་ཏེ་བཞུགས་ཚུགས་པ་ཅིན་ཏེ་རྒྱལ་ཁབ་ལུ་ཏེ་ཨ་ནི་གིས་མངམ་ཕན་མི་ཐོགས་ག་སྨོ་ཟེར། ཏེ་ང་བཅས་ལས་ད་ལྟོ་འབད་རུང་མ་པ་འཆར་གཞི་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་གཉིས་པ་སོངམ་ད་ལུ་ལགས། ད་ཕར་བདག་སྐྱོང་ནང་ལུ་ཟེར་ཡོད་ག་ལས་ཏེ་བདག་སྐྱོང་གི་ལཱ་འདི་ཁག་མི་ཆེ་ཟེར་ཞུ་ནི་མེད་ལགས། བདག་སྐྱོང་གི་ལཱ་འདི་གནམ་མེད་ས་མེད་ཁག་ཆེ་དྲགས་ཨིན། ཏེ་མཁས་མཆོག་གི་མི་གིས་བདག་སྐྱོང་གི་ལཱ་འདི་འབད་མི་ཚུགས་ག་ཟེར་བ་ཅིན་འབད་མ་ཚུགསཔ་ཅིག་ནི་མི་འོང་ཟེར་མནོཝ་མས་ལགས། ད་བདག་སྐྱོང་གི་མི་གིས་ཏེ་ད་བ་ཡོ་ཊེཀ་ནོ་ལོ་ཇི་དཔེ་བཟུམ་ཅིག་འབད་བ་ཅིན་དྲུང་འཚོ་གི་སྨོ་ལགས། ཨ་ནི་འདི་ཚུ་མཛད་ཚུགས་ག་ཟེར་བ་ཅིན་ནི་ཕྱག་ཞུ་མི་ཚུགས་ཟེར། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་ནཱ་ལས་ཕར་རིན་ཆེ་འདི་འབད་བ་ཅིན་ཏེ་ད་ང་བཅས་ཀྱི་ཨ་ནི་མཁས་མཆོག་ཡོད་མི་གི་མི་འདི་ཚུ་གིས་ཌིཔ་ཨེགསི་པར་ཊིསི་ཨ་ནི་ནང་ར་ཏེ་ད་སྦྱོང་བརྡར་གོ་སྐབས་ལེན་ནི་ཡོད་རུང་ཨ་ནཱ་ར་ལེན། དེ་ལས་གོ་གནས་ཡར་སེང་འབད་རུང་འདི་ནང་ར་འགྱོ། ཏེ་ཨ་ནི་སྦེ་སྡོད་ཚུགས་པ་ཅིན་སྟབས་བདེ་ཤོས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་ཚུར་བདག་སྐྱོང་ནང་ལུ་འཛུལ་ཏེ་འཐོན་ཚུགས་པ་ཅིན་ལགས། འདི་དང་བསྟུན་བསྟུན་མི་གི་ཏེ་ད་ང་བཅས་ཀྱི་ལི་ཌར་ཤིབ་ཀྱི་ཀེ་པ་སི་ཊི་བིལ་ཌིང་ཡང་ཏེ་ད་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་མཁས་མཆོག་ཡོད་མི་གི་མི་འདི་ཚུ་ལོ་མང་ཉུང་ཙམ་ཅིག་ཕྱག་དཔེ་གཟིགས། དེ་ལས་ཤེས་ཚད་ཀྱི་ཐད་ལས་འབད་རུང་ལཱ་ཁག་དྲགས་འདི་ག་ལག་ལེན་འཐབ། ཏེ་རྒྱལ་ཁབ་ལུ་འབད་རུང་ད་ནཱ་ལས་ཕར་ལུ་མངམ་སྦེ་ར་ཕན་ཐོགས་འོང་ཟེར་ང་བཅས་ར་གི་མནོ་བསམ་འདི་ཨ་ནི་སྦེ་ར་བཏང་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་ལས་ལྷན་འཛིན་གྱིས་ག་ཅི་གསོལ་འདེབས་ཞུཝ་སྨོ་ཟེར་བ་ཅིན་སྡོད་ས་གཅིག་ཁར་ར་སྡོད་སྦེ་སྦེ་ཕྱག་ཞུ་གནང་ཟེར་བཅུད་འདི་ཨ་ནི་ཨིན་པས་ཟེར། ཏེ་ཡར་མར་མཆོངས་པ་ཅིན་ཡར་ཕྱི་མར་ཕྱི་མི་འདི་ཞི་གཡོགཔ་རང་ལུ་ཡང་སྐྱོན་ཡོདཔ་སྦེ་ཚོར་ཡི་ལགས། ད་ལྟོ་ནཱ་ལས་གསུངས་འབདཝ་ད་ཅིག་ད་ཅི་ནཱ་ལྷན་འཛིན་བློ་བཟང་རྡོ་རྗེ་གི་ཁ་ཐུག་ལས་མི་སྟོབས་གུ་གནམ་མེད་ས་མེད་ཁག་ཆེཝ་སྦེ་གཙོ་བོ་བཏོན་ཏེ་གི་སྦེ་གསུངས་གནང་སྟེ་ཟེར་རིགས་བསྒྲེས་ཏེ་གི་སྦེ་ང་ར་མི་སྟོབས་སྐོར་ར་ཞུ་ནི་ཨིན་ལགས། ནཱ་ས་གནས་གཞུང་གི་གནས་ཚད་ཁར་ཕྱག་ལཱ་གནང་མི་ཨིན་ཟེར་མ་ཧེང་བཟོ་ཅིག་གིས་གསུངས་ཡི། ང་ར་གིས་ཡང་ཤེས་ལགས། ཨ་ནི་འབདཝ་ད་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག། མ་པ་ང་གསལ་ཞུ་དགོཔ་མེད་ལགས། ཨིན་རུང་ཡང་ད་ལྟོ་དྲི་བ་ཞུཝ་ད་ལུ་རྒྱབ་ཁུངས་དུམ་གྲ་ཅིག་གསལ་ཞུ་དགོ་ནི་མས་ཟེར། ད་ས་གནས་གཞུང་ནང་ལུ་དགོས་མཁོ་དང་བསྟུན་པའི་གི་མི་སྟོབས་མེད་ནི་དེ་གིས་སྟབས་མ་བདེཝ་དེ་ག་ཅི་ཐོནམ་སྨོ་ཟེར་བ་ཅིན་ལོ་ལྟར་བཞིན་དུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ནང་ལུ་བདག་སྐྱོང་དང་འབྲེལ་བའི་གི་ཉོགས་བཤད་མཐོ་ཤོས་ཅིག་ས་གནས་གཞུང་ནང་ལས་ཐོནམ་མས་ཟེར། ལོགས་གཅིག་ཁ་ལས་ས་གནས་གཞུང་ནང་ལུ་མི་སྟོབས་ཀྱི་ལྕོགས་གྲུབ་དང་ཁྱད་རིག་དེ་ལངམ་སྦེ་མེདཔ་ལས་བརྟེན་ཏེ་གི་སྦེ་འཆར་དངུལ་ནང་གཞུང་ལྟེ་བ་ལས་བགོ་བཀྲམ་གནང་མི་དེ་སྤྱོད་མ་ཚུགས་པར་ལོ་མཇུག་རྩིས་ལོ་མཇུག་བསྡུཝ་ད་ར་ལོག་གཞུང་ལྟེ་བ་ལུ་བཏང་མི་དེ་དེ་ར་ཐོནམ་མས་ཟེར། ཨ་ནི་འབདཝ་ད་ལུ་ ནཱ་ད་རེས་འདི་ལྷན་འཛིན་གཉིས་དེ་ཅིག་ས་གནས་གཞུང་ནང་ཉམས་མྱོང་ཡོད་མི་ཡོད་ཟེར་རེ་བ་རེ་ཆེ་བསྐྱེད་མི་ལེ་ཤ་འདུག་ལགས། ཨ་ནི་འབདཝ་ད་ས་གནས་གཞུང་གི་ས་གོ་ནང་ལུ་མི་སྟོབས་ཀྱི་དཀའ་ངལ་སེལ་ནི་གི་ཐབས་ཤེས་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས། ད་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས་ཁ། ཏེ་ང་ར་གི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ནཱ་གིས་དེ་སྦེ་གསུངས་གནངམ་ཨིན་པས་ལགས། ད་ནི་འབདཝ་ད་ད་ཨ་ནི་འདི་ང་བཅས་ཀྱིས་ཨ་ཙི་ཅིག་ལེགས་ཤོམ་སྦེ་ར་ཧ་གོ་དགོཔ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་འདི་ག་ཏེ་ང་བཅས་ར་གི་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་འགོ་བཙུགས་སྦེ་འབདཝ་ད་ཏེ་དང་པ་ང་བཅས་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་འགོ་བཙུགསཔ་ད་ལུ་གཙུག་སྡེ་གི་ཁ་ཐུག་ལས་རྐྱངམ་ཅིག་དབང་ཚད་ཕྱིར་སྤེལ་ཡར་སོ་ཡི་ཟེར་ཞུ་ནི། Institutional decentralization འདི་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་འགྲིག་གི་འགྲིག་གི་སྦེ་ཏེ་ང་བཅས་ཀྱི་རྫོང་ཁག་གི་གནས་ཚད་ནང་ལུ་རྒེད་འོག་གི་གནས་ཚད་ནང་ལུ་ཏེ་དབང་ཚད་ཀྱི་ཕྱིར་སྤེལ་གྱི་སྲིད་བྱུས་དང་ལམ་ལུགས་ཏེ་འདི་གི་ནང་ལུ་འབྲེལ་བ་འཐབ་སྟེ་གིས་སྦེ་ལག་ལེན་འཐབ་སྟེ་གིས་སྦེ་ཉམས་མྱོང་ཐོབ་ཅི་ཐོབ་ཅི་དེ་ལས་འགྲིག་གི་སྦེ་ད་ཅི་དེ་ལས་ང་བཅས་ཀྱི་དངུལ་འབྲེལ་གྱི་དབང་ཚད་ཕྱིར་སྤེལ་ཏེ་ financial decentralization ཟེར་ད་ཨ་ནི་སྦེ་ཟེར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལོ་ལྟར་བཞིན་དུ་ཏེ་མང་སུ་མང་སུ་སྦེ་ཏེ་མཇུག་ར་ཏེ་ང་བཅས་ཀྱི་ human resource decentralization ཏེ་ང་བཅས་ར་གི་མི་སྟོབས་ཀྱི་དབང་ཚད་ཕྱིར་སྤེལ་གྱི་སྲིད་བྱུས་དང་འཁྲིལ་ཏེ་གིས་སྦེ་ཏེ་རྒེད་འོག་རྫོང་ཁག་དེ་ཚུ་ནང་ལས་ཕར་ཏེ་མི་སྟོབས་འདི་ལོ་ལྟར་བཞིན་དུ་ཏེ་འདས་པའི་གི་ལོ་ངོ་ལྔའི་འཆར་གཞི་མང་རབས་ཅིག་ཏེ་ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏེ་འཆར་གཞི་ལས་འཆར་གཞི་ལོ་ལྟར་ལས་ལོ་ལྟར་སྦེ་ཏེ་ས་གནས་གཞུང་ནང་ལུ་མི་སྟོབས་འདི་གོང་འཕེལ་འདི་འགྱོ་འགྱོ་ས་ར་ཡོད་ཟེར་ཞུ་ནི། ཏེ་ད་རེས་ཀྱི་གནས་ཚད་བཟུམ་ཅིག་ནང་འབད་བ་ཅིན་ཏེ་ཧ་ལམ་རྫོང་ཁག་དེ་ལས་ཁྲོམ་སྡེ་དེ་ལས་རྒེད་འོག་205་དེ་ཚུ་ནང་འབདཝ་ད་ཧ་ལམ་མི་སྟོབས་སྟོང་ཕྲག་གསུམ་ལངམ་མ་ལངམ་ཅིག་ཡོད་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ཏེ་མི་སྟོབས་མ་ལང་པའི་གི་དཀའ་ངལ་ཟེརཝ་ད་ལུ་འདི་ནང་ལུ་མ་ལང་མི་ག་དེམ་ཅིག་དེ་ཅིག་ཡོད་ག། ཏེ་ང་བཅས་གྱངས་ཁ་ལས་བཅད་པ་ཅིན་ཧ་ལམ་500་དེ་ཅིག་གི་རྩིས་ར་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་བརྒྱ་ཆ་ལས་ཕབ་པ་ཅིན་ཏེ་བརྒྱ་ཆ་16་དེ་ཅིག་མ་ལང་པའི་གི་ཏེ་འདི་རྒཔོ་མ་ཚུད་པའི་གི་ཏེ་གནས་སྡུད་འདི་ཨ་ནི་སྦེ་ད་ལྟོ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་ང་བཅས་ཀྱི་ཏེ་མི་སྟོབས་འདི་བཏངམ་ད་ལུ་ཏེ་ཕར་ད་ང་བཅས་ཀྱི་གཙུག་སྡེ་དང་འཁྲིལ་འཁྲིལ་སྦེ་བཏང་དགོ་པས་ལགས། ད་ལྟོ་འབད་བ་ཅིན་ཏེ་རྫོང་ཁག་རེ་རེ་ནང་ལུ་མི་སྟོབས་ཨ་ནི་རེ་ཐོབ། དེ་ལས་རྒེད་འོག་རེ་རེ་ནང་ལུ་ཨ་ནི་སྦེ་ཐོབ། སྨན་ཁང་རེ་རེ་ནང་ལུ་ཨ་ནི་སྦེ་ཐོབ། དེ་ལས་སློབ་གྲྭ་རེ་རེ་ནང་ལུ་ཨ་ནི་སྦེ་ཐོབ་ཟེར་ཧེ་མ་ལས་ཚད་གཞི་ཅིག་བཟོ་བཞག་སྟེ་གི་སྦེ་འདུག་པ་ལགས། དེ་འབདཝ་ད་ལུ་ད་ང་བཅས་ཀྱི་ས་གནས་ཁ་ལས་བལྟ་སྦེ་འབད་བ་ཅིན་ཏེ་འདི་ནང་ལུ་ཏེ་མི་སྟོབས་ཀྱི་ང་བཅས་ཀྱི་ཚད་གཞི་དང་འཁྲིལ་ཏེ་གི་སྦེ་སྒྲིག་གཞི་དང་འཁྲིལ་ཏེ་གི་སྦེ་ཕར་བཏང་དགོ་པས་འབདཝ་ད་ཏེ་ང་བཅས་ལོགས་གཅིག་ཁ་ལས་བལྟ་བ་ཅིན་ཏེ་འདི་གི་ལཱ་གི་འབོར་ཚད་འདི་ཚུ་ཡང་ཏེ་ལངམ་མ་ལངམ་དེ་སྦེ་ཡོད་ག་མེད་ག་ཏེ་ང་བཅས་ཀྱིས་གཟིགས་དགོཔ་འདུག་ཟེར་ལགས། ཏེ་ཨ་ནི་འདི་ཚུ་གཟིགས་སྦེ་འབད་བ་ཅིན་ཏེ་ཨ་ཙི་ཅིག་ང་བཅས་ཀྱིས་སྟབས་བདེཝ་མ་བདེཝ་ཚུ་དེ་སྦེ་སེལ་ཚུགས་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ཏེ་ཨིན་རུང་ད་རིས་ང་བཅས་ཀྱི་ད་ས་གནས་གཞུང་གི་མི་སྟོབས་འདི་ཚུ་ལངམ་མ་ལངམ་གྱི་སྐོར་ལས་གསུང་གྲོས་གནངམ་ད་ཏེ་ང་བཅས་ལཱ་འབད་སའི་གི་ས་གོ་འདི་ངོ་མ་འདི་ཏེ་མར་ས་གནས་གཞུང་ནང་རྫོང་ཁག་ནང་ལས་ཕར་རྒེད་འོག་ནང་ལས་ཕར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་མར་གྱི་རྒེད་འོག་དང་འཁྲིལ་ཏེ་གི་སྦེ་ཏེ་ནཱ་ལས་མར་རྒེད་འོག་སྦོམ་ཆུང་དང་འཁྲིལ་ཏེ་གི་སྦེ་རྫོང་ཁག་སྦོམ་ཆུང་དང་འཁྲིལ་ཏེ་གི་སྦེ་ཏེ་མར་གྱི་ལཱ་གི་འབོར་ཚད་དང་འཁྲིལ་ཏེ་གི་སྦེ་ཏེ་མི་སྟོབས་འདི་ཚུ་ཏེ་ད་རིས་ང་བཅས་འཆར་གཞི་འདི་ཚུ་དེ་སྦེ་བརྩམས་ཏེ་གི་སྦེ་ཏེ་རྒྱབ་སྐྱོར་ཕུལ་ནི་གི་འཆར་གཞི་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། དགོས་མཁོ་དང་འཁྲིལ་ཏེ་གི་སྦེ་གནང་ནི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་ད་ཞི་གཡོགཔ་གི་ལོ་རྒྱུས་ཅིག་སླབ་འབདཝ་ད་ལུ་འདས་པའི་ལོ་ཚུ་ནང་ལུ་ཞི་གཡོགཔ་དགོངསམ་ཞུ་འགྱོ་ཚརཝ་མས་ཟེར་ག་ར་བརྗེད་ཁ་ཤོར་མི་ཙང་ཙང་ཨིན་ལགས། དཔྱེ་བཟུམ་ཅིག་སྦེ་ཞུ་བ་ཅིན་2022་ལུ་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་7་སྤར་མ་ལངམ་ཅིག་ཡར་སོ་འདུག། གྱངས་ཁ་ལས་བཅད་སོང་པ་ཅིན་3000་ཡང་མིན་འདུག་ལགས། 2646་ཨིན་པས་ཟེར། ཨིནམ་ད་ལུ་2023་ལུ་ཨིན་པ་ཅིན་ལོག་ལྟབ་སྦེ་ཡར་སེང་ཡར་སོ་འདུག་ཟེར། བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་16་ལྷགཔ་ཅིག་ཨིན་པས་ལགས། གྱངས་ཁ་ལས་བཅད་སོང་པ་ཅིན་5000་སྤར་མ་ལངམ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ཧེ་མའི་གི་ལོ་ཚུ་དང་ཕྱདཔ་ད་ད་རེས་འདི་གནམ་མེད་ས་མེད་ལེགས་ཤོམ་འགྱོ་དོ། དགོངས་ཞུ་འགྱོ་མི་གནམ་མེད་ས་མེད་མར་ཕབ་འགྱོ་སྟེ་གི་སྦེ་ཡོད་ཟེར། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར། དང་པ་ཅིག་ད་རེས་ཀྱི་གནས་སྟངས་དགོངས་ཞུ་འགྱོ་མི་གི་གནས་སྟངས་ཅིག་འདི་མར་ཕབ་འགྱོ་མི་གི་གནད་དོན་ཅིག་ག་ཅི་ལས་བརྟེན་ཏེ་གི་སྦེ་ཐོན་སོཔ་ཨིན་ན་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ། ད་མ་པ་ནཱ་གིས་གསུངས་མི་འདི་བདེན་ལགས། ཏེ་ང་བཅས་དུས་ཅི་གི་ལོ་བཟུམ་ཅིག་ནང་འབད་བ་ཅིན་ཏེ་ད་བརྒྱ་ཆ་ལས་བརྩི་བ་ཅིན་ལགས། 4.7་དེམ་ཅིག་གུ་མར་ཕབ་སྟེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་གྱངས་ཁ་ལས་བཅད་པ་ཅིན་ཏེ་ 1400་དེམ་ཅིག་ཏེ་དགོངས་ཞུ་འབད་དེ་བྱོན་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ན་ཧིང་དང་གཞེས་ཧིང་དང་ཕྱདཔ་ད་ཏེ་གནམ་མེད་ས་མེད་ཀྱི་མར་ཕབ་སྟེ་ར་ཡར་སོ་ཡི་ཟེར། ཏེ་ད་རེས་དབྱིན་ཟླ་10པའི་ནང་ལུ་ང་བཅས་ཀྱིས་བལྟ་སྟེ་ར་བལྟ་སྟེ་འབདཝ་ད་ལུ་ལགས། དབྱིན་ཟླ་10པའི་ནང་ལུ་མི་70དེ་ཅིག་ང་བཅས་ཀྱི་ཞི་གཡོགཔ་དགོངས་ཞུ་འབད་བྱོན་སོང་ནུག་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་200ལྷགཔ་སྦེ་ཏེ་དགོངས་ཞུ་འབད་དེ་བྱོན་སོ་ཡི་ཟེར། སོ་དུས་ཅི་གི་ལོ་ནང་ལུ་འདི་ཏེ་མ་པ་ནཱ་ང་བཅས་མི་སེར་ཡོངས་ལུ་ཞུཝ་ད་ལུ་སེམས་དགའ་ཏོག་ཏོ་སྦེ་ཞུ་ནི་ཡོད་ལགས། བརྒྱ་ཆ་ལས་ཚག་4 དང་ཚག་7དེམ་ཅིག་མར་བབས་ཏེ་ཡར་སོང་ནུག་ཟེར། ཏེ་མར་བབས་འགྱོ་མི་གི་གནད་དོན་ནི་ཏེ་མ་པ་ཁག་འདྲ་མ་འདྲ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་ཆ་ཁྱབ་ཀྱིས་བཀའ་དྲིན་བསམ་དགོ་ལགས། ཏེ་ང་བཅས་ར་གི་གཞུང་གི་ང་བཅས་ར་གི་ནང་ལས་ཏེ་དངུལ་ཕོགས་འདི་ཚུ་ཡར་སེང་འབད་དེ་ཕུལ་མི་འདི་གིས་ཕན་ཐོགས་ནུག་ཟེར་ཏེ་ང་བཅས་ཞིབ་འཚོལ་འབད་བལྟཝ་ད་ལུ་འདི་གིས་ཏེ་མི་ཕྱི་ཁར་འཐོན་འགྱོ་མི་འདི་མར་བབས་འགྱོ་མི་འདི་ལུ་ཕན་ནུག་ཟེར་ཞུ་ནི་སྦེ། ཏེ་གཉིས་པ་ཟེརཝ་ད་ལུ་ཏེ་ད་ང་བཅས་ནད་ཡམས་ཀྱི་སྐབས་ལུ་འབད་བ་ཅིན་ང་བཅས་དཔལ་འབྱོར་འདི་ཏེ་ཨ་ཙི་ཙི་མར་ཉམས་ཏེ་ར་འགྱོ་ཡི་སྨོ་ལགས། ད་ད་ལྟོ་བཟུམ་ཅིག་སྦེ་ཏེ་ནཱ་བུ་གིས་གཟིགས་པ་ཅིན་ལགས། དཔལ་འབྱོར་འདི་ཏེ་ཨ་ཙི་ཙི་སྟབས་བདེ་ཏོག་ཏོ་འགྱོ། དེ་ལས་འདི་དང་བསྟུན་པའི་གི་ང་བཅས་ར་གི་ཏེ་ལས་འགུལ་ཏེ་མི་དབང་མངའ་བདག་རྒྱལ་པོ་གི་ཏེ་ལས་འགུལ་འདྲ་མ་འདྲ་ཏེ་ཐུགས་བསམ་རྒྱ་ཆེ་དྲགས་ལས་གནང་སྟེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར་མི་གི་ལས་རིམ་བཟུམ་གནམ་མེད་ས་མེད་ཁག་ཆེ་དྲགས་བརྩམས་གནངམ་ལས་བརྟེན་ཏེ་ཏེ་ང་བཅས་ར་གི་མི་སེར་འདི་ཚུ་ལུ་ཏེ་ད་ཞི་གཡོགཔ་འདི་ཚུ་ལུ་ཏེ་ད་སྡོད་པ་ཅིན་ཏེ་ད་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོ་སྟེ་ཏེ་གྱངས་ཁ་འདི་མར་བབས་འགྱོ་མི་གི་དོན་དག་ཅིག་ཨ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་བཞི་པ་ཟེརཝ་ད་ཏེ་ད་ང་བཅས་ར་གི་དབང་ཚད་ནང་མེད་མི་གི་རོགས་རྒྱལ་ཁབ་གཞན་གྱི་ཏེ་འཆར་གཞི་འགྱུར་བ་ལས་བརྟེན་ཏེ་ཏེ་ང་བཅས་ཞི་གཡོགཔ་འདི་ཚུ་དགོངས་ཞུ་འབད་འགྱོ་ནི་འདི་ཨ་ཙི་ཙི་བློ་མ་བདེ་ཁག་ཁ་བཟོ་དཔ་ལས་བརྟེན་ཏེ་འདི་གིས་མར་ཕབ་ཡར་སོང་ནུག་ཟེར། སོ་ཁག་སྦེ་ཕྱེ་བ་ཅིན་བཞི་དེ་ལྔ་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ནཱ་མར་ཕབ་འགྱོ་མི་གི་ཁུངས་འདི་ནཱ་ལས་མར་བཏུབ་བཏུབ་སྦེ་གསུངས་ཏེ་ཟེར། ད་འབདཝ་ད་གཅིག་འདི་དུས་ཚོད་མ་རནམ་ལས་དགོངས་ཞུ་འབད་མི་ཅིག་འདུག་པ་ལགས། ཨ་ནི་དུས་ཚོད་མ་རན་མི་འདི་ང་ནཱ་ལྷན་འཛིན་བློ་བཟང་རྡོ་རྗེ་ལུ་བཀའ་དྲིན་བསྐྱང་དགོ་ནི་མས་ཟེར། ལགས། ད་ཨ་ནི་འདི་མ་པ་འཕྲོ་མཐུད་དེ་ཕར་ར་ཞུ་བ་ཅིན་འདི་ད་ཨིན་ད་ང་ལུ་ཨིན་ལགས། ལགས། ད་ཨ་ནི་ད་ང་བཅས་ད་འདི་སྒང་གི་གནས་སྟངས་དང་ད་རེས་ནངས་པ་གི་གནས་སྟངས་ཨ་ཙི་མི་འདྲ་ཡོད་པ་སྨོ་ལགས། ད་འདི་སྒང་བཟུམ་ཅིག་འབད་བ་ཅིན་ད་ཞི་གཡོགཔ་ཟེརཝ་ད་ལུ་ཏེ་ག་ར་གིས་ཏེ་འདི་ནང་ལུ་གཟིགས་ཏེ་གིས་སྦེ་ཏེ་གཟིགས་ས་ཅིག་ཁ་ལས་གཟིགས་ཐོན་ས་ཅིག་ཁ་ལས་ཐོན་སྦེ་ཏེ་རང་གི་མི་ཚེ་གཅིག་ཏེ་རང་གི་དུས་ཡུན་རིངམོ་སྦེ་ཏེ་འདི་ནང་ལུ་ཕྱག་ཞུ་ནི་གི་མནོ་བསམ་བཏང་། ཏེ་ལཱ་ཡང་འདི་ནང་འབད་ཕྱག་ཡང་འདི་ནང་ཞུ་སྦེ་ཏེ་ཐོན་ས་ཅིག་ཁ་གཟིགས་ས་ཅིག་ཁ་ལས་གཟིགས་ཏེ་ཐོན་ས་ཅིག་ཁ་ལས་ཐོན་སྦེ་ཏེ་འགྱོ་ནི་གི་མནོ་བསམ་མ་གཏོགས་ཏེ་གཞན་མིན་འདུག་པ་ལགས། འདི་སྒང་འབད་བ་ཅིན། ཏེ་དེ་སྦེ་ཨིན་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་འདི་སྒང་ལུ་ཏེ་ཁྱོད་ཡོན་ཏན་ད་ཚཝ་ཅིག་དེ་ལས་ཏེ་ལཱ་དང་གཡོག་ཅིག་འབད་དགོ་པ་ཅིན་ཏེ་ཞི་གཡོགཔ་ལས་ཀྱི་ཕྱི་ཁར་ཏེ་ཞི་གཡོག་ལས་ལྷག་སྟེ་གིས་སྦེ་ཏེ་གོ་སྐབས་གཞན་ཁར་གནམ་མེད་ས་མེད་མེད་ནི་དེ་གིས་ཏེ་འདི་སྒང་ཡུན་རིངམོ་སྦེ་སྡོད་མི་འདི་དེ་ལས་བརྟེན་ཏེ་གིས་སྦེ་ཨིན་མས་པ་ལགས། ཏེ་ད་དེང་སང་གི་གནས་སྟངས་འདི་ལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གཞུང་ཞབས་བཀའ་དྲིན་ཆེ་སྟེ་གིས་སྦེ་ཏེ་ང་བཅས་ར་གི་ན་གཞོན་མེན་མ་ཤེས་ཡོད་ཚད་ཅིག་ཏེ་ག་ར་ཤེས་ཡོན་ལས་ཐད་རི་འབད་རུང་ལྕོགས་གྲུབ་ཀྱི་ཐད་ལས་འབད་དེ་འབད་རུང་ཏེ་ང་བཅས་ར་གི་ནཱ་རྒྱལ་ཁབ་ནང་འཁོད་ནང་ལུ་ཁྱོད་ཡོན་ཏན་ལྟཝ་མ་ཚད་ཏེ་ཕྱི་རྒྱལ་ཁབ་ནང་ལས་ཕར་གཞུང་གི་གློག་བརྙན་གྲོགས་རམ་དེ་ཚུ་གནང་སྟེ་རང་གིས་འཚོལ་ཏེ་གོ་སྐབས་འཚོལ་ཏེ་གིས་སྦེ་ཏེ་ཕྱི་ཁ་ལས་ཕར་འགྱོ། ཏེ་ཨ་ནི་འབད་བའི་སྒང་ལས་ཏེ་ལྟ་རྒྱ་མཐོང་རྒྱ་མངམ་སྦེ་དེ་ལས་གོ་སྐབས་འདི་ཚུ་ཡང་མངམ་སྦེ་འཚོལ་ཐོབ། ཏེ་ཨ་ནི་འབདཝ་ད་ལུ་ཏེ་འདི་སྒང་ང་བཅས་འདི་སྒང་སྐབས་འབད་བ་ཅིན་ཏེ་ང་བཅས་ར་ནཱ་རྒྱལ་ཁབ་ནང་འཁོད་ནང་རྐྱངམ་ཅིག་ཏེ་ལཱ་འགོ་ཐོནམ་མ་གི་ཡུན་དང་རེ་མ་ཤེས་པར་ཏེ་དེ་སྦེ་ར་ལུས་སོ་ནུག་པ་ལགས། ཏེ་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་འདི་ཏེ་ང་བཅས་ག་ར་ཏེ་ག་ར་འཛམ་བུ་གླིང་གནམ་ནངས་པའི་གི་དུས་ཚོད་ལུ་ཨིན་མས། ཏེ་མི་འདི་དང་འདྲཝ་སྦེ་མི་གི་བསམ་པ་སེམས་ཅན་ཏེ་ལྕོགས་གྲུབ་དེ་ལས་ཡོན་ཏན་ག་ཅི་ལས་ཐད་ཀྱི་འབད་དེ་འབད་རུང་ད་འཛམ་བུ་གླིང་གི་ཡོན་ཏན་ཏེ་འཛམ་བུ་གླིང་གི་མི་སེར་བཟུམ་ཅིག་སྦེ་ཡར་སོ་ནུག་པ་ལགས། ཏེ་གོ་ལོ་བཱལ་སི་ཊི་ཛེན་དེ་ལས་ནོ་ལེཇ་བེསཌ་སོ་སའི་ཊི་ཟེར་ཏེ་ང་བཅས་ཀྱི་ཤེས་ཡོན་དང་ལྡན་པའི་གི་ཏེ་མི་སྡེ་འབད་ནི་དེ་གིས་ཏེ་འདི་དང་གཅིག་ཁར་ཏེ་ལྕོགས་གྲུབ་ཡང་ཡོདཔ་ལས་བརྟེན་ཏེ་གིས་སྦེ་ཏེ་རོགས་ཏེ་ཞི་གཡོགཔ་ལས་ལྷག་སྟེ་གིས་སྦེ་ཏེ་གོ་སྐབས་གཞན་ཁར་འཚོལ་ཏེ་གིས་སྦེ་ཏེ་ཨ་ནི་སྦེ་འགྱོ་ནི་གི་གོ་སྐབས་ཡོད་ནི་དེ་གིས་ཏེ་འདི་མེན་ན་ཟེར་ཏེ་དེ་སྦེ་མནོཝ་མས་ཟེར་ཞུ་ནི། ཏེ་གཅིག་འདི་ཏེ་ད་དུས་ཚོད་མ་རནམ་ལས་ཐོན་འགྱོ་མི་འདི་ཏེ་ཡང་ཅིན་ཏེ་ཁོང་ར་གི་མནོ་མི་འདི་མནོ་དོན་འདི་ནཱ་འགྲུབ་མ་ཚུགས། ཡང་ཅིན་ཏེ་དངུལ་ཕོགས་ཀྱི་བཟུམ་ཅིག་ཡང་ཅིན་ཏེ་ང་བཅས་ར་གི་པེན་ཤཱན་གྱི་གནས་སྟངས་བཟུམ་ཅིག་ཏེ་ཨ་ནི་བཟུམ་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་ཞི་གཡོགཔ་ཅིག་འབད་དེ་ར་འབད་རུང་ཚོང་ཅིག་རྐྱབ་སྟེ་ར་འབད་རུང་སོ་ནམ་གྱི་ལཱ་ཅིག་འབད་དེ་ར་འབད་རུང་ཏེ་འདི་ང་བཅས་ཀྱི་མི་ཚེ་གཅིག་གི་རེ་བ་འདི་ག་ཅི་སྨོ་ཟེར་བ་ཅིན་ཏེ་རང་གི་མི་ཚེ་གཅིག་སྟབས་བདེ་ཏོག་ཏོ་བཟོ་ནི་ཟེར། ཏེ་བུ་གཞི་ཅིག་ཡོད་དེ་འབད་རུང་འདི་ཚུ་ཏེ་རྐང་ཐང་དྲངས་ཏེ་གིས་སྦེ་ཁྱོད་ཡོན་ཏན་ཅིག་སྤྲོད་ནི་ཟེར། ཏེ་ལཱ་འདི་བཟོ་སྦེ་ཏེ་དགོངས་ཞུ་ཅིག་འབད་བའི་གི་གནས་སྐབས་ལུ་ཡང་ཏེ་རང་སྟབས་བདེ་ཏོག་ཏོ་ཅིག་བཟོ་ནི་ཟེར་བའི་གི་ཏེ་ང་བཅས་ར་གི་མི་ཚེ་གཅིག་གི་རེ་བ་འདི་ཨ་ནི་འདུག་པ་ལགས། ཏེ་ཨ་ནི་བཟུམ་མའི་གི་རེ་བ་འདི་ཚུ་ཏེ་རང་གིས་ལཱ་འབད་མི་གི་བརྟེན་ཏེ་གིས་སྦེ་ཏེ་བསྐང་མ་ཚུགསཔ་ད་ཏེ་ང་བཅས་ར་གི་མི་གི་ ཏེ་གོ་སྐབས་གཞན་ཁ་ལས་ཕར་འཚོལ་དེ་ལས་ཨ་ནི་སྦེ་འབད་དེ་གིས་སྦེ་དེ་སྦེ་མེན་ན་ཟེར་ཏེ་དེ་སྦེ་མནོཝ་མས་ཟེར། ཡར་རྒྱས་གོང་འཕེལ་གྱི་འགྱུར་བ་ལས་བརྟེན་འཕྲུལ་རིག་དང་ཚན་རིག་གི་ལྟ་རྒྱ་མཐོང་རྒྱ་ལས་བརྟེན་གོ་སྐབས་ལེན་མི་གཞན་ཐོན་དོ་ཟེར། ད་ཅི་ནཱ་ནི་དཔེ་དཔེ་ར་ཞུ་དགོ་ནི་མས་ལགས། ད་ནཱ་ལས་སྦེ་མཇུག་བསྡུ་དགོ་ནི་མས། ད་ནི་ཞི་གཡོགཔ་དགོངས་ཞུ་འབད་མི་ལས་བརྟེན་ཏེ་གིས་སྦེ་ལས་སྡེ་ཁག་ནང་ལས་ཕར་མི་སྟོབས་མ་ལང་པའི་གི་དཀའ་ངལ་ཐོན་དོ་ཟེར་མི་གིས་ཨ་ནི་ཅིག་སླབ་ནི་ཐོན་ཡི་ལགས། དེ་ཚུ་སྙན་ཞུ་ཡང་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ཕུལ་ཡི། དེ་ལས་མི་མང་ཞབས་ཏོག་ཚུ་དུས་ཚོད་ཁར་ལུ་གནང་མི་ཚུགས་པས་ཟེར། དེ་ལས་ཕྱག་ཞུ་མི་ནཱ་ལུས་མི་ཚུ་ཕྱག་ཞུ་སྟེ་གིས་སྦེ་ར་ནཱ་ལུས་མི་ཚུ་ལཱ་གིས་རྩ་མ་ཚུགས་པར་གནམ་མེད་ས་མེད་འོ་བརྒྱལ་དོ་ཟེར་བྱེལ་སྐད་ཤོར་མི་ལེ་ཤ་ཐོན་ཡི་ལགས། འདི་ད་རེས་དེ་སྦེ་ར་ཡོད་ག་ཟེར་ཡང་ཅིན་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ནཱ་ལུ། ལགས་ལགས། ད་མ་པ་ད་ཅི་གི་དྲི་བ་ནཱ་གིས་བཀོད་གནང་ཡི་སྨོ་ལགས། 2022དང་2023ནང་ལུ་ཏེ་ང་བཅས་ཀྱི་ཞི་གཡོགཔ་འདི་ཚུ་མང་སུ་ཅིག་ཏེ་འཐོན་འགྱོཝ་ལས་བརྟེན་ཏེ་ཏེ་ནཱ་ལུ་ཕྱག་ཞུ་སྟེ་བཞུགས་མི་ཚུ་ལུ་ཏེ་འགན་ཁུར་ཐེབས་སྦེ་འདི་ཏེ་མ་ཕོག་ག་ཟེར་བ་ཅིན་ནི་མི་བདེན། འགན་ཁུར་ཐེབས་སྦེ་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་འགན་ཁུར་ཐེབས་སྦེ་ཕོག་ཡང་ཕོག་ཅི། ཏེ་འགན་ཁུར་འདི་ཚུ་ཏེ་ང་བཅས་ར་གི་ཞི་གཡོགཔ་འདི་ཚུ་གིས་རྩ་འགེངས་ཏེ་ལེན་སྦེ་སྦེ་གྲུབ་འབྲས་འདི་ཚུ་ཡང་ཏེ་ལེགས་ཤོམ་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ལཱ་གི་མང་ཉུང་གི་ཐོག་ལས་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ད་མང་ཉུང་འདི་ཏེ་ཨ་ཙི་ཙི་མང་སུ་ཅིག་སྦེ་འགྱོ་སྟེ་བདེན་ར་བདེན་ལགས། ཏེ་མི་ཉུང་སུ་ཅིག་གིས་ཧེ་མ་མི་མང་སུ་ཅིག་གིས་འབད་སྡོད་མི་འདི་ཏེ་འབདཝ་ད་ལཱ་མ་པ་ལས་མངམ་དེ་མ་ཏེ་སྨོ་ཤིག་ལགས། ཨིན་དེ་ར་འབད་རུང་ད་རེས་ང་བཅས་ཀྱིས་ཨ་ནི་སྦེ་སྟབས་མ་བདེཝ་ད་ཀི་རི་ཊི་ཀཱལ་སེཀ་ཊར་ཟེར་ཞུ་གེ་སྨོ་ལགས། ད་སྟབས་མ་བདེཝ་སྦོམ་སྦེ་ཏེ་ག་ཏེ་བྱུང་ཡི་ཟེར་བ་ཅིན་ཏེ་ང་བཅས་ཀྱི་གསོ་བའི་གི་ལས་རིམ་དང་དེ་ལས་ང་བཅས་ཀྱི་ཤེས་རིག་ནང་ལུ་ཏེ་སྟབས་མ་བདེཝ་ལེ་ཤ་བྱུང་ཡི་ཟེར་ཞུ་ནི་སྦེ། ཏེ་གསོ་བའི་གི་བཟུམ་ཅིག་འབད་བ་ཅིན་ད་གསོ་བའི་གི་མི་ཏེ་མང་ཤོས་ཅིག་ར་འཐོན་འགྱོ་ཅི། ཏེ་ནཱ་ལུས་མི་ཆ་ཁྱབ་ལུ་ཏེ་ལཱ་ཐེབས་མ་སྤྲོད་པར་ཏེ་ཕྲང་ཕྲང་ས་ཏེ་ད་ཁག་འབག་ནང་བཙུགས་རུང་འདྲ་སྨོ་ལགས། ཏེ་ཕྲང་ཕྲང་ས་མི་བཟོ་སྦེ་བཙུགས་མི་བཏུབ་པས་པ་ལགས། ག་སྨོ་ཟེར་བ་ཅིན་ཁྱད་ཆོས་ཁྱད་མི་འདྲ། ཏེ་དུས་ཡུན་གྱི་ཐོག་ལས་འབད་རུང་ར་ད་ང་བཅས་ཀྱིས་དྲུང་འཚོ་ཅིག་བསྟེན་དགོ་པ་ཅིན་ལོ་བདུན་བརྒྱད་དེ་རེ་འགོརཝ་མས་ལགས། ལྔ་དྲུག་བདུན་བརྒྱད་དེ་རེ་འགོརཝ་མས་ལགས། ཏེ་ང་བཅས་ར་གི་སྨན་པ་ཅིག་འབད་བ་ཅིན་ལོ་གསུམ་བཞི་དེ་རེ་འགོརཝ་མས། ཏེ་གཞན་གྱིས་འབད་ཚུགས་ག་ཟེར་བ་ཅིན་གཞན་གྱིས་འབད་མི་ཚུགས་པས་ལགས། ང་བཅས་སློབ་རིམ་15བལྟ་སྦེ་སྦེ་ཏེ་དྲུང་འཚོ་དང་སྨན་པ་གི་ལཱ་ཕྱག་ཞུ་ཚུགས་པ་ཟེར་བ་ཅིན་ཞུ་མི་ཚུགས་པས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཕྲང་ཕྲང་ས་ར་ཏེ་སྟབས་བདེ་ཏོག་ཏོ་འདི་བཟོ་མ་ཚུགས་ཟེར། ད་འདི་ནང་ལས་ཕར་འདི་ཏེ་ཨ་ཙི་རེ་འཐུས་མ་ཤོར་བ་ཟེར་བ་ཅིན་ཏེ་ཤོར་བདེན་ནི་མས་ཟེར་བདེན་ཟེར་ཞུ་ནི་སྦེ་ཨིན་ལགས། ག་སྨོ་ཟེར་བ་ཅིན་ཧེ་མ་ཡོད་མི་གི་གྱངས་ཁ་འདི་གུ་ང་བཅས་ཀྱིས་ཕྲང་ཕྲང་ས་སྲིང་སྟེ་ཕུལ་མ་ཚུགས་ཟེར། ད་ཤེས་རིག་བཟུམ་ཅིག་ནང་འབད་བ་ཅིན་ཏེ་སློབ་དཔོན་འདི་ཚུ་བྱོན་ཚུགསཔ་ད་ལུ་ཏེ་འདི་གི་ད་ཐབས་ལམ་གནས་སྐབས་འདྲ་མ་འདྲ་ལེ་ཤ་སྒྲིག་དགོ་པས་སྨོ་ལགས། ཏེ་གཅིག་འདི་ཁག་འབག་གི་སློབ་དཔོན་ཏེ་ཧེ་མ་དགོངསམ་ཞུ་སྟེ་སྦེ་ཏེ་དགོངསམ་ཞུ་ནི་གི་ལོ་ཚད་མ་རན་མི་ཚུ་ཡང་ཏེ་ལོག་སྟེ་བྱོན་ནི་ཟེར་མི་ཚུ་ཡང་བཙུགས་གནང་། དེ་ལས་ང་བཅས་ཀྱི་སློབ་རིམ་15གཟིགས་སྦེ་བཞུགས་མི་ཆ་ཁྱབ་སྦེ་ཏེ་ང་བཅས་ཀྱི་ཀོན་སོ་ལི་ཌེ་ཊེཌ་ཀོན་ཊེཀ་ཁག་འབག་གི་སློབ་དཔོན་ནང་ལུ་བྱོན་གནང་ཟེར། ཏེ་ག་དེ་དྲག་དྲག་ཏེ་ད་ང་བཅས་དང་ཡར་ཤེས་རིག་ལྷན་ཁག་མཉམ་འབྲེལ་གྱི་ཐོག་ལས་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་ང་བཅས་ཀྱིས་ད་རེས་ང་བཅས་ཀྱིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་རོགས་མཁས་མཆོག་འདི་ཚུ་གིས་གསུངམ་མས་ལགས། ང་བཅས་མི་འདི་ཚུ་ཏེ་འབད་བ་ཅིན་ཏེ་ཐེབས་འབད་ཚུགས་པའི་གི་གོ་སྐབས་གནམ་མེད་ས་མེད་ཡོད་ཟེར། ཏེ་ང་བཅས་ར་འབྲུག་མི་ཡོངས་ཀྱིས་ཧ་གོ་དགོཔ་འདི་ཏེ་ང་བཅས་མི་ཉུང་སུ་ཅིག་གིས་ཏེ་ཕྱག་འགན་འདི་ཐེབས་འབག་སྟེ་སྦེ་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ང་བཅས་ལུ་སྨོ་ལགས་ཏོ་ལོབ་དངུལ་ཕོགས་ཀྱི་ཐོག་ལས་འབད་རུང་ཏེ་ཨ་ནི་སྲོག་སྐྱབས་འབད་དེ་བཞག་མི་འདི་ལགས། ཏེ་ད་རུང་ལོག་སྟེ་ར་ཏེ་བཀྲམ་སྤེལ་འབད་འབད་སྦེ་ང་བཅས་ཞི་གཡོགཔ་འདི་ཚུ་ལུ་ང་བཅས་ཀྱི་དངུལ་ཕོགས་འདི་ཡར་སེང་སྦེ་ཕུལ་ཚུགས་པའི་གི་གོ་སྐབས་གནམ་མེད་ས་མེད་མཇལཝ་མས་ཟེར་ཞུ་ནི་སྦེ། ཏེ་ང་བཅས་ཀྱི་འབྲུག་མི་ཡོངས་ཀྱིས་ཕྱག་ད་ལྟོ་རྩ་འགེངས་ཏེ་ཞུ་ཡང་ཞུ་ཡི། ནཱ་ལས་ཕར་ཡང་ཞུ་ནི་གི་རེ་ཆེ་གནམ་མེད་ས་མེད་ཡོད། ཞུ་ཡང་ཞུ་ཚུགས་པས་ལགས། ཏེ་ཨིན་དེ་ར་འབད་རུང་ར་ཏེ་ང་བཅས་ཞི་གཡོག་ལྷན་ཚོགས་ཀྱི་ནང་ལུ་ཟེར་ཞུ་དགོ་པས། སྟབས་མ་བདེཝ་ངེས་ཏིག་ཡོད་མི་གི་ས་གོ་ནང་ང་བཅས་ཀྱིས་ཡར་སེང་སྟེ་ཕུལ་ར་ཕུལ་དགོ་ལགས། ཕུལ་ཕུལ་དོ་ཕུལ་ཕུལ་འོང་ལགས། ལགས་སོ་ལགས་སོ། ད་ལྟོ་ཨམ་ཅིག་སྦེ་བཞག་སྦེ་ད་མ་གོ་སྐབས་འཕྲོ་མཐུད་དེ་ཕུལ་དགོ་ནི་མས་ལགས། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འགྱོ་དོ། ད་ལྟོ་བཟུམ་ཅིག་འབད་བ་ཅིན་སྤྱིར་བཏང་གི་སྟབས་མ་བདེཝ་གུ་གསུང་གྲོས་གནང་ནི་གི་གོ་སྐབས་ཕུལ་ཡི་ལགས། ད་མ་ཡིན་པ་ཅིན་དམིགས་བསལ་གྱི་སྟབས་མ་བདེཝ་རེ་རེ་གཉིས་གཉིས་སྦོམ་སྦེ་ཡོད་མི་ཚུ་གུ་ང་བཅས་གོ་སྐབས་ཞུ་དགོ་ནི་མས་ཟེར། ལས་རིམ་འདི་འཕྲོ་མཐུད་དེ་གནས་ཚུལ་གྱི་ཤུལ་ལས་ཕུལ་འོང་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པན་ཐིམ་ཕུག་སི་ཊི་རན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིས་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིས་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་11092210གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB ཕོལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1716010དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་བར་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10:30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། མཉམ་རོགས་ལུས་ཀྱི་ཕུང་ཤུགས་བསྟུན་མཁས་གཏམ་དང་སྙན་གྲགས་བཞག་གེ། འབྲུག་གི་ཉག་རྒྱུད་ཚོ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ནངས་པ་ལས་རྒྱ་གར་ལུ་ཉིན་གྲངས་གཉིས་ཀྱི་རིང་གཞུང་འབྲེལ་གྱི་གཟིགས་སྐོར་གནང་ནི་ཨིན་མས། དཔལ་འབྱོར་ལྷན་ཐབས་ལས་འགུལ་ནང་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300འབད་མི་གི་ཕབ་ཆ་གི་སྐྱིན་འགྲུལ་འདི་འབྲུག་གོང་འཕེལ་དངུལ་ཁང་གིས་བྱིན་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ནངས་པ་ལས་རྒྱ་གར་ལུ་ཉིན་གྲངས་གཉིས་ཀྱི་རིང་གཞུང་འབྲེལ་གྱི་གཟིགས་སྐོར་གནང་ནི་ཨིན་མས། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་འདི་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་རྒྱ་གར་གྱི་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་ཆེ་མཐོའི་འགོ་དཔོན་ཚུ་དང་ཕྱད་གནང་ནི་ཨིན་མས། ཏེ་རྒྱ་འབྲུག་གཉིས་ཀྱི་བར་ན་གཞན་དང་མ་འདྲ་བའི་མཐུན་ལམ་དང་མཉམ་འབྲེལ་དམ་ཟབ་ཡོདཔ་ཨིན། ཏེ་དེ་དང་གཅིག་ཁར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་གཟིགས་སྐོར་གནང་མི་འདི་གིས་ཟུང་ཕྱོགས་རྒྱལ་ཁབ་གཉིས་ཀྱི་མཐུན་ལམ་དང་མཉམ་འབྲེལ་བསྐྱར་ཞིབ་འབད་ནི་གི་གོ་སྐབས་བཟངམ་ཅིག་ཨིནམ་མ་ཚད་ཏེ་ལས་སྡེ་ཁག་ཚུ་གི་བར་ན་མཐུན་ལམ་འདི་ཡང་ཧེང་སྐལ་ར་ཡར་དྲག་གཏང་ནི་ལུ་ཕན་ཐབས་འབྱུང་ཟེར་བཀོད་ནུག། ཁག་འབགཔ་ཚུ་གིས་མཁོ་སྒྲུབ་དང་གཞུང་ཆེད་ལས་ཁུངས་དང་གཅིག་ཁར་གྲོས་འཛོམས་ཅིག་ཚོགས་པའི་སྐབས་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་འདི་ལས་བརྟེན་ཁོང་ཆ་ཁྱབ་ཀྱི་བར་ན་ལུ་ངན་ལྷད་དང་གཡོ་སྒྱུ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་ད་རུང་ཁག་འབགཔ་ཚུ་གིས་སྟབས་མ་བདེཝ་ལེ་ཤ་ཡོད་པའི་ནང་ལས་ཏེ་རིན་བསྡུར་བཙུགས་པའི་སྐབས་ལུ་གོང་ཚད་བརྒྱ་ཆ་20ལས་མཐོ་སུ་དང་ཡང་ན་དམའ་སུ་སྦེ་བཙུགས་མི་ཚུ་ལུ་རིན་བསྡུར་ཐོབ་ནི་གི་གོ་སྐབས་ཡོད་མི་གི་ལམ་ལུགས་འདི་ལུ་བློ་བདེཝ་ཅིག་མིན་ནུག་ཟེར་ཨིན་མས། མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་ནང་ལུ་རིན་བསྡུར་བཙུགས་མི་ཚུ་གི་གྲས་ལས་གོང་ཚད་འདི་བརྒྱ་ཆ་20ལས་མཐོ་སུ་དང་ཡང་ཅིན་དམའཝ་སྦེ་ཐོན་སོང་པ་ཅིན་རིན་བསྡུར་བཙུགས་མི་འདི་ཆ་མེད་བཏངམ་ཨིན་མས། དེ་ལུ་ཁག་འབགཔ་ཆ་ཁྱབ་ཀྱིས་སླབ་མིའི་ནང་ལམ་ལུགས་དེ་སྦེ་ཡོད་མི་དེ་གིས་མཁོ་སྒྲུབ་ལས་སྡེ་ཚུ་གིས་ཁག་འབགཔ་ངོ་ཤེས་འདྲིས་ཤེས་ཡོད་མི་ཚུ་ལུ་རིན་བསྡུར་གྱི་གོང་ཚད་ག་དེམ་ཅིག་ཨིན་ན་སླབ་ནི་གི་ཉེན་ཁ་ཡོདཔ་ལས་དྲང་བདེན་དང་འདྲ་མཉམ་མི་འོང་ནི་མས་ཟེར་ཨིན་མས། དེ་འབདཝ་ལས་རིན་བསྡུར་ཚུ་གོང་ཚད་རན་ཏོག་ཏོ་སྦེ་བཙུགས་ཏེ་འབད་རུང་ཆ་མེད་འགྱོ་ནི་མས་ཟེར་བཤད་ཅི། ང་བཅས་རའི་ཁག་འབགཔ་འདི་ཚུ་གིས་མནོ་ས་ར་ཨ་ནི་20%འདི་ཡར་སོང་འདུག་པ་ལགས། ཏེ་20%འདི་མའི་ནཱས་མ་བཞག་པ་ཅིན་ཏེ་ལཱ་ར་མི་ཐོབ་ནི་མས་ཟེར། ཏེ་ཕར་ལཱ་འབད་དགོ་པའི་གི་དུས་ཚོད་སྤུས་ཚད་ནང་ཚུ་མནོ་བསམ་ག་ནི་མ་གཏོགས་མ་ཏེ་ཨ་ནི་གུ་རྐྱབ་སྦེ་སྦེ་ཏེ་ད་ང་བཅས་ར་ཁག་འབགཔ་མང་ཤོས་ཅིག་ཏེ་གྱོང་ཕོག་སྟབས་མ་བདེཝ་སྦོམ་ཡར་སོང་སྦེ་སྦེ་ཏེ་ཨ་ནི་ཏེ་ཨ་ཙི་ཅིག་ད་མ་དགོ་པས་ང་བཅས་ར་ཁ་ཐུག་ལས་འབད་བ་ཅིན། ད་རུང་ཁོང་གིས་བཤད་མི་ནང་མཁོ་སྒྲུབ་བཅའ་ཡིག་དང་སྒྲིག་གཞི་དེ་གིས་མཁོ་སྒྲུབ་ལས་སྡེ་ཚུ་ལུ་རིན་བསྡུར་གྱི་དུས་ཡུན་དང་ཕར་འགྱངས་ནམ་འབད་དགོཔ་ཨིན་ན་གི་སྐོར་ལས་ལམ་སྟོན་ཚུ་ཧིང་སངས་ས་མིན་འདུག་ཟེར་ཨིན་མས། དེ་དང་གཅིག་ཁར་རིན་བསྡུར་གྱི་དུས་ཡུན་དང་ཕར་འགྱངས་ནམ་འབད་དགོཔ་ཨིན་ན་དེ་མ་དངུལ་དང་འབྲེལ་བའི་སྟབས་མ་བདེཝ་དང་ལས་སྡེ་གི་དམིགས་ཡུལ་དང་འཁྲིལ་ཏེ་མེན་པར་ལཱ་གི་གནས་སྟངས་དང་བསྟུན་འབད་དགོཔ་སྦེ་བཤད་ཅི། ད་རུང་ཁག་འབགཔ་ཚུ་གིས་བཤད་མི་ནང་མཁོ་སྒྲུབ་ལས་སྡེ་ཚུ་གིས་ཁག་འབགཔ་རྩོད་གཞི་ཕྱེ་བའི་བསྒང་ཡོད་མི་ཚུ་རིན་བསྡུར་བཙུགས་མ་ཆོགཔ་སྦེ་ཡོད་མི་དེ་འདྲ་མཉམ་མིན་འདུག་ཟེར་ཨིན་མས། ཏེ་འབྲུག་བཟོ་སྐྲུན་ཚོགས་པ་གིས་དབང་འཛིན་ཚུ་ལུ་ལམ་ལུགས་ནང་སྟབས་མ་བདེཝ་ཡོད་མི་ཚུ་བསྐྱར་ཞིབ་འབད་དེ་དཀའ་ངལ་སེལ་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་སྦེ་བཤད་ཅི། སྒྲིག་གཞི་མེདཔ་འདྲཝ་ཅིག་འབད་བ་ཅིན་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ནི་ནང་ལུ་སྟབས་མ་བདེཝ་ཐོནམ་མས། ཏེ་སྟབས་མ་བདེཝ་ཐོནམ་ད་ར་ཏེ་ཀོསཊ་ཨོ་ཝར་རཱན་ཟེར་ཊའིམ་ཨོ་ཝར་རཱན་ཟེར་དུས་ཚོད་གུ་ལཱ་འབད་མ་ཚུགས། ཏེ་མ་དངུལ་བ་ཇེཊ་གི་བཟོ་བཞག་མི་འདི་ནང་ལུ་ལང་མ་ཚུགསཔ་སྦེ་ཏེ་འབྱུང་མི་འདི་ར་ཨ་ནི་ཨིན་མས། ཏེ་ཨ་ནི་འདི་ཚུ་སེལ་ནི་གི་དོན་ལུ་ང་བཅས་ཀྱིས་ཏེ་གཞུང་གི་བཀའ་གནང་བཞིན་དུ་ཡང་ལྷན་ཁག་གི་བཀའ་གནང་བཞིན་དུ་ཏེ་ད་རིས་ནཱ་དངུལ་རྩིས་ལྷན་ཁག་གི་མདོ་ཆེན་ནང་བྱོན་སྦེ་སྦེ་ཏེ་ང་བཅས་ཁག་འབགཔ་འདི་ཚུ་གིས་ཞུ་བ་ཕུལ་དོ། ཏེ་ཨ་ནི་སྐོར་ལས་གསུང་གྲོས་གནང་སྦེ་སྦེ་ཏེ་གྲུབ་འབྲས་ཏེ་ལེགས་ཤོམ་སྦེ་ར་ཐོན་ནི་གི་རེ་བ་སྦོམ་ཡོད་ཟེར་ཞུ་དོ་ལགས། མར་ལས་ཅ་ཆས་འདི་བཙུགས་ད་ལུ་ནཱ་བཙུགས་ད་ལུ་ཏེ་གེ་རན་ཊར་ཨ་ནེམ་ཅིག་ཟེར་མི། ཏེ་ནཱ་ལས་འབདཝ་ད་ང་བཅས་ལུ་ཏེ་ད་ལོ་གཉིས་ཀྱི་གེ་རན་ཊར་དགོ་ལོ། ལོ་གསུམ་གྱི་དགོ་ལོ་ཟེར་འབདཝ་ད་ཨ་ནཱ་ལུ་ང་བཅས་སྟབས་མ་བདེཝ་ཅིག་སྦོམ་ཡོད་པས། ཨ་ནི་ཞུ་ཞུཝ་ཨིན་ཟེར་ཞུ་ནི་ཨིན། ཏེ་ཧེ་མ་བདུན་ཕྲག་ནང་རྒྱལ་ཡོངས་ཚོགས་འདུ་གིས་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་དང་འབྲེལ་བའི་ཁག་འབགཔ་དང་རིན་བསྡུར་བཀྲམ་སྤེལ་འབད་མི་ཚུ་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གྲོས་དོན་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། དེ་དང་གཅིག་ཁར་མཁོ་སྒྲུབ་བཅའ་ཡིག་དང་སྒྲིག་གཞི་2023ཅན་མ་དེ་དངུལ་རྩིས་ལྷན་ཁག་གི་སྤྱི་གཡོགཔ་དང་སྒེར་སྡེ་ངོ་ཚབ་དེ་ལས་མཁས་མཆོག་ཚུ་དང་གཅིག་ཁར་གྲོས་བསྡུར་མ་བཏུབ་བཏུབ་སྦེ་འབད་བའི་ཤུལ་ལུ་ཆ་འཇོག་གྲུབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གིས་མགྱོགས་པ་ར་མི་མེད་ལ་ཁ་ཕྱགས་སྙིགས་བཀོ་ས་གི་ས་གོ་ནང་རུལ་ཏོ་བའི་ཕྱགས་སྙིགས་ཚུ་ལུད་སྦེ་བཟོ་ནི་འགོ་བཙུགས་ནི་སྦེ་འདུག། ཏེ་དེ་གི་དོན་ལས་ཁྲོམ་སྡེ་གིས་ཕྱགས་སྙིགས་བཀོ་ས་གི་ས་གོ་ནང་དངུལ་ཀྲམ་ས་ཡ་གཉིས་ལྷགཔ་ཅིག་གནས་པའི་ལུད་བཟོ་ནི་གི་འཕྲུལ་ཁང་རྐྱབ་ནི་ཨིནམ་ད་ཏེ་ལས་འགུལ་དེ་གི་དོན་ལུ་མ་དངུལ་དེ་ཡང་ཇ་པཱན་ལུ་ཡོད་པའི་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་གྱི་འོག་ལུ་རྒྱལ་སྤྱིའི་མཐའ་འཁོར་འཐབ་ཇུས་སྤེལ་ཁང་གིས་རྒྱབ་སྐྱོར་འབད་ནི་ཨིན་མས། ཏེ་འཆར་གཞི་དེ་ཡང་ཉིན་ལྟར་བཞིན་དུ་ཕྱགས་སྙིགས་བཀོ་བཞག་ས་གི་ས་གོ་ནང་ལུ་མཐའ་འཁོར་ལུ་གནོད་པའི་གི་རུལ་ཏོ་བའི་ཕྱགས་སྙིགས་བཀོ་མི་བརྒྱ་ཆ་60མ་ལངམ་ཅིག་མར་ཕབ་འབད་ནི་གི་རྩིས་རྐྱབ་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་ད་མ་ཆུ་ཚོད་བརྒྱད་ཀྱི་གནས་ཚུལ་ནང་ལུ་ཞུ་གེ། ཐིམ་ཕུག་གི་ཁྲིམས་སྲུང་འགག་སྡེ་གི་འབྱུང་གཞི་ནང་ལུ་སྐྱེས་ལོ་26ལང་མི་ཕོ་སྐྱེས་ཅིག་ཤི་ཡོདཔ་སྦེ་མཐོང་མི་གི་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཕོ་སྐྱེས་དེ་ཡང་ཧེ་མའི་བདུན་ཕྲག་ནང་མགྲོན་ཁྱིམ་ཅིག་གུ་ལས་བུད་ཡོད་ཀྱི་ཤུལ་ལུ་གྱོངས་སོ་ནུག་ཟེར་ཨིན་མས། ཏེ་ཕོ་སྐྱེས་དེ་གི་དྲིན་ཅན་དེ་ནང་ལས་ཨརཝ་རྐུ་ནི་གི་དཔའ་བཅམ་ཡོད་པའི་གི་དོགས་པ་ཡོདཔ་ཨིན་མས། ལྗོངས་གཞི་ནང་ལུ་ཡོད་པའི་ཁྱིམ་གྱི་ཇོ་བདག་ཅིག་གིས་དྲོ་པ་ཆུ་ཚོད་2་དེ་ཅིག་ཁར་ཁོ་རའི་དྲིན་ཅན་གྱི་ཕྱི་ཁར་ཕོ་སྐྱེས་ཅིག་གིས་ཡོདཔ་སྦེ་མཐོང་པའི་ཤུལ་མ་བྱང་ཐིམ་ཕུག་གི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་ཕོ་སྐྱེས་དེ་དེ་འཕྲོ་ལས་སྨན་ཁང་ནང་བསྐྱལ་ཡོད་རུང་མགུ་ཏོ་ཁར་རྨ་སྦོམ་སྦེ་བྱུང་ཡོད་མི་ལུ་བརྟེན་གྱོངས་སོ་ནུག་ཟེར་ཨིན་མས། ཁྲིམས་སྲུང་འགག་སྡེ་གིས་བཀོད་མི་ནང་ཚེ་འདས་ཕོ་སྐྱེས་དེ་གིས་དྲིན་ཅན་གྱི་རྒྱབ་ཁ་ལས་འཛུལ་ཏེ་ཐབ་ཚང་གི་སྒོ་ཅུང་ནང་ལས་སྦེ་ཁྱིམ་དེ་ནང་འཛུལ་འཛུལཝ་བཟུམ་ཅིག་འདུག་ཟེར་ཨིན་མས། ཏེ་ཁྱིམ་དེ་ནང་ཨམ་སྲུ་དང་མོ་གི་བུམོ་ཅིག་སྡོད་སྡོདཔ་ཨིན་མས། ཁྲིམས་སྲུང་འགག་པ་གིས་སླབ་མི་ནང་ཕོ་སྐྱེས་དེ་གིས་མཆོད་བཤམ་ནང་འཛུལ་ཏེ་ཅ་ལ་ཚུ་ག་ཧེ་ལྷོང་ཡོདཔ་མ་ཚད་དེ་ནང་ཉལ་སྡོད་མི་བུམོ་ཅིག་དེ་ལུ་ཡང་དགའ་ཐོབ་སྤྲོད་ནུག་ཟེར་ཨིན་མས། དེ་གི་ཤུལ་ལས་ཕོ་སྐྱེས་དེ་མཆོད་བཤམ་གྱི་སྒོ་ཅུང་ནང་འཛུལ་ཏེ་དེ་ཁར་ལོང་སྡོད་པའི་སྐབས་ཨའི་གིས་སྐད་རྐྱབ་ཡོདཔ་ལས་དྲིན་ཅན་གུ་ལས་བུད་སོང་ནུག་ཟེར་ཨིན་མས། ཁྲིམས་སྲུང་འགག་སྡེ་གིས་པར་ཆས་སི་སི་ཊི་བི་ནང་བལྟ་བའི་སྐབས་ཕོ་སྐྱེས་དེ་དྲིན་ཅན་གྱི་རྩ་བར་ཆང་བི་ཡར་དམ་ཅིག་བཤལ་ཏེ་ཡོདཔ་སྦེ་མཐོང་པའི་ཁར་མཆོད་བཤམ་ནང་ཡང་ཁོ་གི་རྐང་རྗེས་འདུག་ཟེར་ཨིན་མས། ཏེ་གནད་དོན་འདི་གི་ཐད་ཁར་ད་རུང་ཞིབ་དཔྱད་འབད་ནི་གི་དོན་ལས་ཚེ་འདས་ཀྱི་ཚན་རིག་བརྟག་དཔྱད་ལུ་སྒུག་པའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་བཟང་ལྷུན་གྲུབ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་འགུལ་ནང་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300་འབད་མི་གི་ཕབ་ཆག་གི་སྐྱིན་འགྲུལ་གོ་རིམ་དང་པ་དེ་འབྲུག་གོང་འཕེལ་དངུལ་ཁང་ནང་ལས་མ་གཏོགས་གཞན་མི་དངུལ་ཁང་ཚུ་ལས་མི་ཐོབ་ནི་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་བཀོད་མི་ནང་ཐབས་ལམ་དེ་སྦེ་སྟོན་མི་དེ་ཡང་སྐྱིན་འགྲུལ་ཚུ་མགྱོགས་སུ་སྦེ་ཐོབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། དེ་ཡང་ཡིག་ཚང་དེ་དང་འཁྲིལཝ་ད་གཞན་མི་དངུལ་འབྲེལ་བཙུགས་སྡེ་ཚུ་ལུ་འབྲུག་གོང་འཕེལ་དངུལ་ཁང་བཟུམ་སྦེ་ཡན་ལག་ཡིག་ཚང་ཚུ་མིན་ནུག་ཟེར་ཨིན་མས། ཧེ་མ་འབད་བ་ཅིན་དཔལ་འབྱོར་ལྷན་ཐབས་ལས་འགུལ་ནང་ལས་སྐྱེད་ཕབ་ཆག་གི་སྐྱིན་འགྲུལ་དེ་དངུལ་འབྲེལ་བཙུགས་སྡེ་དང་དངུལ་འབྲེལ་བཙུགས་སྡེ་མེན་མི་ཚུ་བརྩིས་ཏེ་ལས་སྡེ་ཁག་ཚུ་གིས་བྱིན་ནུག། ཨིན་རུང་གཞུང་གིས་ད་ལས་ཕར་སྐྱིན་འགྲུལ་དེ་འབྲུག་གོང་འཕེལ་དངུལ་ཁང་རྐྱངམ་གཅིག་གིས་བྱིན་བཅུག་ནི་སྦེ་ཐག་བཅད་ནུག། ཏེ་ཧེ་མའི་ཟླཝ་གི་སྤྱི་ཚེས་26་ཚུན་ཚོད་སྐྱིན་འགྲུལ་གོ་རིམ་དང་པའི་ནང་དངུལ་འབྲེལ་བཙུགས་སྡེ་དང་དངུལ་འབྲེལ་བཙུགས་སྡེ་མེན་མི་ལས་སྡེ་བདུན་ནང་སྐྱིན་འགྲུལ་གྱི་ཞུ་ཡིག་1473་ལྷོད་ཡོདཔ་ཨིན་མས། དེ་ཚུ་གི་གྲས་ལས་ཞུ་ཡིག་262་ལུ་སྐྱིན་འགྲུལ་དངུལ་ཀྲམ་ས་ཡ་398་ལྷགཔ་ཅིག་བྱིན་ནུག། དེ་ནང་ལས་འབྲུག་གོང་འཕེལ་དངུལ་ཁང་གིས་སྐྱིན་འགྲུལ་གྱི་ཞུ་ཡིག་242་ཆ་འཇོག་འབད་མི་དེ་མཐོ་ཤོས་ཅིག་ཨིན་མས། ད་ལས་ཕར་དངུལ་ཁང་དེ་གིས་དཔལ་འབྱོར་ལྷན་ཐབས་ལས་འགུལ་ནང་ལས་སྐྱིན་འགྲུལ་ཚུ་བྱིན་ནི་གི་དོན་ལུ་སྡེ་ཕྲན་སོ་སོ་སྦེ་ར་བཙུགས་ནི་ཨིནམ་མ་ཚད་མི་སྟོབས་ཡང་ཐེབས་བཙུགས་ནི་ཨིན་མས། དེ་བཟུམ་སྦེ་དངུལ་ཁང་དེ་གི་སྐྱེད་ཆབ་གཙོ་འཛིན་འགོ་དཔོན་དེ་ཡང་སྐྱིན་འགྲུལ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ལས་བྱེད་ཚོགས་ཆུང་གི་འཐུས་མི་སྦེ་བཙུགས་ཏེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་ལས་སྡེ་དང་འབྲེལ་བའི་སྐྱིན་འགྲུལ་གྱི་ཞུ་ཡིག་1230་ལྷགཔ་ཅིག་ལྷོད་ས་ལས་ཞུ་ཡིག་188་དེ་ཆ་འཇོག་འབད་ནུག། དེ་ལས་ཐོན་སྐྱེད་དང་བཟོ་སྐྲུན་ལས་སྡེ་ནང་ཞུ་ཡིག་242་ལྷོད་ས་ལས་ཞུ་ཡིག་74་ཆ་འཇོག་འབད་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་དང་འཁྲིལཝ་ད་སྐྱིན་འགྲུལ་གོ་རིམ་དང་པའི་ནང་ད་ལྟོ་ཚུན་ཚོད་གཞན་མི་དངུལ་ཁང་བཙུགས་སྡེ་དྲུག་ནང་ལྷོད་མི་ཞུ་ཡིག་ཚུ་འབྲུག་གོང་འཕེལ་དངུལ་ཁང་ལུ་རྩིས་སྤྲོད་དགོ་ཟེར་ཨིན་མས། ཏེ་ད་ལྟོ་ཚུན་ཚོད་སྐྱིན་འགྲུལ་ཆ་འཇོག་འབད་ཚར་མི་ཚུ་འབྲུག་གོང་འཕེལ་དངུལ་ཁང་ལུ་རྩིས་སྤྲོད་ནི་ཨིན་ན་དང་ཡང་ཅིན་དངུལ་ཁང་རང་རང་སོ་སོ་གིས་ཡང་འཕྲོ་མཐུད་ནི་ཨིན་ན་གི་ཐད་ཁར་གྲོས་བསྡུར་འབད་ནི་གི་དོན་ལས་ནངས་པ་འབྲུག་གོང་འཕེལ་དངུལ་ཁང་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ཞལ་འཛོམས་ཅིག་ཚོགས་ནི་སྦེ་འདུག། ཏེ་དངུལ་ཀྲམ་ཐེར་འབུམ་2་འབད་མི་སྐྱིན་འགྲུལ་གོ་རིམ་གཉིས་པའི་ནང་དངུལ་འབྲེལ་བཙུགས་སྡེ་བདུན་ནང་ཞུ་ཡིག་85་ལྷོད་ས་ལས་ཞུ་ཡིག་66་ཞིབ་དཔྱད་འབད་བའི་བསྒང་ཡོདཔ་ཨིན་མས། དེ་ལས་ཞུ་ཡིག་13་དེ་ཆ་འཇོག་འབད་དོ་ཡོདཔ་ད་ཞུ་ཡིག་དྲུག་དེ་ཆ་མེད་བཏང་ནུག། ཏེ་གོ་རིམ་གཉིས་པའི་སྐྱིན་འགྲུལ་ཚུ་འབད་བ་ཅིན་དངུལ་འབྲེལ་བཙུགས་སྡེ་བདུན་ཆ་ར་གིས་བྱིན་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ནངས་པ་ལས་རྒྱ་གར་ལུ་ཉིན་གྲངས་གཉིས་ཀྱི་རིང་གཞུང་འབྲེལ་གྱི་གཟིགས་སྐོར་གནང་ནི་ཨིན་མས། དཔལ་འབྱོར་ལྷན་ཐབས་ལས་འགུལ་ནང་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300་འབད་མི་གི་ཕབ་ཆག་གི་སྐྱིན་འགྲུལ་དེ་འབྲུག་གོང་འཕེལ་དངུལ་ཁང་གིས་བྱིན་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10་པའི་ཚེས་4་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་དུས་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི། ལས་འབད་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་7་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་སྦེ་བསྟུན་གྲོས་འབད་ནི། སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི། ཁྱིམ་ཐོག་བཀབ་ནི། ཁྱིམ་ལཱ་འགོ་བཙུགས་ནི། དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་གནང་། བཀའ་དྲིན་ཆེ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེ་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚོགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་10པའི་ཚེས་8སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱིའི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དག་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲིད་སྤུ་ན་ཆ་སྡེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་བཞེས་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཀྲོང་གསར་རྫོང་ཁག་ནུབ་བལ་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་བརྒྱུད་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་དེ་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས་ལྕགས་ཁྱིའི་བར་ཆད་ཤིང་འབྲུག་ལོ་ལ་བཟློག། དགྲ་གཤེད་ཡིན་པས་བཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་བླ་སྐྱབས་རྗེ་རིན་པོ་ཆེ་བཀའ་ཡི་རྡོ་རྗེའི་གཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེའི་བླམ་གྱི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་བཞེས་ཆ་བཞེས་རས་དང་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་ཚངམ་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པན་ཐིམ་ཕུག་སི་ཊི་རན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིསི་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིསི་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་ 11092210 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 1777252 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ OSB poles དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 171160010 དང་ www.tender.bt དེ་ལས་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་ 1818 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 77757274 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་བརྡ་བརྒྱུད་ཀྱི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་ཟླ་ཚེས་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིན་མ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་ཝར་ལོཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10:30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ད་ཅི་གི་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་ལྷན་འཛིན་གཉིས་དང་གཅིག་ཁར་དྲི་ལན་གྱི་ལས་རིམ་འདི་འཕྲོ་མཐུད་དེ་གི་སྦེ་ར་ཕུལ་གེ་ཟེར་ཞུ་ནི་ལགས། ད་ད་ལྟོ་ལྷན་འཛིན་བློ་བཟང་རྡོ་རྗེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་དགོངསམ་ཞུ་མི་ཚུ་ཐལ་ས་དགོངསམ་མ་ཞུ་མི་ཚུ་གི་བློ་གཏད་ཡིད་ཆེས་དེ་ལས་རེ་བ་རེ་ཆེ་ཚུ་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ད་ལྟོ་ཕྱག་ཞུ་བཞིན་པ་ཡོད་མི་གི་མཁས་རིག་ཅན་གྱི་ཤེས་ཡོན་ཉམས་མྱོང་ཅན་གྱི་ཤེས་ཡོན་ལྕོགས་གྲུབ་ཡོད་མི་འཇོན་ཐབས་ཡོད་མི་ཚུ་བདག་འཛིན་འབད་ནི་གནམ་མེད་ས་མེད་ཁག་ཆེཝ་སྦེ་ང་བཅས་ཨ་ནི་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ད་རེས་དགོངས་ཞུ་མ་འབད་བར་བཞག་ནི་གི་དོན་ལུ་ཁོང་གི་སེམས་ཤུགས་ཉམས་མ་བཅུག་པར་བཞག་དགོ་པས་ཟེར། དེ་གི་དོན་ལུ་ཐབས་ཤེས་ཅིག་ད་ལས་ཕར་ག་ཅི་སྟོན་ནི་སྨོ་ཟེར་ཨ་ནི་ཨིན་ལགས། ལགས། ད་མ་པ་ང་བཅས་ཀྱི་ཤེས་ཡོན་ཡོད་མི་འདི་ཚུ་བདག་འཛིན་འཐབ་ནི་གི་འདི་གནམ་མེད་ས་མེད་ཀྱི་གོ་སྦོམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་འདི་ང་བཅས་ཀྱི་ཁོང་འདི་ཚུ་འདི་ནཱ་ཡོད་མི་འདི་ཚུ་ཏེ་འཕྲོ་མཐུད་དེ་ར་ཏེ་ཁོང་ར་གི་ཕྱག་ཞབས་ཏོག་ཏེ་ཐགས་དམ་སེ་བསྐྱེད་དེ་གི་སྦེ་ཏེ་ཕྱག་ཞུ་ནི་གི་དོན་ལུ་ཏེ་ཕྱག་ལཱ་འདི་ཚུ་གནང་མི་གི་གྲས་ལས་ཏེ་ཁོང་གི་སྦྱོང་བརྡར་འདི་ཚུ་ལྕོགས་གྲུབ་ཡར་རྒྱས་གཏང་ནི་གི་ཐབས་ལམ་འདི་ཚུ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་འདི་ཚུ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི། དེ་ལས་གཉིས་པ་འདི་ད་ང་བཅས་ར་གི་དགོངས་ཞུ་གི་གནས་ཡུན་ད་ལོ་ཚད་འདི་ཡང་ཏེ་ང་བཅས་ཀྱི་བཀོད་ཁྱབ་འདི་ཚུ་འབད་བ་ཅིན་ཏེ་གོང་ཚད་ཀྱི་ཨ་ནི་འདི་ཚུ་ཡང་དགོངས་ཞུ་གི་ཨ་ནི་འདི་ཡང་ཏེ་ཧེ་མ་ལོ་58ཡོད་མི་འདི་ལོ་60གུ་བཀལ། ཏེ་ཧེ་མ་60ཡོད་མི་འདི་63གུ་ལུ་བཀལ་ཡི་ཟེར་ཞུ་ནི་ཨིན། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཏེ་དགོངས་ཞུ་འགྱོ་མི་གི་ཚབ་འདི་ཚུ་ཡང་ཏེ་ང་བཅས་དགོངས་ཞུ་ཧེ་མ་ལས་དགོངས་ཞུ་འགྱོ་སྟེ་ར་ཡོད་དེ་ར་འབད་རུང་ཏེ་ཁོང་ར་ང་བཅས་ཀྱི་ད་ལྟོ་གི་གནས་སྐབས་ཀྱི་ཏེ་མ་ལང་མི་འདི་བསུབ་ནི་གི་དོན་ལུ་ཏེ་འདི་ཁོང་རྙིངམ་འདི་ཚུ་ཡང་ཏེ་ང་བཅས་ཀྱིས་ལོག་སྟེ་ལེན་དོ་ཟེར་ཞུ་ནི། ཏེ་ང་བཅས་ཀྱི་ཆོས་རྒྱུགས་ཀྱི་ལམ་ལུགས་འདི་ཚུ་ཡང་བསྒྱུར་བཅོས་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ཏེ་ང་བཅས་ཀྱི་ལོ་ལྟར་ཞི་གཡོག་གི་ཆོས་རྒྱུགས་འདི་ཚུ་ཡང་ཏེ་ཚར་གཅིག་ཚར་གཉིས་དེ་ཅིག་ལས་བརྒལ་ཏེ་ཁོང་གིས་བཅའ་མར་གཏོགས་མི་ཆོག་པས། ཏེ་ད་ནཱ་ལས་ཕར་འདི་ཏེ་ཚར་ག་དེམ་ཅིག་ར་གཏོགས་རུང་ཏེ་ང་བཅས་ཀྱིས་ཚད་གཞི་མེདཔ་སྦེ་དེ་བཟུམ་གཏོགས་ནི་གི་ཐབས་ལམ་དེ་ཚུ་སྦེ་སྒྲིག་སྟེ་སྦེ་ཡོད་ཟེར་ཞུ་ནི། ད་དེ་ལས་ང་བཅས་ཀྱི་ཁོང་གི་ད་ང་བཅས་ཀྱི་ཞི་གཡོགཔ་གི་ནང་ལུ་ཏེ་གཏན་འཇགས་ཀྱི་ཞི་གཡོགཔ་དང་དེ་ལས་ང་བཅས་ཀྱི་ཁག་འབག་གི་ཞི་གཡོག་ཟེར་ཁག་གཉིས་སྦེ་ཡོད་མི་འདི་ཏེ་གཏན་འཇགས་ཀྱི་ཞི་གཡོག་འདི་དེ་སྦེ་ར་མས་ལགས། ཏེ་ང་བཅས་ཀྱི་ཁག་འབག་གི་ཞི་གཡོགཔ་འདི་ཚུ་ཡང་ཏེ་ཧེ་མ་ཁོང་གི་ཁག་འབག་གི་གནས་ཡུན་འདི་ལོ་3ཡོད་མི་འདི་ལོ་5ཏེ་ཨ་ནི་སྦེ་འདི་ཚུ་བཟོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་འདི་ཐོག་ཁར་ཏེ་ང་བཅས་ར་གི་གཙུག་སྡེ་འདི་ཚུ་གི་ཁོང་ར་གི་ད་ང་བཅས་ར་གི་ལྷན་ཁག་ལས་ཁུངས་ཏེ་རྫོང་ཁག་འདི་ཚུ་གི་ཏེ་མི་སྟོབས་འདི་ཚུ་མ་ལངམ་སྦེ་ཡོད་པ་ཅིན་ཏེ་འདི་ལངམ་སྦེ་བཟོ་ནི་གི་དོན་ལུ་འདི་ བཙག་འཐུ་འབད་ནི་གི་དབང་ཆ་དེ་ཚུ་ཡང་ཕར་ང་བཅས་ཀྱིས་ཕྱིར་སྤེལ་འབད་དེ་གི་སྦེ་ ཨ་ནི་གུ་ར་འཕྲོ་སྣོནམ་འདི་ཞུ་དགོ་པས་ལགས། ཨ་ནཱ་དུམ་གྲ་ཅིག་ཁ་གསལ་རྐྱབ་གནང་ཟེར། ལགས། ད་ཅི་ནཱ་ལས་ས་གནས་གཞུང་ནང་ལུ་མི་སྟོབས་ཀྱི་སྟབས་མ་བདེཝ་ཡོད་ཟེར་ང་ར་གིས་དེ་སྦེ་ཞུཝ་ད་ལུ་ང་བཅས་ཀྱིས་ནཱ་ལས་བཏང་མི་གུ་ཁོང་ར་གིས་ཁག་འབག་གི་ཐོག་ལུ་ལེན་ནི་གི་དབང་ཚད་ཡོད་པས། དབང་ཚད་ཕྱིར་སྤེལ་གྱི་སྲིད་བྱུས་ཀྱི་ཐོག་ལས་གནང་སྟེ་ཡོད་པས་གསུངས་མས། དེ་འབདཝ་ད་ང་བཅས་ཀྱིས་ཨ་ནི་སྦེ་མཇལཝ་ད་ལུ་ག་གིས་བཙུགས་ས་མ་མཐོང་ལགས། རྫོང་ཁག་རེ་རེ་གཉིས་གཉིས་ཀྱིས་འདི་འདི་ལག་ལེན་འཐབ་སྟེ་གི་སྦེ་འདུག། མང་ཤོས་ཅིག་གིས་མ་མཁྱེན་པར་ལུས་སོ་ག་ཡང་ཅིན་མ་མཁྱེན་ཏེ་འབད་རུང་ཡང་ཁོང་ར་གིས་ཐབས་ཤེས་གནས་སྐབས་ཅིག་མ་བཏོན་པར་ལུས་སོ་ག་ཅིག། ལགས། ད་མ་པ་ཁོང་གིས་མཁྱེན་ནི་འདི་མཁྱེན་ཟེར་ཞུ་ནི་ལགས། ད་ཁོང་ར་ལུ་ང་ལྷན་ཚོགས་ཀྱི་དབང་ཚད་ཕྱིར་སྤེལ་འབད་དེ་གི་ཡོད། བཙག་འཐུ་འབད་ནི་གདམ་འཐུ་འབད་ནི་གི་དབང་ཚད་འདི་ཕྱིར་སྤེལ་འབད་དེ་གི་ཡོད་ཟེར་ཁོང་གིས་མཁྱེན་འོང་ལགས། ད་ཨ་ནི་འབདཝ་ད་ལུ་ད་མ་པ་ཁོང་ལས་སྡེ་འདི་ཚུ་གིས་གདམ་འཐུ་འབད་ནི་གི་ཐབས་ལམ་འདི་འགྲིག་དོ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་ཁོང་གིས་ད་གདམ་འཐུ་འབད་དགོ་པས་ཟེར་ཏེ་ཨ་ནི་སྦེ་ཁྱབ་བསྒྲགས་འདི་ཚུ་བཏང་སྟེ་ར་འབད་རུང་ཡང་ཅིན་མི་མ་ལངམ་མི་ལངམ་སྦེ་ཏེ་འདི་ནང་ལུ་ཞུ་ཚིག་བཀོད་མི་དང་འདོད་བཀོད་མི་མ་ཐོན། ཏེ་ཐོན་ཏེ་ར་འབད་རུང་ཏེ་འདི་ཁྱད་གཞི་འདི་ཚད་གཞི་འདི་ཚུ་མ་ཚངམ་སྦེ་ཏེ་ཨ་ནི་སྦེ་ཡོད་དོ་འོང་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ད་དབང་ཚད་འདི་ཏེ་ཁོང་ར་གི་ལག་པར་ར་ཡོད་ཟེར་ཞུ་ནི། ཏེ་གྱངས་ཁ་མ་ལངམ་ལས་བརྟེན་ཏེ་སྦེ་འཕྲལ་འཕྲལ་སྐབས་འབད་མི་ཚུགས་དོ། ཏེ་གཉིས་པ་འདི་ཏེ་ད་འཕྲལ་འཕྲལ་སྐབས་ང་བཅས་ཀྱི་ཨ་ནི་དམིགས་བསལ་གྱི་ངལ་གསོ་ནང་འགྱོ་མི་འདི་ཚུ་འདུག་པ་ལགས། ཏེ་དུས་མིན་གྱི་ངལ་གསོ་ཨེགསི་ཊ་ཨོར་ཌི་ན་རི་ལིབ་ཟེར་སླབ་མི། ཏེ་ཨ་ནི་འདི་ཚུ་འགྱོ་མི་དེ་ལས་ཆོས་ཡོན་ཏན་ལྟ་བར་འགྱོ་མི་ཏེ་ཡུན་རིངམོ་སྦེ་ལོ་གཉིས་ལོ་གསུམ་དེ་ཅིག་གི་རིང་ལུ་ཏེ་དཔེ་ཆ་ལྷབ་པར་འགྱོ་མི་འདི་ཚུ་གི་ས་སྟོང་འདི་ཚུ་ཡང་ཏེ་དེ་སྦེ་ར་བཞག། ཏེ་དེ་གི་ཚབ་མ་བཙུགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཕར་ཤོག་ཀོ་ནང་བལྟ་བ་ཅིན་ཏེ་ང་བཅས་ཀྱི་འཆར་གཞི་ནང་བལྟ་བ་ཅིན་ཏེ་མི་གི་ས་གོ་འདི་ཡོདཔ་སྦེ་ཏེ་མི་འདི་ཡོདཔ་སྦེ་དེ་འབདཝ་ད་ཨ་ནི་མི་འདི་ངོ་མ་སྦེ་ཕར་ཞབས་ཏོག་ཕུལ་ས་གི་ས་གོ་ནང་ལཱ་འབད་ས་གི་ས་གོ་ནང་མེདཔ་སྦེ་འབདཝ་ད་ལུ་ཏེ་གནས་སྐབས་ཅིག་གི་རིང་ལུ་ཏེ་ཨ་ནི་བཟུམ་སྦེ་གི་སྟབས་བདེཝ་མ་བདེཝ་འདི་ཚུ་ཐོནམ་མས་པ་ལགས། ཏེ་ད་མི་འདི་ངལ་གསོ་ནང་འགྱོ་ཅི་དེ་གི་ཚབ་འདི་བཙུགས། ཏེ་ཆོས་ཡོན་ཏན་ལྟ་བར་འགྱོ་ཅི་དེ་གི་ཚབ་འདི་ཚུ་བཙུགས། དེ་ལས་ཁག་འབག་གི་ནང་ལུ་བཙུགས་ནི་གི་དབང་ཚད་ཡོད་མི་འདི་ཚུ་བཅོས། ཏེ་ཨ་ནི་སྦེ་འབད་བ་ཅིན་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་དགོཔ་ཅིག་མེད་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ད་མར་འཕྲོ་སྣོནམ་འདི་གིས་སྦེ་གོ་སྐབས་ལོག་ཕུལ་གེ་ལགས། ད་ལྟོ་ནཱ་ལྷན་འཛིན་ཀུན་ལེགས་ཚེ་རིང་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། ད་ཁག་འབག་གི་ཐོག་ལས་ལཱ་འབད་མི་ཡོདཔ་སྨོ་ལགས། ཞི་གཡོག་པའི་གི་གྲལ་ཁར་ལུ་ཡོདཔ་ཅིག་བརྒྱ་ཆ་ལས་བཅད་སོང་པ་ཅིན་ཞི་གཡོག་གི་འགན་ཁུར་ཅིག་ཡོད་འདུག། བརྒྱ་ཆ་ལས་ཨ་ནེམ་ཅིག་བཞག་དགོ་ཟེར་མི་ཅིག། ད་ལྟོ་ཡོད་མི་ESP ནང་ཕྱག་ལཱ་གནང་མི་GSB ནང་ཕྱག་ལཱ་གནང་མི་གཞུང་གི་ལོག་ཅི་ཁ་ལས་གཏན་འཇགས་སྦེ་བཟོ་གེ་ཟེར་བའི་གི་ཁས་བླངས་ཅིག་གནང་། གཞུང་གི་ཁ་ཐུག་ལས་ཞུ་བ་ཅིག་རྒྱལ་གཞུང་དངུལ་ལས་དབང་འཛིན་ལུ་བཏང་། ནཱ་ལས་ལན་གསལ་ཅིག་བཏང་སྦེ་སྦེ་དེ་གི་གྲོས་གཞི་ཅིག་ཐོན་ནི་ར་མེད་པར་ག་ར་བུ་སྒམ་སུ་ཅིག་སྦེ་ཁོང་ལུ་བརྡབ་གསིག་བྱུང་དོ་ཟེར། ཨིན་པ་ཨིན་མེན་པ་མེན་པའི་གྲོས་གཞི་ཅིག་ནཱ་ཐད་ར་བྱུང་རན་ཡི་ཟེར། ཨ་ནི་འབདཝ་ད་ཁག་འབག་ནང་ལཱ་འབད་མི་ཚུ་གཞུང་གི་འཆར་གཞི་དང་འཁྲིལ་གཏན་འཇགས་སྦེ་བཟོ་ནི་ནང་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འོས་འབབ་ཅིག་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ལགས་ལགས། ད་ཨ་ནི་ང་བཅས་ཁག་འབག་གི་ཞི་གཡོགཔ་འདི་ཚུ་ལགས་གཏན་འཇགས་སྦེ་བཟོ་ནི་གི་ཏེ་ད་ཅི་གསུང་དོ་བཟུམ་སྦེ་ར་ལགས་གཞུང་དང་ཏེ་ང་བཅས་རྒྱལ་ཡོངས་ཞི་གཡོག་ལྷན་ཚོགས་ཏེ་གསུང་གྲོས་གནང་གནང་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། གནང་སྟེ་ར་ཡོད་ཟེར། ཏེ་ཨིན་ཏེ་ར་འབད་རུང་ར་ཏེ་ནཱ་གི་དྲི་བ་དང་བསྟུན་ཏེ་སྦེ་ཏེ་ལན་དུམ་གྲ་ཅིག་ཞུ་གེ་ལགས། ཏེ་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་གཞི་རྩ་ཅིག་ཏེ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཞི་རྩ་འདི་འབད་བ་ཅིན་ཏེ་གཏན་འཇགས་ཀྱི་ཞི་གཡོགཔ་འདི་བརྒྱ་ཆ་ལས་70་དེམ་ཅིག། ཏེ་ཁག་འབག་གི་ཞི་གཡོགཔ་འདི་བརྒྱ་ཆ་ལས་30་དེ་ཅིག་སྦེ་བཞག་ཚུགས་པ་ཅིན་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རུང་རྒྱལ་ཁབ་གཞན་ཁར་ལུ་མ་འབད་བའི་གི་ལཱ་འདི་ང་བཅས་ནཱ་འབདཝ་ཨིན་ར་མེན་ཟེར། རུང་རྒྱལ་ཁབ་གཞན་ཁར་ཏེ་ཡིག་ཚང་སྦོམ་ལ་ལུ་ནང་ལས་ཕར་འདི་ཏེ་གཏན་འཇགས་ཀྱི་འདི་བརྒྱ་ཆ་40 50། དེ་ལས་ཁག་འབག་འདི་40 50་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་གཞི་རྩ་འདི་དེ་སྦེ་བཞག་དགོ་མི་གི་དོན་དག་ངོ་མ་འདི་ར་ཏེ་གཡོག་གི་ས་སྟོང་ཡོད་མེད་ག་ར་ཏེ་ང་བཅས་གཏན་འཇགས་ཀྱི་སྦེ་ཏེ་བསུབ་བཏང་སྨོ་ལགས། བུང་བཏང་ས་གི་ས་གོ་ཡང་མེདཔ་སྦེ་བཟོ་ད་པ་ཅིན་ཏེ་སྟབས་མ་བདེཝ་དུམ་གྲ་ཅིག་ཐོན་འོང་ཟེར། ཏེ་ག་ཅི་སྦེ་ཐོན་འོང་ཟེར་བ་ཅིན་ད་ཅི་འདི་ཨ་ནི་ལགས། ད་ང་བཅས་མ་འོངས་པ་ནང་ལས་ཕར་མི་གཅིག་བ་གཅིག་མཁསཔ་མཁས་དྲགས་ཡོད་མི་འདི་ཚུ་བཙུགས་ནི་གི་ས་གོ་ཡང་ཏེ་གནམ་མེད་ས་མེད་བཞག་མི་ཚུགས་པས་པ་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ནང་འཁོད་ནང་ར་ཏེ་གོ་གནས་ཡར་སེང་འབད་རུང་ར་ཏེ་ས་སྟོང་ཡོད་མེད་ག་ར་བསུབ་བཏང་ད་རུང་འདི་ནང་ལུ་ཐོ་ཕོག་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལཱ་ལ་ལུ་ཏེ་གཏན་འཇགས་སྦེ་དགོཔ་སྦེ་ར་མེད་ལགས། ཏེ་དཔེར་ན་ལས་འགུལ་གྱི་ལཱ་འདི་ཚུ་ཏེ་དུས་ཚོད་ཟླཝ་གསུམ་འགོར་མི་ལོ་གཅིག་འགོར་མི་ལོ་གསུམ་འགོར་མི་འདི་ཚུ་འདི་ཏེ་ཁག་འབག་གི་ལཱ་གཡོགཔ་གིས་སྦེ་ར་ཕྱག་ཞུ་ཚུགས་པ་ཅིན་སྟབས་བདེ་ཤོས་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་ར་གི་གཞི་རྩ་འདི་ནཱ་ལུ་གསལ་ཞུ་དགོ་མི་གི་དམིགས་དོན་ངོ་མ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས། ནཱ་ལུ་ར་འཕྲོ་ནེམ་འདི་ཞུ་དགོ་ནི་མས་ལགས། ང་བཅས་ཁག་འབག་གི་ ལཱ་འབད་མི་ཚུ་གཏན་འཇགས་སྦེ་བཟོ་ནི་ཟེར་མི་འདི་གི་ཐད་ཁར་ལུ་གཞུང་དང་གཅིག་ཁར་ཞལ་འཛོམས་ཚོགས་ས་ཅིག་ང་བཅས་དྲི་བ་བཀོད་ནི་ཡོད་ཟེར། གཞུང་གི་ཁ་ཐུག་ལས་ཁོང་ལུ་ཁེ་གྱོང་བཏུབ་ཅིག་འདི་མགྱོགས་པ་ར་ཐོན་འོང་ཟེར་གྱི་ལན་གསལ་གནང་གནང་ས་ཡོད་ལགས། ཨ་ནི་འབདཝ་ད་འདི་གི་མཇུག་མཐའ་འདི་ང་བཅས་ཀྱི་རྒྱལ་གཞུང་ཞི་གཡོག་ལྷན་ཚོགས་ནང་ཡོད་དོ་བཟུམ་སྦེ་ཚོརཝ་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འཕྲལ་དང་འཕྲལ་སྦེ་ར་ཁོང་ལུ་ཁོང་གི་ཐུགས་ཁར་ཚུདཔ་ཅིག་ཁོང་ལུ་ཁེ་གྱོང་བཏུབ་ཅིག་འདི་ཐོན་འོང་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ཀྱི་ད་ཁག་འབག་གི་ཞི་གཡོགཔ་ཟེར་ག་ལས་ད་ང་ཁག་གཉིས་སྦེ་ཟེར་ཏེ་ཞུ་གེ་སྨོ་ལགས། ད་གཞུང་དང་གཅིག་ཁར་ཏེ་ང་བཅས་ཀྱིས་ལོ་རྒྱུས་འདི་ཚུ་ཏེ་མ་བཏུབ་བཏུབ་སྦེ་ཞུ་སྟེ་འབདཝ་ལས་བརྟེན་ཏེ་ང་བཅས་ཀྱིས་ད་ཞུ་བ་ཕུལ་ཏེ་ཅིག་འདི་པེ་ར་རེ་གུ་ལར་ཟེར་ལགས། གཏན་འཇགས་ཀྱི་ཁག་འབག་ཟེར་སླབ་དོ་བཟུམ་ཅིག་མས་པ་སྨོ་ལགས། ལགས། ཏེ་ཨ་ནི་འདི་ཏེ་ད་ལོ་ངོ་ལས་བཅད་པ་ཅིན་ཏེ་ལོ་ངོ་ཨ་ཙི་ཙི་ཡར་སེང་རྐྱབ་སྟེ་སྦེ་ཏེ་ལོ་ངོ་ལྔ་དེམ་ཅིག་ཁར་ཕུལ། ཏེ་ཁོང་ལུ་ཐོབ་ཐང་ད་དཔེ་བཟུམ་ཅིག་འབད་བ་ཅིན་ལགས་དགོངས་ཞུ་ཟུར་ཕོགས་ཀྱི་ཐོབ་ཐང་འདི་ཚུ་པེན་ཤཱན་པྲོ་བི་ཌེནཊ་ཕཱནཌ་འདི་ཚུ་ག་ར་ཏེ་གཏན་འཇགས་ཀྱི་ཞི་གཡོགཔ་བཟུམ་སྦེ་ར་ཏེ་ཐོབ་བཟོ་ཚུགས། དེ་ལས་ལོ་ལྔ་གུ་ཟིན་ད་པ་ཅིན་ལགས། དེ་ལས་ང་བཅས་ཀྱི་ཨ་ནི་བུ་ལོན་འདི་ཚུ་འཚོལ་དགོ་རུང་ར་ཏེ་ཐོབ་ཚུགསཔ་སྦེ། སོ་ཨ་ནི་འདི་ཚུ་ག་ར་འོས་འབབ་ཡོདཔ་སྦེ་ཏེ་བཟོ་སྟེ་ཕུལ་བ་ཅིན་ཏེ་པེ་ར་རེ་གུ་ལར་ཟེར་འབད་བ་ཅིན་སྟབས་བདེ་ཏོག་ཏོ་འོང་ཟེར་ཨ་ནི་མནོཝ་མས་ལགས། སྐྱིན་འགྲུལ་ཐོབ་སྦེ། སྐྱིན་འགྲུལ་ཐོབ། ལགས། དེ་ལས་ང་བཅས་ཀྱི་འོང་ལགས། ཏེ་ཨ་ནི་པེན་ཤཱན་དང་པྲོ་བི་ཌེནཊ་ཕཱནཌ་གི་བེ་ནི་ཕིཊསི་པརཀསི་པི་རི་ཝི་ལེ་ཇེསི་འདི་ཚུ་ག་ར་ཐོབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ་ཡོད་ཟེར་ཞུ་ནི། ད་དཔེར་ན་ESP དང་GSP ཟེར་གསུངས་དེས་པ་སྨོ་ད་ཅི། ད་ཁོང་གིས་གཏན་འཁེལ་གསུངམ་ད་ལུ་ཏེ་ལོ་གསུམ་ལས་ལོ་ལྔ་གུ་ལུ་བསྲིང་སྟེ་ཕུལ་ད་ཡི་ཟེར་ཞུ་ནི་ལགས། སོ་ནཱ་ལས་ཕར་ཏེ་སྟབས་བདེ་ཏོག་ཏོ་སྦེ་ར་འབྱུང་། ཏེ་གཞུང་དང་ཞི་གཡོག་ལྷན་ཚོགས་ཀྱི་ལོ་རྒྱུས་འདི་ཚུ་སྟབས་བདེ་ཏོག་ཏོ་སྦེ་ར་འབྱུང་ནི་ཡོད་ཀྱི་རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་ནི་ལགས། ད་ལྟོ་ཁག་འབག་ནང་ཡོད་མི་ཚུ་བསམ་པ་རྫོགས་ཏོག་ཏོ་སྦེ་ར་ཐོན་འོང་ཟེར། བཅུད་འདི་ཨ་ནི་ཨིན་ན། བཅུད་འདི་ཨ་ནི་ར་ཨིན་ལགས། ལགས། ད་རྩ་བ་ར་ད་ཁོང་ལུ་དགོཔ་འདི་ག་ཅི་ཨིན་ན། དེ་འབདཝ་ད་ནམ་ཐག་བཅད་འོང་ག་ཟེར་མི་ཅིག་འདུག་ལགས། ཏེ་འདི་མགྱོགས་པ་ར་ཐག་བཅད་འོང་ལགས། ལགས། ད་འདི་གནམ་མེད་ས་མེད་དུས་གནམ་མེད་ས་མེད་ཕར་འགྱངས་སྦེ་མི་བཞག་ལགས་སོ། ཟེར་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཞི་གཡོགཔ་གི་སྟབས་མ་བདེཝ་ར་ཞུ་དགོ་ནི་མས་ལགས། ནཱ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་འབདཝ་ད་ལྷན་འཛིན་བློ་བཟང་རྡོ་རྗེ་ལུ་ཞི་གཡོགཔ་དབྱེ་ཞིབ་ཀྱི་ལམ་ལུགས་འདི་ཞི་གཡོགཔ་ཆེ་ས་ཅིག་གི་ཉོག་བཤད་བཀོད་མི་འདི་ཨ་ནི་ར་ཨིན་པས་ཟེར། རེ་རེ་གཉིས་གཉིས་འདི་རོགས་བསམ་པ་རྫོགས་མི་འདུག་ལགས། ཕྲང་སྟེ་ར་ཞུ་དགོ། དེ་འབདཝ་ད་བརྒྱ་ཆ་ལས་ཡོདཔ་ཅིག་60 70ཅིག་གིས་འདི་ང་བཅས་ལུ་ཉོག་བཤད་ར་བཀོདཔ་ཨིན་པས་ཟེར། ཨ་ནི་འབདཝ་ད་ཉོག་བཤད་འདི་ག་དེ་སྦེ་བཀོདཔ་སྨོ་ཟེར་བ་ཅིན་འདི་ཉོག་བཤད་བཀོད་མི་འདི་ཁོང་རྐྱངམ་ཅིག་མེན་པས་ལགས། སྤྱི་ཚོགས་ཀྱི་འཐུས་མི་ཚུ་ལས་འགོ་བཟུང་སྟེ་གིས་སྦེ་ཐེམ་ཐེ་ཁ་ལས་ཕར་ཉམས་མི་འདི་ཨ་ནི་ར་འདུག་མས་ལགས། IWP འདི་ལགས། མེགསི་མོ་ཌི་རེ་ཤཱན་འདི། ཨ་ནི་གི་ལམ་ལུགས་འདི་དེ་སྦེ་ར་བཞག་ནི་ཨིན་ན་ཟེར། ཡང་ཅིན་བསྒྱུར་བཅོས་ཅིག་འབད་དེ་གིས་སྦེ་ལག་ལེན་འཐབ་ནི་ཨིན་ན། ཡང་ཅིན་རྩ་བ་ལས་ར་འདི་བཞག་ཚུགསཔ་ཅིག་སྦེ་བཞག་ཚུགས་པའི་གི་ཐབས་ཤེས་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། ལགས་ལགས། ད་ཨ་ནི་དྲི་བ་འདི་ག་ར་གི་ཐུགས་ཁར་ཡོད་མི་དྲི་བ་ཅིག་ཨིན་པས་སྨོ་ལགས། ལགས། ད་ང་བཅས་ད་ཨ་ཙི་ཅིག་རྒྱབ་ལོགས་བལྟ་དགོ་པས་པ་ལགས། ད་མི་གལ་ཆེ་གལ་ཆེ་གཏམ་མང་ལ་གལ་ཆེ་གལ་ཆེ་རའུ་རིང་ཟེར་ཏེ། ལགས། འདི་གི་ཧེ་མ་གི་ལོ་རྒྱུས་ཨ་ཙི་ཅིག་ཞུ་དགོ་ནི་མས་ལགས། ལགས། ད་ང་བཅས་ཞི་གཡོགཔ་ཟེར་ཏེ་གི་ལོ་རྒྱུས་འདི་ཚུ་སླབ་སྦེ་འབདཝ་ད་ཏེ་ཞི་གཡོག་འདི་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཀྱི་ཕྱག་ཞུ་མི་གི་གཙུག་སྡེ་རྙིང་ཤོས་ཅིག་ང་བཅས་ཞི་གཡོགཔ་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་འཆར་གཞི་ལས་རིམ་ག་ཅི་བརྩམས་ཏེ་ར་འབད་རུང་དེ་བསྟར་སྤྱོད་འབད་ནི་གི་ཕྱག་ཞབས་ཏོག་ཞུ་མི་འདི་ཞི་གཡོགཔ་འདི་ཚུ་ཨིན། ཏེ་གྲུབ་འབྲས་ར་འབད་རུང་ཁོང་གིས་བཏོན་དགོ། ཏེ་གྲུབ་འབྲས་འདི་ལེགས་ཤོམ་སྦེ་བཏོན་དགོ་པ་ཅིན་ཏེ་ཁོང་གི་ལྕོགས་གྲུབ་དེ་ལས་ཁོང་གི་བསམ་པ་སེམས་བསྐྱེད་དེ་ལས་ཁོང་གི་རིག་རྩལ་ཏེ་ཨ་ནི་ཚུ་ལུ་རག་ལསཔ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ལཱ་འདི་འབད་འབད་འབད་འགྱོཝ་ད་ཏེ་འབད་མ་འབད་ཤུལ་ལུ་བལྟ་ཟ་མ་ཟ་གདོང་ལུ་བལྟ་ཟེར། ཏེ་ང་བཅས་ཀྱིས་ལཱ་འདི་གྲུབ་འབྲས་འདི་བཏོནམ་ད་ལུ་བཏོན་པ་གིས་མ་དོ་བར་ཏེ་ག་དེ་སྦེ་བཏོན་དོ་ག། ཏེ་འདི་གིས་ཕན་པ་ག་དེམ་ཅིག་ཐོགས་ཅི་ག། ཏེ་མཆོག་ཏུ་གྱུར་པ་སྦེ་བཏོནམ་ཨིན་ན། ཏེ་ཧ་ལམ་ཅིག་སྦེ་བཏོནམ་ཨིན་ན། ཏེ་ཡང་ཅིན་གྲུབ་འབྲས་འདི་ཏེ་ཆབ་ཆོབ་ཙམ་ཅིག་སྦེ་ཏེ་འདི་གནམ་མེད་ས་མེད་ལེགས་ཤོམ་སྦེ་བཏོན་མ་ཚུགས། ཏེ་ག་ཏེ་ལས་འཐུས་ཤོར་ག། ག་གིས་ཚ་ཁ་ཚུད་ཅི་ག། ཏེ་ཨ་ནི་འདི་ཚུ་གི་དབྱེ་བ་འདི་ཚུ་དཔྱད་དགོཔ་འདི་གལ་ཆེ་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཞི་གཡོགཔ་གི་གྲུབ་འབྲས་ཀྱི་དབྱེ་ཞིབ་འདི་ད་ཅི་ང་བཅས་ཀྱིས་Performance Management System ཟེར་སླབ་ཨིན་པས། འདི་ཨ་ནི་ད་རེས་ནངས་པ་གསརཔ་བཙུགས་བཙུགསཔ་རྩ་དང་པོ་ལས་མེན་ཟེར་ཞུ་ནི་ལགས། འདི་ཧེ་མ་ལས་ར་ཡོད་ལགས། ཡོད་ནི་འདི། ཏེ་ཡོད་དེ་ར་འབད་རུང་ཏེ་ང་བཅས་ཀྱིས་གནམ་མེད་ས་མེད་འདི་ཁོ་གི་ད་གྲུབ་འབྲས་ཀྱི་རིང་ལུགས་ཏེ་ Performance Management System གི་གཞི་རྩ་ཏེ་ཁོ་གི་དམིགས་ཡུལ་འདི་སྒྲུབ་ནི་གི་ཕྱག་ལཱ་འདི་ང་བཅས་ཀྱིས་གནང་མ་ཚུགས་པས་པ་ལགས། ལགས། ཏེ་ཨ་ནི་གནང་མ་ཚུགས་འདི་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་ལྟོ་ཞི་གཡོག་གི་ནང་ན་ལུ་འདི་སྲོལ་གནམ་མེད་ས་མེད་མིན་འདུག་ལགས། ཏེ་དང་པ་ཏེ་འགོ་དཔོན་དང་ཏེ་འདི་གི་འོག་ལས་ལཱ་འབད་མི་གཉིས་གཅིག་ཁར་སྒྲིག་སྟེ་གིས་སྦེ་ཏེ་ལོ་ངོ་གཅིག་གི་ནང་འཁོད་ནང་ལུ་འཆར་གཞི་འདི་ཚུ་ཨ་ནི་སྦེ་བརྩམ་ནི་ཟེར། ད་ཁྱེད་ཀྱིས་ལཱ་ཨ་ནི་བཟུམ་ཅིག་འབད་དགོ། གྲུབ་འབྲས་ཨ་ནི་བཟུམ་ཅིག་སྟོན་དགོ་ཟེར་ཏེ་ཧེ་མ་སྡོད་དེ་གིས་སྦེ་ཏེ་འདི་ཏེ་ང་བཅས་ཀྱི་ལོ་ཕྱེད་ཀྱི་བསྐྱར་ཞིབ་ཏེ་ལོ་མཇུག་གི་བསྐྱར་ཞིབ་འདི་ཚུ་འབད་ནི་གི་སྲོལ་འདི་ཚུ་གནམ་མེད་ས་མེད་ཏེ་ཕར་སྒྲིག་གཞི་དང་ལམ་ལུགས་བཅའ་ཁྲིམས་འདི་ཚུ་ནང་ཏེ་ཡོདཔ་མས། དེ་འབདཝ་ད་ཨ་ནི་ང་བཅས་ཀྱིས་སྲོལ་ངོ་མ་སྦེ་ཏེ་ཞི་གཡོག་གི་ནང་ལུ་འདི་འགྱོ་མ་ཚུགས་པས་ལགས། ཏེ་ཨ་ནི་འབད་མ་ཚུགསཔ་ད་ལུ་ཏེ་སྐྱོན་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ལཱ་འབད་མི་དང་མ་འབད་མི་ཅོག་ར་འཐད། འབད་རུང་ར་དེམ་ཅིག་མ་འབད་རུང་ར་དེམ་ཅིག། ཏེ་ཨ་ནི་འབདཝ་ད་ལུ་ཏེ་འདི་ཨ་ཙི་ཅིག་མི་བཏུབ་ནི་མས་པ་ལགས། ལགས། ཏེ་ཨ་ནི་འབདཝ་ད་ཏེ་ད་རིས་ཞི་གཡོག་གི་ད་གྲུབ་འབྲས་ཀྱི་རིང་ལུགས་འདི་ཏེ་པར་ཕོར་མེནསི་མེ་ནེཇ་མེནཊ་སིསི་ཊེམ་ཟེར་སླབ་མས། ཏེ་ཨ་ནི་འདི་ད་རིས་ང་བཅས་ཀྱི་ཞི་གཡོགཔ་འདི་འགོ་བཙུགས་ཏེ་གིས་སྦེ་ད་ཅི་ང་གིས་གོང་ལས་སྙན་ཞུ་ཅིག་ཨིན་ཟེར་ཞུ་ཡི་སྨོ་ལགས། ཏེ་ཨ་ནི་འབདཝ་ད་ཏེ་དུས་ཚོད་ཨ་ནེམ་ཅིག་ཁར་ཡང་ཏེ་ང་བཅས་དེང་སང་གི་ད་དུས་རབས་21པ་ལུ་ལྷོདཔ་མས། ཏེ་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་ཐངས་འདི་ཚུ་ཡང་ལམ་སྲོལ་འདི་ཚུ་ཡང་སོར་དགོ་ནི་མས་པ་ལགས། ཏེ་ཕྱི་གསལ་ནང་གསལ་འབད་དགོཔ་འདི་གལ་ཆེ། ཏེ་འདི་ལཱ་འབད་མི་དང་མ་འབད་མི་དང་ཏེ་ག་ར་སླ་བསྲེ་ཀོ་བསྲེ་སྦེ་མེན་པར་འབད་ཞིན་ན་འདི་ལགས། ཧིང་སངས་ས་སྦེ་ཕྲ་ཞིང་ཕྲ་བ་སྦེ་ཏེ་ག་གིས་ལེགས་ཤོམ་འབདཝ་ཨིན་ན་མ་འབདཝ་ཨིན་ན་ཨ་ནི་འདི་ཚུ་དབྱེ་ཞིབ་འདི་མཛད་ར་མཛད་དགོ་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རིས་མོ་ཌ་རེ་ཤཱན་འདི་ནཱ་གིས་གསུངས་མི་འདི་ཏེ་སྤྱི་ཚོགས་ནང་ལུ་ཡང་གསུང་གྲོས་གནང་ཡི་ཟེར་གསུངས་མི་འདི་ཨ་ནི་བེལ་ཀརབ་ཀྱི་ལོ་རྒྱུས་ལགས་ཨིན་སྨོ་ནི་སྨོ་ལགས། ཏེ་ཨ་ནི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བེལ་ཀརབ་འདི་ཡང་མ་པ་ང་བཅས་ར་གི་ད་མི་ག་ར་གིས་ཚ་ཁ་ཚུད་འོང་ག་ཟེར་བ་ཅིན་འདི་གིས་ག་ར་ཡང་ཚ་ཁ་མི་ཚུད་སྨོ་ལགས། ཏེ་ག་ར་མཆོག་ཏུ་གྱུར་པ་ཨིན་ན་ཟེར་བ་ཅིན་ག་ར་ཡང་མཆོག་ཏུ་གྱུར་པ་མེན། ཏེ་ག་ར་གིས་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཏེ་འདི་ག་ར་ཚ་ཁ་མ་ཚུདཔ་འདི་མེན་པ་མེད་པ་སྨོ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་དབྱེ་བ་ཕྱེ་དགོཔ་འདི་གལ་ཆེ་ནི་མས་པ་ལགས། ཏེ་ད་རིས་ཀྱི་ཨ་ནི་བེལ་ཀརབ་ཟེར་ཨ་ནི་སྦེ་བཟོ་མི་འདི་ཡང་ཏེ་ཨ་ནི་འདི་ཚུ་ལུ་དམིགས་ཏེ་གིས་སྦེ་ཏེ་ཚ་ཁ་ཚུདཔ་དང་མ་ཚུདཔ་ཀྱི་དབྱེ་བ་ཕྱེ་ནི་གི་མེན་པར་འབད་ཞིན་ན་ཏེ་ང་བཅས་ཞི་གཡོགཔ་སྤྱིར་བཏང་གི་ལཱ་འབད་ཐངས་གྲུབ་འབྲས་སྟོན་ཐངས་ཏེ་འབད་བཞག་བྱ་བཞག་བསམ་བློ་ཏེ་ཀུན་སློང་ཀུན་སྤྱོད་འདི་ཚུ་འདི་གི་ལྕོགས་གྲུབ་འདི་ཚུ་རིག་རྩལ་འདི་ཚུ་གོང་འཕེལ་བཏང་སྟེ་གིས་སྦེ་ཏེ་ང་བཅས་ཀྱི་སྤྱིར་བཏང་གི་འཆར་གཞི་གི་གོང་འཕེལ་གྱི་དམིགས་ཡུལ་འདི་ཚུ་སྒྲུབ་ནི་གི་ཐབས་ལམ་དེ་ལས་མི་སེར་གྱི་ཞབས་ཏོག་ར་འབད་རུང་དེ་བ་དྲགཔ་ཅིག་སྦེ་ཕུལ་ཚུགས་ནི་གི་ཐབས་ལམ་འདི་ཚུ་བསྟན་ཏེ་ཡོད་ཟེར་ཞུ་ནི། ལགས། ཨ་ནི་གུ་འཕྲོ་ནེམ་འདི་ར་ང་ཆུང་ཀུ་ཅིག་ཞུ་དགོ་ནི་མས་ལགས། ད་དབྱེ་ཞིབ་འདི་འབད་དགོ་ཟེར་མི་འདི་ངོས་ལེན་ཕུལ་འོང་ཟེར་ཁོང་གིས་ཨ་ནི་སྦེ་གསུངས་ལགས། ལགས། དེ་འབདཝ་ད་དབྱེ་ཞིབ་ཀྱི་རིམ་པ་ནང་ལུ་མཆོག་གྱུར་རབ་འབྲིང་ཐ་མ་སྦེ་བཟོ་བའི་སྒང་ལས་ནིཌ་ཨིམ་པུ་རུབ་མེནཊ་ནང་ལུ་བརྒྱ་ཆ་ཨམ་ཅིག་ཚུད་དགོ་ཟེར་གྱི་ཚད་གཞི་ཅིག་བཟོ་བཞག། ཏེ་ཨ་ནི་ནང་ཚུད་པའི་སྒང་ལས་དོན་ངོ་མ་འདི་སྦྱོང་བརྡར་རེ་བྱིན་དེ་བ་དྲགཔ་ཅིག་འབད་དགོ་ཟེར་མི་འདི་ཨིན་པས་ཟེར། སྦྱོང་བརྡར་འདི་ཐོབ་ནི་མིན་འདུག། དུས་ཅི་ཨ་ནི་ནང་ཚུད་ཐ་མ་གྲལ་ཁར་ཚུད་སང་ཕོད་ཚུད་པ་ཅིན་ཡོདཔ་ཅིག་ཁ་ལས་གོ་གནས་ཡར་སེང་ཡང་མེད། དེ་ལས་ཐོབ་རིམ་པ་ཚུ་ཡང་བཀག་སྦེ་ཨ་ནི་བཟུམ་མའི་གི་ཉེན་ཁ་ཐོན་དོ། དེ་ལས་སེམས་ཤུགས་བཅག་དོ་ཟེར་ཨ་ནི་བཟུམ་མའི་གི་ཉམས་མྱོང་ཅིག་འདུག་ལགས། ལགས། ད་ཨ་ནི་འདི་ད་ཁྱད་ལྡན་ཁྱད་མེད་ལྡན་ཟེར། ལགས། ཞུ་ནི་འདི། ད་ད་རིས་ཀྱི་ཉོགས་བཤད་འདི་ང་བཅས་ཀྱི་མངམ་ར་ཏེ་ཨ་ནི་མ་ཚ་ཁ་མ་ཚུད་པའི་གི་ས་གོ་ནང་ལུ་བཙུགས་མི་འདི་ཚུ་གི་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཏེ་ག་ར་གིས་ཨ་ནི་གྲུབ་འབྲས་འདི་བལྟ་སྦེ་འབདཝ་ད་ཏེ་ཚ་ཁ་མ་ཚུད་མི་འདི་མ་ཚུད་པའི་གི་གནས་སྟངས་ནང་ར་བཙུགས་དགོ་པས་པ་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་གིས་དེ་སྦེ་ར་བཞག་ནི་མེན་པར་ང་བཅས་ཀྱིས་ཁོང་ད་ཁོང་ར་གི་འགོ་ཁྲིདཔ་འདི་ཚུ་གིས་སྦེ་ད་ཁོ་ཚ་ཁ་མ་ཚུད་པ་ཅིན་ཏེ་ག་ཅི་ལས་བརྟེན་ཏེ་གིས་སྦེ་མ་ཚུདཔ་ཨིན་ན། ཡང་ཅིན་ཁོ་ར་གི་རིག་རྩལ་ལས་བརྟེན་ཏེ་གིས་སྦེ་མ་ཚུདཔ་ཨིན་ན། ཡང་ཅིན་ཁོ་ར་གི་བསམ་པ་བསམ་སྤྱོད་ཏེ་སྤྱོད་པ་ལས་བརྟེན་ཏེ་གིས་མ་ཚུདཔ་ཨིན་ན། ཏེ་ང་བཅས་ཀྱི་མའིནཌ་སེཊ་ཟེར་སི་ཀིལ་སེཊ་ཟེར་ཨ་ནི་སྦེ་ཡོད། ཏེ་ཨ་ནི་འབདཝ་ད་ལུ་འདི་ག་ཅི་ལས་བརྟེན་ཏེ་གིས་སྦེ་ཚ་ཁ་མ་ཚུདཔ་ཨིན་ན། ཏེ་ཁོ་ཨ་ནི་ལེགས་བསྒྱུར་འབད་ནི་གི་ཐབས་ལམ་འདི་ཚུ་སྒྲིག་སྟེ་གིས་སྦེ་ཏེ་འབད་དགོ་ཟེར་དེ་སྦེ་ཡོད་ཟེར་ཞུ་ནི་སྦེ། ཏེ་ད་ལྟོ་ཏེ་ནཱ་གིས་ད་དེ་སྦེ་ར་བཞག་ནི་ཨིན་ན་ཟེར་མི་ཅིག་གསུངས་ཡི་སྨོ་ལགས། གསུངས་ཏེ། ད་ཨ་ནི་ད་ང་བཅས་ད་འདི་གྲུབ་འབྲས་ཀྱི་དབྱེ་ཞིབ་འབད་དགོཔ་འདི་ཏེ་ག་ར་གིས་ཁས་ལེན་མས། དེ་འབདཝ་འབད་ཐངས་ཀྱི་ཐད་ཁར་ལྷོདཔ་ད་ཨ་ཙི་ཅིག་ཏེ་སེམས་དང་མ་ལྡནམ་སྦེ་ཨིན་མས་པ་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཏེ་ང་བཅས་ཞི་གཡོགཔ་གི་གྲུབ་འབྲས་དེ་ལས་ལཱ་འབད་ཐངས་འདི་ཚུ་ཨ་ཙི་ཅིག་ད་གོང་འཕེལ་བཏང་མ་ཚུགས་ཚུན་ཚོད་ཏེ་ང་བཅས་ཀྱི་ཨ་ནི་པར་ཕོར་མེནསི་མེ་ནེཇ་མེནཊ་སིསི་ཊེམ་དེ་ལས་འདི་གི་པེཀ་ཊིསི་འདི་གི་སྲོལ་འདི་ང་བཅས་ཀྱིས་ད་ལྟོ་ཞི་གཡོགཔ་ནང་ལུ་སྒྲིང་སྒྲི་སྦེ་ཏེ་ར་བལྟ་མ་ཚུགས་ཚུན་ཚོད་ཏེ་ཞི་གཡོགཔ་གི་ལྕོགས་གྲུབ་དེ་ལས་ཞི་གཡོགཔ་གི་གྲུབ་འབྲས་སྟོན་ཐངས་འདི་ཚུ་ཨ་ཙི་ཅིག་གོང་འཕེལ་བཏང་མ་ཚུགས་ཚུན་ཚོད་འདི་ཏེ་ད་ལྟོ་གནས་སྐབས་ཅིག་ཏེ་དེ་སྦེ་ར་བཞག་དགོ་ནི་མས་ཟེར་དེ་སྦེ་མནོཝ་མས་ལགས། ཏེ་ཨིན་དེ་ར་འབད་རུང་ཏེ་ད་ལྟོ་གཙུག་སྡེ་ནང་ལས་ཕར་གསུང་གྲོས་གནང་སྟེ་སྤྱི་ཚོགས་ནང་ལས་ཕར་གསུང་གྲོས་གནང་སྟེ་ཏེ་སྤྱི་ཚོགས་ཀྱིས་གསུང་གྲོས་གནང་དགོ། ག་ཅི་སྨོ་ཟེར་བ་ཅིན་ཏེ་སྤྱི་ཚོགས་ཟེར་མི་འདི་ང་བཅས་འབྲུག་པའི་མི་ག་ར་གི་ཏེ་ངོ་ཚབ་ཏེ་ལྟ་བའི་མིག་ཏོ་ཨིན། སླབ་པའི་ཁ་ཨིན། ཉན་པའི་རྣམ་ཅོ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ཞི་གཡོག་གི་སྐོར་ལས་འབད་རུང་ག་ཅིའི་སྐོར་ལས་འབད་དེ་འབད་རུང་གསུང་གྲོས་གནང་ས་གི་ས་གོ་འདི་ཕར་ཨིན་ཟེར་ཞུ་ནི། དེ་འབདཝ་ད་ད་ཨ་ནི་ལམ་ལུགས་འདི་མི་བཏུབ་པས་ཟེར་ཏེ་འདི་གིས་ཨ་ཙི་ཅིག་ཁྱོད་ཀྱིས་མི་བཏུབ་པས་ཟེར་འདི་ག་ར་གིས་དེ་སྦེ་ར་གསུངམ་མས། ཏེ་ང་བཅས་ར་ཞི་གཡོགཔ་འདི་ཚུ་གིས་མང་ཤོས་ཀྱིས་ར་དེ་སྦེ་སེམས་ཁ་ལུ་དེ་སྦེ་ཚོརཝ་ཨིན་པས། དེ་འབདཝ་ད་ད་ལྟོ་གནས་སྐབས་ཅིག་ཏེ་འདི་བ་དྲག་པའི་གི་ཐབས་ལམ་གཞན་ཅིག་ག་ཅི་ཡོད་ག་ཟེར། ཏེ་ཨ་ནི་འདི་ང་བཅས་ག་ར་གིས་འཚོལ་དགོ་ནི་མས་པ་ལགས། ད་ ད་དེ་བ་དྲག་པའི་གི་ཐབས་ལམ་ཅིག་ཐོན། ཏེ་དེ་མེན་པར་ཏེ་ང་བཅས་ར་གི་སྤྱིར་བཏང་གི་ད་ཞི་གཡོགཔ་ནང་ར་ཏེ་ཨ་ནི་གྲུབ་འབྲས་ཀྱི་བསྐྱར་ཞིབ་འབད་ནི་གི་ལམ་ལུགས་འཆར་གཞི་བཟོ་ནི་གི་ལམ་ལུགས་དེ་ཚུ་ག་ར་ཏེ་སྒྲིང་སྒྲིང་སྦེ་འགྱོ་དགོ་པ་ཅིན་ཏེ་ད་ལྟོ་གནས་སྐབས་ཅིག་ཏེ་ཨ་ནི་གུ་ར་གནས་པ་ཅིན་མི་དྲག་ག་ཟེར། ཏེ་ད་ལྟོ་ལོག་སྟེ་ར་ཞུ་བ་ཅིན་ད་ཨ་ནི་གི་དམིགས་ཡུལ་ངོ་མ་འདི་ད་འཚང་ཁ་མ་ཚུད་མི་འདི་ཕར་བཏོན་ནི་གི་དོན་ལུ་མེན་པར་འབད་ཞིན་ན་སྤྱིར་བཏང་གི་ང་བཅས་ཀྱི་ད་ཞི་གཡོགཔ་གི་ལྕོགས་གྲུབ་འབད་རུང་ཞི་གཡོགཔ་གི་གྲུབ་འབྲས་སྟོན་ཐངས་འབད་རུང་ལཱ་འབད་ཐངས་འབད་རུང་གོང་འཕེལ་བཏང་ནི་གི་དམིགས་པ་འདི་ཨ་ནི་ཨིན་ཟེར་ཞུ་ནི་ཨིན། ཉོགས་བཤད་དང་སྐྱོན་བརྗོད་ལས་ལྷག་པའི་གི་ཐབས་ཤེས་ཅིག་སྟོན་ནི་ཨིན་པ་ཅིན་ལག་ལེན་འཐབ་ནི་ཟེར་ཞུ་ཡི། ཨ་ནི་སྦེ་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ཞི་གཡོག་ནང་ལུ་རྫོང་ཁ་གི་ལག་ལེན་འདི་དཀའ་ངལ་འདུག་ཟེར་ག་ར་གིས་དེ་སྦེ་ར་གསུངམ་ཨིན་པས་ལགས། ལོགས་ཅིག་ཁ་ལས་རྒྱལ་ཡོངས་སྐད་ཡིག་ཨིན་ཟེར་རྫོང་ཁ་འདི་ང་བཅས་ར་གི་ངོ་རྟགས་ཨིན་ཟེར་ག་ར་གིས་ལག་ལེན་འཐབ་དགོ། འདི་དཔེ་སྟོན་དགོ་པ་ཅིན་ཆེ་མཐོ་གི་དཔོན་ཁག་ཚུ་གིས་ལག་ལེན་འཐབ་དགོ་ཟེར། གོ་ས་གོ་གནས་ཡོད་མི་ཡིག་ཚང་གི་འགོ་བདག་ཚུ་གིས་འདི་དཔེ་སྟོན་ཏེ་གིས་སྦེ་ལག་ལེན་འཐབ། ང་བཅས་ར་གི་རྒྱལ་ཡོངས་སྐད་ཡིག་འདི་རྒྱུན་སྐྱོང་འབད་དགོ་ཟེར། ལོགས་ཅིག་ཁ་ལས་ཞི་གཡོག་ནང་གི་སྟབས་མ་བདེཝ་ཅིག་སླབ་འབདཝ་ད་ལམ་ལུགས་ཀྱིས་ར་རྫོང་ཁ་འདི་ལག་ལེན་མེདཔ་སྦེ་འགྱོ་དོ་མེན་ན་ཟེར་བའི་གི་དོགས་པ་རེ་ཡང་ཆགསཔ་ཨིན་པས། ག་ཅི་སྨོ་ཟེར་བ་ཅིན་ཞི་གཡོག་ནང་ལས་སྡེ་རིམ་དང་པ་P1ནང་ལས་བཀོད་ཁྱབ་ཀྱི་གནས་རིམ་ནང་དཔེ་འབད་བ་ཅིན་P2ནང་ལས་སྡེ་རིམ་གཉིས་པ་ནང་ལས་སྡེ་རིམ་དང་པ་P1ནང་ལུ་འགྱོ་དགོཔ་ད་ལུ་སའི་ཀོ་མེ་ཊིག་ཊེསཊ་ཟེར་མི་ཅིག་རྐྱབ་ནི་འདུག་ལགས། ཨ་ནི་ནང་ལུ་རྫོང་ཁ་འདི་རྐྱབ་མི་དགོ་པས་ཟེར། དེ་དང་ཅོག་ར་འཐདཔ་སྦེ་P1ནང་ལས་EXནང་འགྱོ་བ་ཅིན་བཀོད་ཁྱབ་ཀྱི་སྡེ་རིམ་ནང་འགྱོ་དགོ་རུང་ཨ་ནི་ཆོས་རྒྱུགས་འདི་རྐྱབ་དགོ་པས། འདི་ནང་རྫོང་ཁ་འདི་མིན་འདུག་ཟེར། ཨ་ནི་འབདཝ་ད་ལམ་ལུགས་ཀྱིས་འབདཝ་ད་ར་རྫོང་ཁ་གི་ལག་ལེན་འདི་མ་དགོཔ་སྦེ་བཟོཝ་མེན་ན་ཟེར། ད་རེས་འདི་གཞུང་གི་སྲིད་བྱུས་ཀྱི་ལེགས་བསྒྱུར་ཅིག་ག་ཅི་གནངམ་སྨོ་ཟེར་བ་ཅིན་རྫོང་ཁ་འདི་ལག་ལེན་འཐབ་དགོ་ཟེར་བའི་གི་བཀོད་ཁྱབ་བཀའ་རྒྱ་ཅིག་གནང་ཡི་ལགས། གཞི་འདི་གུ་བཟུང་འབད་ཞིན་ཨ་ནི་བཟུམ་མའི་གི་ལམ་ལུགས་ནང་ལུ་ད་ལས་ཕར་རྫོང་ཁ་ལག་ལེན་ཡོདཔ་སྦེ་བཟོ་ནི་གི་དུས་ཚོད་ཅིག་མ་རན་པས་ག་ཟེར་ལགས། ལགས་ལགས། ལགས་ཕུན་ཚོགས། ད་མ་པ་རོགས་མི་སེར་གྱིས་ཞུ་དེས་ནཱ་གིས་གསུངས་དེས། ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ག་ར་གིས་ཤེསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཤེསཔ་སྦེ་ར་ཨིན་ཟེར། ཨིན་དེ་ར་འབད་རུང་ར་ཏེ་ད་ཅི་ད་དཔེ་འདི་གུ་སྦེ་ཞུ་ད་གེ་ལགས། ང་གིས་ཏེ་P2ནང་ལས་P1ནང་ལུ་འགྱུརཝ་ད་ལུ་དེ་ལས་P1ནང་ལས་ཡར་ཨེག་ཛི་ཀིའུ་ཊིབ་ནང་འགྱུརཝ་ད་ལུ་ཏེ་ཨ་ནཱ་ལས་ཕར་ཏེ་སའི་ཀོ་མེ་ཊིག་ཊེསཊ་ནང་ལས་ཕར་ང་བཅས་ཀྱི་སྐད་ཡིག་རྫོང་ཁ་ནང་ལུ་མིན་འདུག་ཟེར། ཏེ་རྫོང་ཁ་འདི་གནམ་མེད་ས་མེད་ཁག་མ་ཆེཝ་ཅིག་སྦེ་བརྩིཝ་འདྲས་མེན་ན་ཟེར་གསུངས་མི་གི་དྲི་བ་འདི་ལུ་ང་ར་གིས་གསལ་ཞུ་བ་ཅིན་ལགས། ད་ང་བཅས་ཞི་གཡོག་ནང་ལུ་འཛུལཝ་ད་ལུ་ཏེ་མར་ཞི་གཡོགཔ་གསརཔ་སྦེ་ཆོས་རྒྱུགས་རྐྱབ་ད་ལུ་ཏེ་ང་བཅས་ར་གི་སྐད་ཡིག་གི་ཏེ་ག་དེམ་ཅིག་སྒྲིང་སྒྲིང་ཡོདཔ་ཨིན་ན་མེདཔ་ཨིན་ན་ང་བཅས་འདི་ནང་ལུ་ཞིབ་འཚོལ་འབད་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་གི་ཞི་གཡོགཔ་གི་ལག་ལེན་འཐབ་ཐངས་ཕར་དང་ཚུར་ཡི་གུ་འབྲི་ཐངས་འདི་ཚུ་ནང་ལས་ཕར་ཡང་ཏེ་ད་ཡར་རོགས་ང་བཅས་ཀྱི་ནང་སྲིད་ལྷན་ཁག་གིས་སྦེ་ཏེ་ཤུགས་བཏོན་ཏེ་སྦེ་ལག་ལེན་ཧ་ལམ་ཅིག་འཐབ་དེས་ཟེར་ཞུ་ནི་སྦེ་ཨིན་ལགས། ད་ཨེ་སེསི་མེནཊ་ཟེར་མས་པ་ལགས། ད་P2ལས་P1 P1ལས་ཨེག་ཛི་ཀིའུ་ཊིབ་གུ་འགྱོ་ནི་གི་ཐད་ཁར་སོངམ་ད་ལུ་ད་ཨ་ནི་ནང་འབད་བ་ཅིན་ཏེ་ང་བཅས་སྐད་ཡིག་གི་རྒྱུགས་ལེན་མེན་ཟེར། ད་ཨ་ནེམ་ཅིག་ནང་ལུ་ས་གོ་ཨ་ནེམ་ཅིག་ནང་ལུ་ལྷོད་པའི་སྒང་ལས་འདི་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་འདི་ཏེ་ཡོདཔ་སྦེ་ཆ་བཞག་པས་ཟེར་ཞུ་ནི་སྦེ་ཨིན་ལགས། ལགས། འདི་ནང་ལས་ལྕོགས་གྲུབ་ཀྱི་ཐོག་ལས་འབད་རུང་ཤེས་ཡོན་གྱི་ཐད་ལས་འབད་རུང་སླབ་དགོ་རུང་ཉན་དགོ་རུང་འབྲི་དགོ་རུང་ཏེ་ཡོདཔ་ཅིག་ཧ་ལམ་ཅིག་ འགྲེམས་ཏག་ཏག་སྦེ་མི་ འགྲེམས་ཏག་ཏག་སྦེ་མི་ཨིན། ལགས། ཤེས་མཐོངམ་ཨིན་ཟེར། ཏེ་འདི་ནང་ལུ་ཏེ་ད་ང་བཅས་ཀྱི་རྩ་བ་ར་ཏེ་འགོ་ཁྲིདཔ་བཙག་འཐུ་རྐྱབ་ཨིན་མས་ལགས། ཏེ་འགོ་ཁྲིདཔ་དང་དེ་ལས་ཨ་ནི་འཛིན་སྐྱོང་ལག་ལེན་འཐབ་མི་འདི་ཚུ་གི་རྒྱུགས་ལེན་ནི་འདི་གིས་ཏེ་ཨ་ནི་ནང་ལུ་འབད་བ་ཅིན་ཏེ་སའི་ཀོ་མེ་ཊིག་ལོ་ཀོག་ནི་ཊིབ་ལོ་ཟེར་མི་ཚུ་བལྟ་དགོཔ་གལ་ཆེ་ཟེར་མནོ་སྟེ་ཏེ་ཨ་ནི་འདི་ཚུ་རྒྱུགས་ཨིང་སྐད་ནང་སྦེ་ལེན་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། འབད་བཏུབ་བཏུབ་སྦེ་གསུངས་དེས་ལགས། མར་ལས་འགོ་བཙུགསཔ་ད་ལུ་རྫོང་ཁ་གི་བརྟག་དཔྱད་འབད་ནི་ཡོད་ཟེར། ནཱ་ཏེ་ཡར་འགྲེམས་ཁུགཔ་ད་ལུ་འདི་འགྲེམས་ལོགས་སུ་སྦེ་བཙུགས་དགོ་མི་འདི་རང་བཞིན་གྱིས་འགན་ཁུར་སྦེ་འབག་སྟེ་གིས་སྦེ་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁ་བདག་འཛིན་འབད་དགོ། ངོ་རྟགས་འདི་ཨིནམ་རང་གིས་མཁྱེན་དགོ་ཟེར་ནཱ་ལས་བཅུད་འདི་ཨིན་པས། བཀའ་དྲིན་ཆེ་ལགས། ད་གྲོས་བསྡུར་འབད་དགོ་ལེ་ཤ་འདུག་ལགས། ཨིན་རུང་ཡང་དུས་ཚོད་རྫོགས་དོ་ཟེར། ཨ་ནི་འབདཝ་ད་ངེ་གི་ཁ་ཐུག་ལས་དང་པ་ར་ནཱ་མཇུག་བསྡུ་ནི་གི་གོ་སྐབས་ཅིག་ལྷན་འཛིན་བློ་བཟང་རྡོ་རྗེ་ལུ་སྦེ་གནང་གེ་ལགས། ནཱ་ལས་ཕར་ད་རེས་ཕྱག་ལཱ་གསརཔ་སྦེ་འགོ་བཙུགསཔ་ཅིག་མས་ལགས། ད་འོ་བཞི་ལྔ་ཅིག་བ་བརྒལ་མ་འགྱོ་ལགས། ལྷན་འཛིན་སྦེ་བྱོན་ཏེ་གིས་སྦེ་ནཱ་ལས་ཕར་ཞི་གཡོགཔ་ཚུ་གི་རེ་བ་དང་རེ་ཆེ་བདག་འཛིན་འབད་ནི་གི་དོན་ལུ་ཁ་སྐོང་བསླབ་བྱ་ག་ཅི་གནང་ནི་ཡོད་རུང་སྐར་མ་གཅིག་གཉིས་ཀྱི་གོ་སྐབས་ཅིག། ལགས་ལགས། ད་ང་བཅས་ཀྱི་ད་ཅི་གོང་ལས་ནཱ་གིས་ང་བཅས་ཀྱི་དམིགས་གཏད་ཀྱི་གཙོ་རིམ་ལྔ་དེ་ཅིག་ཡོད་ཟེར་ནཱ་ལས་གསུངས་གནང་སྟེ། ཏེ་ད་ཁོང་བདག་འཛིན་འཐབ་ནི་གི་དོན་ལུ་ང་བཅས་ར་གི་ཞི་གཡོགཔ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ཏེ་ང་བཅས་ཀྱི་ཞི་གཡོག་གི་བཅའ་ཁྲིམས་ཏེ་འདི་གི་སྒྲིག་གཞི་འདི་ཚུ་ཡང་ཏེ་བསྒྱུར་བཅོས་འདི་ཚུ་འབད་དེ་གིས་སྦེ་ཏེ་སྟབས་བདེ་ཏོག་ཏོ་བཟོ་ཡི་ཟེར་ཞུ་ནི་དང་པ་ཅིག། ཏེ་ད་ནཱ་ལས་ཕར་ཡང་བསྐྱར་ཞིབ་འཕྲོ་མཐུད་དེ་ར་ག་དེ་དྲག་དྲག་ཏེ་ང་བཅས་ཀྱི་བཅའ་ཁྲིམས་འདི་ཞི་གཡོགཔ་འདི་ཚུ་བསྡམ་ནི་གི་མེན་པར་ལཱ་འབད་དགོ་བདེ་ཏོག་ཏོ་གུ་ཡངས་ཏོག་ཏོ་ཏེ་བཟོ་ནི་གི་ཐབས་ལམ་འདི་ཚུ་བཏོན་འོང་ཟེར་ཞུ་ནི། ཏེ་དཔེར་ན་བཟུམ་ཅིག་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ཙམ་ཅིག་ཏེ་ང་བཅས་ར་གི་ ལོ་ལྟར་གྱི་ངལ་འཚོ་ཉིནམ་21ཐོབ་མི་འདི་ཏེ་ངེས་པར་དུ་འབག་དགོ་ཟེར། ཏེ་འདི་བསགས་འཇོག་འབད་དེ་བཞག་མི་ཆོག་ཟེར་དེ་སྦེ་ཡོདཔ་སྨོ་ལགས། ཏེ་འདི་ད་རིས་ལས་ཏེ་ང་བཅས་ཀྱི་ཨ་ནི་ཞི་གཡོགཔ་གི་ལོ་ལྟར་གྱི་ངལ་འཚོ་འདི་ཡང་ཏེ་རང་གིས་ལེན་པ་ཅིན་ལེན་ནི། ཏེ་འདི་མེན་པ་ཅིན་ཏེ་སང་ཕོད་ཀྱི་དོན་ལུ་བསགས་འཇོག་འདི་འབད་ཆོག་ཟེར་ཏེ་ང་བཅས་ཀྱི་ལྷན་ཚོགས་ཀྱིས་དེ་སྦེ་ཐག་བཅད་དེ་གི་སྦེ་ཡོད་ཟེར་ཞུ་ནི། དེ་ལས་ང་བཅས་ཀྱི་གཅིག་འདི་ད་སྐྱེ་མེད་ཀྱི་ངལ་འཚོ་ཏེ་ཟླཝ་དྲུག་ཐོབ་ནི་ཡོད་སྨོ་ལགས། ཏེ་ཨ་ནི་ཟླཝ་དྲུག་ཐོབ་མི་འདི་ཏེ་ཨ་ནི་ཨ་ལུ་སྐྱེས་ཞིནམ་ལས་རྐྱངམ་ཅིག་ཏེ་རྩིཝ་ཨིན་པས། ཏེ་འདི་གི་ཧེ་མ་ཨ་ལུ་མ་སྐྱེཝ་གི་བར་ན་ཏེ་བདུན་ཕྲག་གཉིས་ཀྱི་རིང་ལུ་ཏེ་པི་རི་མེ་ཊར་ནི་ཊི་ལིབ་ཟེར་ཏེ་ང་བཅས་ཀྱི་ཏེ་ཨ་ལུ་སྐྱེ་ནི་ཡོད་མི་གི་ཏེ་ཞི་གཡོགཔ་འདི་ཚུ་ལུ་ཏེ་འདི་པི་རི་མེ་ཊར་ནི་ཊི་ལིབ་ཟེར་བདུན་ཕྲག་གཉིས་ཀྱི་རིང་ལུ་དེ་སྦེ་ཐོབ་ཟེར། ཨ་ནི་བཟུམ་འདི་ཚུ་ཨ་ཙི་རེ་ཨ་ཙི་རེ་ང་བཅས་ཀྱིས་བསྒྱུར་བཅོས་འདི་ཚུ་འབད་ར་ཏེ་འགྱོ་དོ་ཟེར་ཞུ་ནི། ཏེ་ད་ནཱ་ལས་ཕར་ཏེ་མ་འོངས་པ་ལུ་འདི་ཏེ་ང་བཅས་ར་གི་གཙོ་བོ་བསྟེན་དགོཔ་འདི་ཏེ་ང་བཅས་ཀྱི་ཞི་གཡོགཔ་ཡོད་མི་འདི་ཚུ་གི་ལྕོགས་གྲུབ་གོང་འཕེལ་བཏང་ནི། དེ་ལས་ཁོང་གིས་སྦེ་ཏེ་ད་ང་བཅས་ཀྱི་གཞུང་གི་གྲུབ་འབྲས་འདི་ཚུ་ལེགས་ཤོམ་སྦེ་སྟོན་ཚུགས་པའི་གི་ཏེ་པར་ཕོར་མེནསི་ཨེག་སི་ལེ་རེ་ཤཱན་ཟེར་སླབ་ཨིན་པས། ཏེ་པར་ཕོར་མེནསི་ཨེ་ལི་ཝེ་ཤཱན་ཟེར་སླབ་ཨིན་པས། ཏེ་ད་རིས་ང་བཅས་ཀྱིས་འབད་མི་ལཱ་འདི་དེ་བ་ལྷག་སྟེ་གི་སྦེ་ཏེ་ང་བཅས་ཀྱིས་རྩ་འགེངས་ཏེ་གི་སྦེ་ཏེ་འབད་ནི་གི་ཐབས་ལམ་འདི་ཚུ་སྟོན་དགོ་པས། ཏེ་འདི་ཐོག་ཁར་ང་བཅས་ར་གི་ཏེ་ཞི་གཡོགཔ་འདི་ཚུ་གི་སེམས་ཁ་ལུ་ཏེ་ད་ང་བཅས་ཚོང་པ་བཟུམ་ཅིག་སྦེ་མནོ་བསམ་བཏང་དགོཔ་འདི་གལ་ཆེ་བས་ལགས། ཏེ་གཞུང་གི་ཏི་རུ་འདི་ཟེར་རུང་ད་ཏེ་འདི་ནང་ལས་ག་ཅི་ཐོབ་དོ་ག་གུ་ཅི་ཐོབ་དོ་ག་འདི་ཚུ་ད་ལྟོ་ང་བཅས་གནམ་མེད་ས་མེད་བལྟ་ནི་མིན་འདུག་པ་ལགས། ཏེ་ཨ་ནི་འདི་ཚུ་ཨེན་ཊར་པི་རི་ནོར་ཨལ་མའིནཌ་སེཊ་ཟེར་སླབ་ཨིན་པས། དེ་ལས་ང་བཅས་ཀྱི་ཀོར་པོ་རེཊ་ཀལ་ཅར་འདི་ཚུ་ཏེ་ང་བཅས་ཀྱི་སི་བིལ་སར་བིསི་ཏེ་གཞུང་གཡོགཔ་འདི་ནང་ལུ་འབག་འོང་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ད་སྦྱོང་བརྡར་གྱི་ཐོག་ལས་སློབ་སྟོན་གྱི་ཐོག་ལས་ཏེ་ཨ་ནི་སྦེ་ཉམས་མྱོང་གི་ཐོག་ལས་ར་ཏེ་ཨ་ནི་འདི་ཚུ་འགྱོ་དགོཔ་མེན་ན་ཟེར། ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་རྒྱལ་ཁབ་འདི་གནམ་མེད་ས་མེད་དུས་ཚོད་སྦོམ་ཅིག་ནང་ལས་ཕར་འགྱོ་དོ། ལམ་རྒྱ་རམ་ཅིག་ནང་ལས་ཕར་འགྱོ་དོ། ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཀྱི་ཁ་ཐུག་ལས་འབད་དེ་ར་འབད་རུང་ད་རྒྱལ་ཁབ་འདི་ད་GMC་འདི་ཚུ་འོང་མས། ཏེ་ད་རྒྱལ་ཁབ་གནམ་མེད་ས་མེད་གོང་འཕེལ་བཏང་ནི་གི་འཆར་གཞི་འདི་ཚུ་ཨིན་པས། ཏེ་ཨ་ནི་འབདཝ་ད་ཏེ་ང་བཅས་ཧེ་མ་འབད་མི་དང་ཅོག་ར་འཐདཔ་སྦེ་འབད་སྡོད་པ་ཅིན་ཏེ་ཨ་ཙི་སྟབས་མི་བདེ་ནི་མས། ཏེ་ད་ང་བཅས་ག་ར་གིས་རྩ་འགེངས་ཏེ་གི་སྦེ་ཏེ་ཕྱག་ལཱ་ཧེ་མ་གནང་མི་ལས་ལྷག་སྟེ་གི་སྦེ་ཏེ་ཨ་ནི་གནང་ནི་གི་ཐབས་ལམ་འདི་ཚུ་སྒྲིག་ནི་གི་ཏེ་སེམས་ཤུགས་འདི་ཚུ་བསྐྱེད་བཅུག་ནི་གི་ཏེ་རེ་བ་འདི་ཨ་ནི་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ནཱ་ལས་ཕར་ལོ་ཕྱེད་དང་བཞི་དེ་ཅིག་གི་རིང་ལུ་འགན་ཁུར་སྦོམ་ཤོས་འདི་འཆར་གཞི་13་འདི་བཅུད་བསྐྱེད་ནི་འདི་ཨིན་པས་ཟེར། འཆར་གཞི་13་འདི་ལགཔ་གཅིག་ཁར་མཐུད་དེ་གི་སྦེ་འཆམ་ཏོག་ཏོ་མཐུན་ཏོག་ཏོ་སྦེ་ཞི་གཡོགཔ་ག་ར་གི་འགན་ཁུར་ས་ཆ་དང་འགན་ཁུར་ནཱ་ལས་གསུངས་དོ་བཟུམ་སྦེ་ཐེབས་སྦེ་འབག་སྟེ་གི་སྦེ་ཕྱག་ཞུ་གེ་གྲུབ་འབྲས་སྟོན་གེ་ཟེར་མི་གི་དྲན་གསོ་ཅིག་ནཱ་ལས་བཀའ་དྲིན་བསྐྱང་གནང་ཟེར། ལགས་ལགས། བཀའ་དྲིན་ཆེ་ཕུན་ཚོགས། ད་མཇུག་ར་ཏེ་གོ་སྐབས་ཅིག་ལེན་སྦེ་ཞུ་གེ་ལགས། ཏེ་ཞི་གཡོགཔ་མ་ལང་མི་གི་ཚ་གྱང་འདི་ཏེ་ག་ར་གིས་གསུངམ་མས་སྨོ་ལགས། ཏེ་ང་བཅས་ར་གིས་ནཱ་ལས་མར་གསལ་ཏེ་ཞུ་གེ་ལགས། ཏེ་དབྱིན་ལོ་2022བཟུམ་ཅིག་ནང་འབད་བ་ཅིན་བརྒྱ་ཆ་སྟོང་ཕྲག་30་ལྷགཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་2024ནང་འབད་བ་ཅིན་ང་བཅས་ཀྱིས་སྟོང་ཕྲག་31་ལྷགཔ་ཅིག་ཡོད་ཟེར་ཞུ་ནི། ཏེ་ད་རེས་དབྱིན་ཟླ་དང་པའི་ནང་ལུ་ང་བཅས་1200ལྷགཔ་ཅིག་བཙུགས་དོ་ལགས། ད་རུང་ཞི་གཡོགཔ་ནང་ལུ། ཨ་ནི་འབད་བའི་སྒང་ལས་སྟོང་ཕྲག་31300ལྷག་ཙམ་ཅིག་ཏེ་ང་བཅས་ཀྱིས་མ་དངུལ་གྱི་ཐོག་ལས་འབད་བ་ཅིན་ཏེ་ཧེ་མ་ནད་ཡམས་མ་ཐོན་མི་གི་སྐབས་ཀྱི་མ་དངུལ་བཟུམ་ཅིག་གུ་བསྐྱེད་ད་ཡི་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་འབད་བ་ཅིན་ཏེ་ད་སྟོང་ཕྲག་སྟོང་ཕྲག་སྦེ་འདི་ང་བཅས་ཀྱིས་ཏེ་སྲིང་སྟེ་ཕུལ་ད་པ་ཅིན་ཏེ་མི་ཉུང་སུ་གིས་ཟ་ནི་འདི་གནམ་མེད་ས་མེད་རྒྱ་གྲམ་སྦེ་དེ་སྦེ་བཞེས་དགོཔ་ཐོན་ནི་མས་ཟེར། ཏེ་ད་རྩ་བ་ར་ང་བཅས་ཀྱིས་ནཱ་ལུ་ཞུ་དགོ་མི་འདི་ལགས། ང་བཅས་ཀྱི་ལྷན་ཁག་འབད་རུང་འདྲ། ཏེ་མ་ས་གནས་གཞུང་འབད་རུང་འདྲ། ཏེ་ཞབས་ཏོག་ཕུལ་མ་དགོ་མི་ས་གོ་ཚུ་ནང་ལུ་ཏེ་མི་རློབས་འདི་ཚུ་མར་ཨ་ནི་ཞི་གཡོགཔ་འདི་ཚུ་མར་ཕབ་འབད་དགོཔ་ཁག་ཆེ་ལགས། ཁག་ཆེ་བའི་གི་ལས་རིམ་ནང་ལས་ཕར་ཞི་གཡོགཔ་འདི་ཚུ་ཡར་སེང་སྟེ་ཕུལ་དགོཔ་ཁག་ཆེ་ཟེར། ཏེ་མཉམ་འབྲེལ་གྱི་ཐོག་ལས་ཏེ་ད་རེ་ཤ་ན་ལའི་ཟེ་ཤཱན་སྤྱི་བདེ་འབད་དགོ་མི་ས་གོ་ཡོད་པ་ཅིན་ཏེ་ཨ་ནི་འདི་ཚུ་ཡང་སྤྱི་བདེ་འབད། ཏེ་ང་བཅས་ར་གི་ཞི་གཡོགཔ་འདི་ཚུ་མ་དངུལ་རན་ཏོག་ཏོ་ཐོབ་ཐང་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ལེན་ནི་ཡོདཔ་ཅིག། ཏེ་ཞབས་ཏོག་འདི་ཚུ་ཁག་ཆེ་ཏོག་ཏོ་ཚུ་སྤུས་ཚད་སྦེ་ཕུལ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ནི་གི་དུས་ཚོད་བཏོན་ད་རིས་མ་བཏུབ་བཏུབ་སྦེ་གསུང་གནང་ཡི་ཟེར། ནཱ་ལས་ཕར་ཡང་ང་བཅས་ཀྱིས་གོ་སྐབས་ཞུཝ་ད་བཀའ་དྲིན་བསྐྱང་དགོ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པན་ཐིམ་ཕུག་སི་ཊི་རན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་བཞེས་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིསི་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིསི་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་11092210གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB ཕོལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711010དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་དར་ཞུ་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10:30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། མཉམ་རོགས་ལུས་ཀྱི་བུང་ཤུགས་བསྟུན་གེ། གཏམ་དང་སྙན་གྲགས་བཞག་གེ། འབྲུག་གི་ཉང་རྒྱུད་ཚུ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ནངས་པ་ལས་རྒྱ་གར་ལུ་ཉིན་གྲངས་གཉིས་ཀྱི་རིང་གཞུང་འབྲེལ་གྱི་གཟིགས་སྐོར་གནང་ནི་ཨིན་མས། འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་དབང་པོ་སྐྱོན་ཅན་འདྲ་མཉམ་གྱི་སྦྱོང་བརྡར་ལག་དེབ་ཅིག་གསར་བཏོན་འབད་ནུག། དཔལ་འབྱོར་ལྷན་ཐབས་ལས་འགུལ་ནང་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300འབད་མི་སྐྱེད་ཕབ་ཆ་གི་སྐྱིན་འགྲུལ་འདི་འབྲུག་གོང་འཕེལ་དངུལ་ཁང་གིས་བྱིན་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ནངས་པ་ལས་རྒྱ་གར་ལུ་ཉིན་གྲངས་གཉིས་ཀྱི་རིང་གཞུང་འབྲེལ་གྱི་གཟིགས་སྐོར་གནང་ནི་ཨིན་མས། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ནི་ཨིན་མས། ཏེ་གཟིགས་སྐོར་གྱི་སྐབས་མི་དབང་མཆོག་གིས་རྒྱ་གར་གྱི་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་ཆེ་མཐོའི་འགོ་དཔོན་ཚུ་དང་ཕྱད་གནང་ནི་ཨིན་མས། ཏེ་རྒྱ་འབྲུག་གཉིས་ཀྱི་བར་ན་གཞན་དང་མ་འདྲ་བའི་མཐུན་ལམ་དང་མཉམ་འབྲེལ་དམ་ཟབ་ཡོདཔ་ཨིན། དེ་དང་གཅིག་ཁར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ལས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་ གཟིགས་སྐོར་གནང་མི་འདི་གིས་ཟུང་ཕྱོགས་རྒྱལ་ཁབ་གཉིས་ཀྱི་མཐུན་ལམ་དང་མཉམ་འབྲེལ་བསྐྱར་ཞིབ་འབད་ནི་གི་གོ་སྐབས་བཟངམ་ཅིག་ཨིནམ་མ་ཚད་ལས་སྡེ་ཁག་ཚུ་གི་བར་ན་གི་མཐུན་ལམ་འདི་ཡང་ཧེང་སྐལ་ར་ཡར་དྲག་གཏང་ནི་ལུ་ལྷན་ཐབས་བྱུང་ཟེར་བཀོད་ནུག། ཁག་འབགཔ་ཚུ་གིས་མཁོ་སྒྲུབ་དང་གཞུང་ཆེད་ལས་ཁུངས་དང་གཅིག་ཁར་གྲོས་འཛོམས་ཅིག་ཚོགས་པའི་སྐབས་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་དེ་ལས་བརྟེན་ཏེ་ཁོང་ཆ་ཁྱབ་ཀྱི་བར་ན་ལུ་ངན་ལྷད་དང་གཡོ་སྒྱུ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་ད་རུང་ཁག་འབགཔ་ཚུ་གིས་སྟབས་མ་བདེཝ་ལེ་ཤ་ཡོད་པའི་ནང་ལས་རིན་བསྡུར་བཙུགས་པའི་སྐབས་ལུ་གོང་ཚད་བརྒྱ་ཆ་20ལས་མཐོ་སུ་དང་ཡང་ན་དམའ་སུ་སྦེ་བཙུགས་མི་ཚུ་ལུ་རིན་བསྡུར་ཐོབ་ནི་གི་གོ་སྐབས་ཡོད་མི་གི་ལམ་ལུགས་འདི་ལུ་བློ་བདེཝ་ཅིག་མིན་ནུག་ཟེར་ཨིན་མས། མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་ནང་ལུ་རིན་བསྡུར་བཙུགས་མི་ཚུ་གི་གྲས་ལས་གོང་ཚད་འདི་བརྒྱ་ཆ་20ལས་མཐོ་སུ་དང་ཡང་ཅིན་དམའཝ་སྦེ་ཐོན་སོང་པ་ཅིན་རིན་བསྡུར་བཙུགས་མི་འདི་ཆ་མེད་བཏངམ་ཨིན་མས། དེ་ལུ་ཁག་འབགཔ་ཆ་ཁྱབ་ཀྱིས་སླབ་མིའི་ནང་ལམ་ལུགས་དེ་སྦེ་ཡོད་མི་དེ་གིས་མཁོ་སྒྲུབ་ལས་སྡེ་ཚུ་གིས་ཁག་འབགཔ་ངོ་ཤེས་འདྲིས་ཤེས་ཡོད་མི་ཚུ་ལུ་རིན་བསྡུར་གྱི་གོང་ཚད་ག་དེམ་ཅིག་ཨིན་ན་སླབ་ནི་གི་ཉེན་ཁ་ཡོདཔ་ལས་དྲང་བདེན་དང་འདྲ་མཉམ་མི་འོང་ནི་མས་ཟེར་ཨིན་མས། དེ་འབདཝ་ལས་རིན་བསྡུར་ཚུ་གོང་ཚད་རན་ཏོག་ཏོ་སྦེ་བཙུགས་ཏེ་འབད་རུང་ཆ་མེད་འགྱོ་ནི་མས་ཟེར་བཤད་ཅི། ང་བཅས་རའི་ཁག་འབགཔ་འདི་ཚུ་གིས་མནོ་ས་ར་ཨ་ནི་20%འདི་ཡར་སོང་འདུག་པ་ལགས། ཏེ་20%འདི་མའི་ནཱས་མ་བྱས་པ་ཅིན་ཏེ་ལཱ་ར་མི་ཐོབ་ནི་མས་ཟེར། ཏེ་ཕར་ལཱ་འབད་དགོ་པའི་གི་དུས་ཚོད་སྤུས་ཚད་ནང་ཚུ་མནོ་བསམ་ག་ནི་མ་གཏོགས་མ་ཏེ་ཨ་ནི་གུ་རྐྱབ་སྦེ་སྦེ་ཏེ་ད་ང་བཅས་ར་ཁག་འབགཔ་མང་ཤོས་ཅིག་ཏེ་གྱོང་ཕོག་སྟབས་མ་བདེཝ་སྦོམ་ཡར་སོང་སྦེ་སྦེ་ཏེ་ཨ་ནི་ཏེ་ཨ་ཙི་ཅིག་ད་མ་དགོ་པས་ང་བཅས་ར་ཁ་ཐུག་ལས་འབད་བ་ཅིན། ད་རུང་ཁོང་གིས་བཤད་མི་ནང་མཁོ་སྒྲུབ་བཅའ་ཡིག་དང་སྒྲིག་གཞི་དེ་གིས་མཁོ་སྒྲུབ་ལས་སྡེ་ཚུ་ལུ་རིན་བསྡུར་གྱི་དུས་ཡུན་དང་ཕར་འགྱངས་ནམ་འབད་དགོཔ་ཨིན་ན་གི་སྐོར་ལས་ལམ་སྟོན་ཚུ་ཧིང་སངས་ས་མིན་འདུག་ཟེར་ཨིན་མས། དེ་དང་གཅིག་ཁར་རིན་བསྡུར་གྱི་དུས་ཡུན་དང་ཕར་འགྱངས་ནམ་འབད་དགོཔ་ཨིན་ན་དེ་མ་དངུལ་དང་འབྲེལ་བའི་སྟབས་མ་བདེཝ་དང་ལས་སྡེ་གི་དམིགས་ཡུལ་དང་འཁྲིལ་ཏེ་མེན་པར་ལཱ་གི་གནས་སྟངས་དང་བསྟུན་འབད་དགོཔ་སྦེ་བཤད་ཅི། ད་རུང་ཁག་འབགཔ་ཚུ་གིས་བཤད་མི་ནང་མཁོ་སྒྲུབ་ལས་སྡེ་ཚུ་གིས་ཁག་འབགཔ་རྩོད་གཞི་ཕྱེ་བའི་བསྒང་ཡོད་མི་ཚུ་རིན་བསྡུར་བཙུགས་མ་ཆོགཔ་སྦེ་ཡོད་མི་དེ་འདྲ་མཉམ་མིན་འདུག་ཟེར་ཨིན་མས། ཏེ་འབྲུག་བཟོ་སྐྲུན་ཚོགས་པ་གིས་དབང་འཛིན་ཚུ་ལུ་ལམ་ལུགས་ནང་སྟབས་མ་བདེཝ་ཡོད་མི་ཚུ་བསྐྱར་ཞིབ་འབད་དེ་དཀའ་ངལ་སེལ་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་སྦེ་བཤད་ཅི། སྒྲིག་གཞི་མེདཔ་འདྲཝ་ཅིག་འབད་བ་ཅིན་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ནི་ནང་ལུ་སྟབས་མ་བདེཝ་ཐོནམ་མས། ཏེ་སྟབས་མ་བདེཝ་ཐོནམ་ད་ར་ཏེ་ཀོསཊ་ཨོ་ཝར་རཱན་ཟེར་ཊའིམ་ཨོ་ཝར་རཱན་ཟེར་དུས་ཚོད་གུ་ལཱ་འབད་མ་ཚུགས། ཏེ་མ་དངུལ་བ་ཇེཊ་གི་བཟོ་བཞག་མི་འདི་ནང་ལུ་ལང་མ་ཚུགསཔ་སྦེ་ཏེ་བྱུང་མི་འདི་ར་ཨ་ནི་ཨིན་མས། ཏེ་ཨ་ནི་འདི་ཚུ་སེལ་ནི་གི་དོན་ལུ་ང་བཅས་ཀྱིས་ཏེ་གཞུང་གི་བཀའ་གནང་བཞིན་དུ་ཡང་ལྷན་ཁག་གི་བཀའ་གནང་བཞིན་དུ་ཏེ་ད་རིས་ནཱ་དངུལ་རྩིས་ལྷན་ཁག་གི་མདོ་ཆེན་ནང་བྱོན་སྦེ་སྦེ་ཏེ་ང་བཅས་ཁག་འབགཔ་འདི་ཚུ་གིས་ཞུ་བ་ཕུལ་དོ། ཏེ་ཨ་ནི་སྐོར་ལས་གསུང་གྲོས་གནང་སྦེ་སྦེ་ཏེ་གྲུབ་འབྲས་ཏེ་ལེགས་ཤོམ་སྦེ་ར་ཐོན་ནི་གི་རེ་བ་སྦོམ་ཡོད་ཟེར་ཞུ་དོ་ལགས། མར་ལས་ཅ་ཆས་འདི་བཙུགས་ད་ལུ་ནཱ་བཙུགས་ད་ལུ་ཏེ་གེ་རན་ཊར་ཨ་ནེམ་ཅིག་ཟེར་མི། ཏེ་ནཱ་ལས་འབདཝ་ད་ང་བཅས་ལུ་ཏེ་ད་ལོ་གཉིས་ཀྱི་གེ་རན་ཊར་དགོ་ལོ། ལོ་གསུམ་གྱི་དགོ་ལོ་ཟེར་འབདཝ་ད་ཨ་ནཱ་ལུ་ང་བཅས་སྟབས་མ་བདེཝ་ཅིག་སྦོམ་ཡོདཔ་སྦེ་ཨ་ནི་ཞུ་ཞུཝ་ཨིན་ཟེར་ཞུ་ནི་ཨིན། ཏེ་ཧེ་མ་བདུན་ཕྲག་ནང་རྒྱལ་ཡོངས་ཚོགས་འདུ་གིས་མཁོ་སྒྲུབ་ཀྱི་བཅའ་ཡིག་དང་སྒྲིག་གཞི་2023ཅན་མ་དང་འབྲེལ་བའི་ཁག་འབགཔ་དང་རིན་བསྡུར་བཀྲམ་སྤེལ་འབད་མི་ཚུ་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་གྲོས་དོན་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། དེ་དང་གཅིག་ཁར་མཁོ་སྒྲུབ་བཅའ་ཡིག་དང་སྒྲིག་གཞི་2023ཅན་མ་དེ་དངུལ་རྩིས་ལྷན་ཁག་གི་སྤྱི་གཡོགཔ་དང་སྒེར་སྡེ་ངོ་ཚབ་དེ་ལས་མཁས་མཆོག་ཚུ་དང་གཅིག་ཁར་གྲོས་བསྡུར་མ་བཏུབ་བཏུབ་སྦེ་འབད་བའི་ཤུལ་ལུ་ཆ་འཇོག་གྲུབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་པོ་སྐྱོན་ཅན་ཚུ་ལུ་མི་སྡེ་དང་ཤེས་རིག་དང་འབྲེལ་བའི་རྒྱབ་སྐྱོར་ཡར་དྲག་གཏང་ཐབས་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་དབང་པོ་སྐྱོན་ཅན་འདྲ་མཉམ་གྱི་སྦྱོང་བརྡར་ལག་དེབ་ཅིག་གསར་བཏོན་འབད་ཡི། ཏེ་ལག་དེབ་དེ་ཉིན་གྲངས་གཉིས་ཀྱི་རིང་འགོ་འདྲེན་འཐབ་མི་རྒྱལ་ཡོངས་དབང་པོ་སྐྱོན་ཅན་གྱི་ཞལ་འཛོམས་ཚོགས་མི་དང་གཅིག་ཁར་ཁ་ཙ་གསར་བཏོན་འབད་ནུག། ཏེ་རྒྱལ་སྤྱིའི་དབང་པོ་སྐྱོན་ཅན་གྱི་ཉིནམ་བརྩི་སྲུང་འབད་བའི་སྐབས་མི་མང་དང་སྒེར་སྡེ་ཚུ་གིས་ཏེ་སྲིད་བྱུས་དང་ལག་ལེན་འཐབ་མི་གི་བར་ན་ཁྱད་པར་ཡོད་མི་དེ་ལུ་ལས་རིམ་འདི་གིས་ཕན་ཐོགས་ཚུགས་ནི་མས་ཟེར་ཨིན་མས། དབང་པོ་སྐྱོན་ཅན་གྱི་འདྲ་མཉམ་སྦྱོང་བརྡར་འདི་མི་ཚེའི་གནས་སྟངས་ཀྱི་ཉམས་མྱོང་ཡོད་མི་ཚུ་གིས་འགོ་ཁྲིད་འབད་དེ་བཟོ་ཡོདཔ་ཨིན་མས། དེ་འབདཝ་ལས་དབང་པོ་སྐྱོན་ཅན་ཚུ་ལུ་སྤྱོད་ལམ་དང་འབྲེལ་བའི་གཞན་མི་བསྒྱུར་བཅོས་འབད་དགོ་མི་ཚུ་ཡང་ཡར་དྲག་གཏང་ནིའི་དོན་ལས་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་གནད་དོན་ཚུ་གི་སྐོར་ལས་ངོ་སྤྲོད་འབདཝ་ཨིན་མས། ཏེ་ང་བཅས་རྒྱལ་ཁབ་འདི་ད་ལྟོ་ཡར་རྒྱས་འགྱོ་བའི་སྒང་སྦེ་དེ་ལས་རོགས་ཀྱི་རྒྱལ་ཁབ་འདི་ཧེ་མ་ལས་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ནང་ལུ་ཏེ་ཨ་ནི་བཟུམ་མའི་གི་DET གི་མེ་ནུ་ཨལ་འདི་ལག་ལེན་འཐབ་ད་པ་ཅིན་ཁོང་གི་ནང་ལུ་འདི་སྟབས་བདེ་ཏོག་ཏོ་མཐོངམ་མས་པ་ལགས། དེ་འབདཝ་ད་ང་བཅས་ཀྱི་རྒྱལ་ཁབ་ནང་འབད་བ་ཅིན་ཏེ་ད་ལྟོ་ཙམ་ཅིག་ང་བཅས་དབང་པོ་སྐྱོན་ཅན་གྱི་དོན་ཚན་ཚུ་ཏེ་ང་བཅས་མི་སྡེ་ལུ་གོ་བ་བརྡ་སྤྲོད་འབདཝ་ད་ལུ་མང་ཆེ་ཤོས་ཅིག་གིས་ང་བཅས་རྒྱལ་ཁབ་ནང་ལུ་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་དོན་ཚན་གུ་ཏེ་མཁྱེན་མི་གནམ་མེད་ས་མེད་མིན་ནུག་ལགས། ཨ་ནི་འབདཝ་ད་ལུ་ཏེ་ཨ་ཙི་ཅིག་ཏེ་གཞན་དང་མ་འདྲ་བའི་བཟོ་མི་འདི་ཨ་ནི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་གླ་འཁོར་དེད་གཡོགཔ་དང་ས་གནས་ཀྱི་འགོ་ཁྲིདཔ་དེ་ལས་མགྲིན་ཚབ་ཚུ་ལུ་སྦྱོང་བརྡར་བྱིན་ནི་གི་ཉམས་མྱོང་ཡོད་མི་གྲུབ་ཐོབ་བཟང་མོ་གིས་སླབ་མིའི་ནང་སྦྱོང་བརྡར་ཚུ་ཕན་ཐོགས་སྦེ་བཟོ་ནི་གི་དོན་ལས་ལག་དེབ་དགོཔ་འདུག་ཟེར་ཨིན་མས། གྲུབ་ཐོབ་བཟང་མོ་མོ་ར་མིག་ཏོ་ལུ་སྐྱོན་ཕོག་མི་ཨམ་སྲུ་ཅིག་འབདཝ་ལས་སྦྱོང་བརྡར་ཡར་དྲག་གཏང་ནིའི་དོན་ལུ་མོ་ར་ལུ་སྟབས་མ་བདེཝ་ཐོན་མི་དང་དཀའ་ངལ་བྱུང་མི་ཚུ་ཤེས་དོ་ཟེར་ཨིན་མས། ང་བཅས་ཀྱིས་སྦྱོང་བརྡར་འདི་བྱིན་ཞིནམ་ལས་ད་ང་བཅས་མི་འདི་ཚུ་གིས་ང་བཅས་དང་གཅིག་ཁར་ད་ང་བཅས་དང་ཕྱདཔ་ད་ཡང་ལེགས་ཤོམ་སྦེ་བློ་སླབ་ཐངས་ལས་འགོ་བཙུགས་ཏེ་ང་བཅས་འཁྱིད་ཐངས་ལས་འགོ་བཙུགས་ཏེ་དེ་ལས་ང་བཅས་ལུ་ད་ང་བཅས་ལུ་ཆ་རོགས་འབད་ཐངས་ལས་འགོ་བཙུགས་ཏེ་ག་ཅི་ར་འབད་རུང་ཏེ་ཁོང་གིས་འབད་ཤེས་པས། ཏེ་འབད་ཤེས་པའི་སྒང་ལས་ང་བཅས་གནམ་མེད་ས་མེད་འཇམ་ཏོང་ཏོ་སྦེ་ཆ་རོགས་ཡང་ཐོབ་པས་ཟེར་ཨ་ནི་སྦེ་ཞུ་ནི་ཨིན། ཏེ་ལག་དེབ་གསརཔ་འདི་གིས་སྦྱོང་བརྡར་བྱིན་མི་ག་ར་གིས་ཤེས་རིག་དང་གོ་བ་བརྡ་སྤྲོད་ཚུ་གནས་ཚད་ཅིག་སྦེ་བཟོ་ནི་གི་རྩིས་རྐྱབ་ནི་ཨིན་མས། ཡིག་ཆ་འདི་ཡོད་ལགས། པོ་ལི་སི་འདི་ཚུ་ག་ར་ཡོད། དེ་འབདཝ་ད་ལུ་ད་ཡིག་ཆ་འདི་ཡིག་ཆ་སྦེ་ར་ལུསཔ་མས། ཏེ་ད་རིས་བཟུམ་ཅིག་ང་བཅས་ག་ར་འཛོམས་སྦེ་འདི་བཟུམ་གྱི་ཞལ་འཛོམས་ཅིག་མ་ཚོགས་པ་ཅིན་ཏེ་ང་བཅས་ར་གི་ད་དཀའ་ངལ་འདི་དཀའ་ངལ་སྦེ་ར་ལུས། གདོང་ལེན་འདི་ཚུ་དེ་སྦེ་ར་ལུས། ག་ར་སེལ་ཚུགས་ག་ཟེར་བ་ཅིན་སེལ་མི་ཚུགས། ཨིན་དེ་ར་འབད་རུང་གྲོས་ཀྱིས་གྲོས་ཀྱིས་བཏང་སྟེ་ཨ་ཙི་ཅིག་ཏེ་འཚོ་བའི་གནས་སྟངས་དང་ཏེ་དབང་པོ་སྐྱོན་ཅན་ཚུ་གི་མི་ཚེ་འདི་ཡར་དྲག་ཅིག་མི་འགྱོ་ག་མནོ་སྟེ་རྩ་འགེངས་དོ་ཟེར་ཞུ་ནི་ཨིན། ཏེ་ད་ལྟོ་ཚུན་ཚོད་དབང་པོ་སྐྱོན་ཅན་ཚོགས་སྡེ་གིས་མི་མང་གི་རྒྱབ་སྐྱོར་ཡར་དྲག་གཏང་ཐབས་ལུ་ཞབས་ཏོག་བྱིན་མི་དང་གདོང་ཁར་ཐོན་ཏེ་ལཱ་འབད་མི་སྟོང་ཕྲག་གཉིས་ལྷགཔ་ཅིག་ལུ་སྦྱོང་བརྡར་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལམ་གྱིས་ཏེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་ལས་རིམ་འཛིན་སྐྱོང་པ་རྣམ་རྒྱལ་རྡོ་རྗེ་དང་གཅིག་ཁར་དྲི་ལན་ཅིག་འབད་དེ་ཡོད་མི་འདི་ཕུལ་གེ། ད་རེས་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་སྟབས་མ་བདེཝ་ག་དེ་སྦེ་ར་ཐོན་དོ་ག་ཅིག་དང་དམིགས་བསལ་གྱིས་ར་མཐའ་ཟུར་དང་གྲོང་གསེབ་ཀྱི་ས་གོ་ནང་ལས་ཕར་སྡོད་མི་འདི་ཚུ་ལུ་ག་དེ་སྦེ་ཐོན་དོ་ག་ཅིག་ལགས། གདོང་ལེན་ཟེར་རུང་ད་ང་བཅས་ཀྱི་ཏེ་དབང་པོ་ལུ་སྐྱོན་ཅིག་ཡོད་འབད་བ་ཅིན་ཏེ་ད་ང་བཅས་ཀྱིས་འདི་ནང་ལུ་ད་ལཱ་ག་ཅི་འབད་དེ་འབད་རུང་མཐའ་མི་འཁྱོལ་ཟེར། དེ་ལས་ཏེ་ང་བཅས་རྒྱབ་སྐྱོར་འབད་དེ་འབད་རུང་ཏེ་ཁོ་གིས་ཅིག་འབད་བཟའཝ་མི་བདེན་ཟེར་མི་གི་ཏེ་དེ་སྦེ་ཐུགས་བསམ་བཞེས་མི་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཆགས་སྡང་ཕྱོགས་རིས་ཅིག་འདི་ཅིག་ཨ་ནི་མས་ལགས། ཏེ་ཆགས་སྡང་ཕྱོགས་རིས་ཀྱིས་འབད་བའི་གི་དཀའ་ངལ་གདོང་ལེན་ཅིག་འདུག་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་སོངམ་ད་ལུ་ད་ང་བཅས་ར་གི་ག་ཏེ་མཐུན་རྐྱེན་འདི་ཚུ་བལྟ་སྟེ་འབད་རུང་ད་དབང་པོ་ལུ་སྐྱོན་ཡོད་མི་གི་མི་ངོམ་འདི་ཚུ་གིས་ཏེ་འདི་ནང་ལུ་འགྱོ་ཚུགསཔ་དང་ཏེ་འདི་ལུ་ཏེ་ཞབས་ཏོག་འདི་ཚུ་ལོངས་སྤྱོད་ཚུགསཔ་སྦེ་ཏེ་མེད་པའི་གི་དཀའ་ངལ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་གསུམ་པ་གི་ཐད་ཁར་སོངམ་ད་ལུ་ཅིག་ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་དབང་པོ་སྐྱོན་ཡོད་མི་གི་མི་ངོམ་འབད་རུང་འདྲ་ཨ་ལུ་འབད་རུང་འདྲ་ད་ཁོང་ལུ་འདི་ཏེ་རྒྱབ་སྐྱོར་ཨ་ཙི་ཙི་དམིགས་བསལ་གྱི་རྒྱབ་སྐྱོར་ཕུལ་དགོཔ་ལས་བརྟེན་ཏེ་གིས་འབདཝ་ད་ལུ་ཏེ་ང་བཅས་ཀྱི་ནང་ལུ་དབང་པོ་སྐྱོན་ཅན་དང་རིགས་འདྲ་བའི་གི་མཁས་མཆོག་འདི་ཚུ་ལངམ་སྦེ་མེད་པའི་གི་དཀའ་ངལ་ཏེ་ཨ་ནི་འདི་ཚུ་འདུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་ང་བཅས་ཀྱི་དབང་པོ་ལུ་སྐྱོན་ཏེ་སྤྱིར་བཏང་ལུ་འདི་དབང་པོ་ལུ་སྐྱོན་ཟེར་དབང་པོ་ལུ་ཐོ་ཕོག་མི་ཟེར་ཞུཝ་མས་ལགས། ཨིན་དེ་འབད་རུང་ད་ཐོ་ཕོག་ཐངས་བལྟ་བ་ཅིན་ཨ་ཙི་ཅིག་མ་འདྲཝ་ལས་བརྟེན་ཏེ་གིས་སྦེ་ད་དབང་པོ་ལུ་ཐོ་སྦོམ་སྦེ་ར་ཨ་ཙི་ཤུགས་སྦེ་ར་ཕོག་མི་འདི་ཚུ་ལུ་ཏེ་ད་ང་བཅས་ཀྱིས་ལས་རིམ་ག་ཅི་ར་བརྩམས་ཏེ་འབད་རུང་འདི་ཁོང་གིས་ལོངས་སྤྱོད་ལག་ལེན་འཐབ་མ་ཚུགསཔ་ལས་བརྟེན་ཏེ་གིས་སྦེ་ད་ཁོང་ལུ་འདི་ཏེ་དམིགས་བསལ་གྱིས་སྦེ་ར་ད་རྒྱབ་སྐྱོར་ཏེ་འབད་ནི་གི་ལགས་གོ་སྐབས་མེད་མི་གི་ཏེ་དཀའ་ངལ་འདི་ཚུ་ཡང་ཏེ་དེ་སྦེ་བྱུང་སྟེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཅིག་དེ་ལས་ང་བཅས་ཀྱི་ནང་ལུ་ཞབས་ཏོག་འདི་ཚུ་ཕུལ་བའི་འབདཝ་ད་ལུ་ལགས་ཏེ་ང་བཅས་ར་གི་ང་བཅས་ཀྱི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ཏེ་ད་ལྷན་ཁག་འབད་རུང་ལས་སྡེ་འབད་རུང་ལགས་ཏེ་མཉམ་འབྲེལ་གྱི་ཐོག་ལས་ཏེ་ཨ་ནེམ་ཅིག་ར་ད་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ལཱ་འབད་དེ་འབད་རུང་ཏེ་ཨ་ནེམ་ཅིག་ར་ཏེ་འབད་མ་ཚུགས་པའི་གི་ཏེ་གདོང་ལེན་འདི་ཚུ་ཡང་དེ་སྦེ་བྱུངམ་ང་བཅས་ཀྱིས་མཐོངམ་མས་ཟེར་ཞུ་ནི་ལགས། ད་ཁོང་ཆ་ཁྱབ་གྲལ་བཙུགས་འབད་ནི་གི་དོན་ལས་ད་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་ཐབས་བྱུས་དང་ལས་རིམ་ག་ཅི་ར་བརྩམས་ཅི་ག་ཅི་ལགས། ལགས་སོ་ལགས། ད་མ་པ་ང་བཅས་ཀྱི་འབྲུག་ལྕོགས་གྲུབ་སྤྱི་ཚོགས་ནང་ལུ་གཙོ་བོ་ཅིག་ང་བཅས་ཀྱིས་ག་ཅི་ལུ་བཏོན་དོ་གོ་ཟེར་བ་ཅིན་ལགས། ད་དབང་པོ་ལུ་སྐྱོན་ཡོད་པ་ཅིན་འདི་ག་དེ་མགྱོགས་མགྱོགས་ཧ་སུ་ཅིག་སྦེ་ཏེ་ངོས་ལེན་མཛད་ནི་འདི་ཨིན་ཟེར་ཞུ་ནི་ལགས། ད་ང་བཅས་སྤྱིར་བཏང་ནཱ་འབྲུག་རྒྱལ་ཁབ་ལུ་འབད་བ་ཅིན་ད་དབང་པོ་ལུ་སྐྱོན་ཡོད་མི་གི་ཕམ་ཅིག་ཨིན་པ་ཅིན་འདི་ང་བཅས་ཀྱིས་དབང་པོ་ལུ་སྐྱོན་ཡོདཔ་སྦེ་ངོས་ལེན་འབད་ནི་ལུ་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་འབྲུག་ལྕོགས་གྲུབ་སྤྱི་ཚོགས་འབད་བ་ཅིན་ད་དབང་པོ་ལུ་སྐྱོན་ཡོད་པ་ཅིན་ཏེ་ག་དེ་མགྱོགས་མགྱོགས་འདི་ངོས་ལེན་མཛད་ཞིནམ་ལས་ལགས། ཏེ་ངོས་ལེན་མཛད་ཞིནམ་ལས་དེ་ལས་རྒྱབ་སྐྱོར་འདི་ཚུ་ལེན་ནི། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་དབང་པོ་ལུ་སྐྱོན་ཡོད་པ་ཅིན་འདི་ཏེ་ག་དེ་མགྱོགས་མགྱོགས་ཏེ་ངོས་ལེན་འབད་ནི་ལུ་ཅིག་གཙོ་བོ་འདི་ལུ་བརྟེན་དོ་ཟེར་ལགས། ཏེ་འདི་དང་ཆ་འདྲཝ་སྦེ་ར་ཏེ་ང་བཅས་ཀྱིས་ཏེ་དབང་པོ་ལུ་སྐྱོན་ཏེ་རང་གི་བཟའ་ཚང་ནང་ལུ་ཏེ་དབང་པོ་ལུ་སྐྱོན་ཡོད་མི་གི་མི་ངོམ་ཅིག་ཡོད་དེ་འབད་བ་ཅིན་འདི་ཏེ་ཁྱད་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཡང་ཏེ་ད་དབང་པོ་ལུ་སྐྱོན་ཏེ་མེདཔ་འདྲཝ་ཅིག་རང་གི་བཟའ་ཚང་ནང་ལུ་དབང་པོ་ལུ་སྐྱོན་ཡོད་མི་གི་མི་ངོམ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ཅིག་མི་ཁྱད་མེད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་སྤྱིར་བཏང་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་དབང་པོ་ལུ་སྐྱོན་ཡོད་མི་གི་མི་ངོམ་འདི་ཚུ་གིས་ཏེ་ཁོང་ལུ་གདོང་ལེན་འདི་ཚུ་ག་དེ་སྦེ་ར་བྱུང་འདུག་ག། ཏེ་ཨ་ནི་འདི་ཚུ་གི་མཁྱེན་ནི་འདི་ལུ་ཏེ་ང་བཅས་ཀྱི་གོ་བརྡ་སྤྲོད་ཀྱི་ཏེ་ལས་རིམ་འདི་ཚུ་ཡང་དེ་སྦེ་ར་སྒྲིག་དོ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ང་བཅས་ཀྱིས་ནཱ་ཐིམ་ཕུག་ལུ་རྐྱངམ་ཅིག་མེན་པར་དེ་ལས་ཕར་གཡུས་སྒོ་ནང་ལས་ཕར་ཡང་ཏེ་ང་བཅས་ཀྱིས་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གིས་སྦེ་ད་ཁོང་ལུ་ད་གསོ་བའི་ཁ་ཐུག་ལས་ཤེས་རིག་གི་ཁ་ཐུག་ལས་ཏེ་དེ་བཟུམ་སྦེ་ཏེ་ང་བཅས་ར་གིས་ད་ཁོང་ ལའིབ་ལི་ཧུཌ་ཟེར་མས་པ་ལགས། ད་འདི་ཚུ་ནང་ལས་ཕར་ཡང་ག་དེ་སྦེ་ང་བཅས་ཀྱིས་ཆ་རོགས་འབད་ཚུགས་ག་ཏེ་འདི་ཚུ་ཡང་ང་བཅས་ཀྱིས་འགོ་འདྲེན་འཐབ་འཐབ་ས་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ད་ང་བཅས་ལུ་དབང་པོ་ལུ་སྐྱོན་ཡོད་དེ་འབད་རུང་ཏེ་ང་བཅས་ཀྱིས་རྒྱབ་སྐྱོར་འདི་ཏེ་ད་ལེགས་ཤོམ་སྦེ་འབད་དེ་རུང་ཁོང་ལུ་དགོ་པའི་གི་ཏེ་ཆ་རོགས་འདི་ཚུ་ལེགས་ཤོམ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དབང་པོ་ལུ་སྐྱོན་ཡོད་དེ་འབད་རུང་ད་འབད་མ་ཚུགསཔ་དང་འབད་མ་ལྕོགས་འདི་མེན་པས། ཏེ་ཁོང་གིས་ཏེ་རང་གི་མི་ཚེ་སྐྱོང་ནི་ཨིནམ་མ་ཚད་ཏེ་རང་གི་ཕམ་དང་དེ་ལས་རང་གི་མི་སྡེ་ལུ་ཕན་པའི་གི་ཏེ་ལཱ་འབད་ཚུགས་པའི་གོ་སྐབས་དང་འོས་འབབ་འདི་ཚུ་ཡང་ལེ་ཤ་ར་ང་བཅས་འགྱོཝ་མས་ཟེར་ཞུ་ནི་ལགས། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་སྨོ་ལགས་ད་དབང་པོ་སྐྱོན་ཅན་ཚུ་གི་དོན་ལུ་གནས་སྟངས་ལེགས་ཤོམ་བཟོ་ནི་གི་དོན་ལུ་གཞན་ལས་སྡེ་དཔེར་ན་འབད་བ་ཅིན་དབང་པོ་སྐྱོན་ཅན་ཚོགས་སྡེ་འདི་ཚུ་དང་ཆ་མཉམ་འབྲེལ་ག་དེ་སྦེ་ར་མཛད་དོ་ག་ཟེར་ལགས། དབང་པོ་སྐྱོན་ཅན་གྱི་ཏེ་མི་ངོམ་འདི་ཚུ་གི་མི་ཚེ་ནང་ལུ་ཁྱད་པར་ཅིག་བཟོ་དགོ་པ་ཅིན་ཏེ་ད་ང་བཅས་ལས་སྡེ་གཅིག་གིས་འདི་འབད་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་ལས་སྡེ་ད་འབྲེལ་བ་ཡོད་པའི་གི་ལས་སྡེ་ཟེར་རུང་ཏེ་ང་བཅས་ཀྱི་གཞུང་གཞུང་མིན་ལས་སྡེ་དེ་བཟུམ་སྦེ་སྒེར་ལྷན་ཁག་འདི་ཚུ་ག་ར་ནང་ལུ་ལགས་ཏེ་ང་བཅས་ཀྱིས་ཨ་ནི་མཉམ་འབྲེལ་འབད་དེ་གིས་སྦེ་ལཱ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་དཔེ་སྦེ་ཞུ་བ་ཅིན་ད་འབྲུག་ལྕོགས་གྲུབ་སྤྱི་ཚོགས་ནང་འབད་བ་ཅིན་ང་བཅས་ཀྱིས་ང་བཅས་སྔར་ལས་ར་ཏེ་དབང་པོ་སྐྱོན་ཅན་ཡོད་པ་ཅིན་འདི་ངོས་འཛིན་འབད་ནི་མེད་སྨོ་ལགས། ཏེ་ཨ་ནཱ་ལས་འབད་ཞིནམ་ཏེ་སློབ་གྲྭ་ནང་འགྱོ་དགོ་པས། སློབ་གྲྭ་ནང་ལས་རིག་རྩལ་སྦྱང་དགོ་པས། ཏེ་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱིས་གཅིག་གིས་གཅིག་ལུ་འབྲེལ་བ་མ་འཐབ་པ་ཅིན་འདི་ང་བཅས་ཀྱིས་གྲུབ་འབྲས་ཅིག་ལེགས་ཤོམ་སྦེ་ཐོབ་ཚུགས་པར་ལཱ་ཁག་ཅིག་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་འབྲེལ་བ་ཡོད་པའི་གི་ལྷན་ཁག་ད་ང་བཅས་ནཱ་དབང་པོ་སྐྱོན་ཅན་དང་རིགས་འདྲ་བའི་གི་ཞབས་ཏོག་ཕུལ་མི་གི་ལས་སྡེ་འདི་ཚུ་གཞུང་གཞུང་མིན་ལས་སྡེ་སྒེར་འདི་ཚུ་གཅིག་ཁར་འབྲེལ་བ་འཐབ་དེ་ལས་མཉམ་འབྲེལ་གྱི་ཐོག་ལས་ར་ལཱ་འབད་དོ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ཨ་ནི་སྦེ་འབྲེལ་བ་མཉམ་འབྲེལ་གྱི་ཐོག་ལས་ལཱ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གྲུབ་འབྲས་འདི་སྟོན་ནི་འདི་སྟོན་དོ་མས་ལགས། ཨིན་དེ་འབད་རུང་ད་གྲུབ་འབྲས་ཆེ་སུ་སྦེ་ཨ་ཙི་ཅིག་སྦོམ་སྦེ་ཏེ་སྟོན་དགོ་པ་ཅིན་ཏེ་ང་བཅས་མཉམ་འབྲེལ་སྦེ་ལཱ་འབད་ནི་འདི་ཏེ་གནམ་མེད་ས་མེད་གལ་ཆེཝ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ནཱ་ད་རིས་སྤྱི་ཟླ་12པའི་སྤྱི་ཚེས་3མས་ལགས། ཏེ་ཨ་ནི་འདི་རྒྱལ་སྤྱིའི་དབང་པོ་སྐྱོན་ཅན་གྱི་ཉིནམ་ཟེར་བརྩི་སྲུང་ཞུ་མི་འདི་འདི་ནང་ལུ་ཡང་ང་བཅས་ཀྱིས་ཏེ་དབང་པོ་སྐྱོན་ཅན་དང་རིགས་འདྲ་བའི་གི་ཞབས་ཏོག་ཕུལ་མི་གི་ལས་སྡེ་འདི་ཚུ་ང་བཅས་གཅིག་ཁར་འོང་སྟེ་གིས་སྦེ་ལགས། ཏེ་འདི་ལུ་ང་བཅས་ཀྱིས་ཉིནམ་འདི་བརྩི་སྲུང་ཞུ། ཏེ་བརྩི་སྲུང་ཞུ་བའི་གི་མཐའ་མ་ལུ་ད་ང་བཅས་ཀྱིས་ཞལ་འཛོམས་ཅིག་ཚོགས་སྦེ་ཏེ་ཞལ་འཛོམས་འདི་ནང་ལུ་ཏེ་ང་བཅས་ར་གི་ད་དབང་པོ་སྐྱོན་ཅན་དང་རིགས་འདྲ་བའི་གི་ཞབས་ཏོག་འདི་ཚུ་ཏེ་ག་དེ་སྦེ་ར་འདུག་ག། ཏེ་ཡོད་མི་འདི་ཚུ་ག་དེ་སྦེ་ར་ད་ལེགས་བསྒྱུར་འདི་ཚུ་འབད་དགོཔ་འདུག་ག་མིན་འདུག་ག། ཏེ་འདི་ནང་ལུ་ཞབས་ཏོག་གསརཔ་འདི་ཚུ་ཡང་ཏེ་འདི་ནང་ལུ་ངོ་སྤྲོད་འབད་དགོཔ་འདུག་ག་མིན་འདུག་ག། འདི་ཚུ་ག་ར་གིས་ཏེ་ད་ཤེས་ནི་གི་ཏེ་གོ་སྐབས་ཅིག་ཨིན་མས་ཟེར་མནོ་སྦེ་ཏེ་ཞལ་འཛོམས་འདི་དེ་སྦེ་ཚོགས་མི་འདི་ང་བཅས་ག་ར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཚོགས་ཚུགས་པའི་གི་ཏེ་འབྲས་བུ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་འདི་མ་པ་གཅིག་ལས་བལྟ་བ་ཅིན་གོ་བ་བརྡ་སྤྲོད་འབད་ནི་གི་ལས་རིམ་ཅིག་མས་ལགས། ཏེ་གཅིག་ལས་བལྟ་བ་ཅིན་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་སྦེ་ར་ཏེ་འབད་བའི་གི་དཔེ་ཅིག་དེ་སྦེ་ང་བཅས་ཀྱིས་སྟོན་དོ་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་མགྱོགས་པ་ར་མི་མེད་ལ་ཁ་ཕྱགས་སྙིགས་བཀོ་སའི་གི་ས་གོ་ནང་རུལ་དོ་བའི་ཕྱགས་སྙིགས་ཚུ་ལུད་སྦེ་བཟོ་ནི་གི་འགོ་བཙུགས་ནི་འབད་དོ། ཏེ་དེ་གི་དོན་ལས་ཁྲོམ་སྡེ་གིས་ཕྱགས་སྙིགས་བཀོ་སའི་གི་ས་གོ་ནང་དངུལ་ཀྲམ་ས་ཡ་གཉིས་ལྷགཔ་ཅིག་གནས་པའི་ལུད་བཟོ་ནི་གི་འཕྲུལ་ཁང་རྐྱབ་ནི་ཨིནམ་ད་ཏེ་ལས་འགུལ་དེ་གི་དོན་ལུ་མ་དངུལ་དེ་ཡང་ཇ་པཱན་ལུ་ཡོད་པའི་འཛམ་གླིང་སྤྱི་ཚོགས་མཐའ་འཁོར་ལས་རིམ་གྱི་འོག་ལུ་རྒྱལ་སྤྱིའི་མཐའ་འཁོར་འཐབ་ཇུས་སྤེལ་ཁང་གིས་སྦེ་རྒྱབ་སྐྱོར་འབད་ནི་ཨིན་མས། ཏེ་འཆར་གཞི་དེ་ཡང་ཉིན་ལྟར་བཞིན་དུ་ཕྱགས་སྙིགས་བཀོ་ས་བཞག་སའི་གི་ས་གོ་ནང་ལུ་མཐའ་འཁོར་ལུ་གནོད་པའི་རུལ་དོ་བའི་གི་ཕྱགས་སྙིགས་བཀོ་མི་བརྒྱ་ཆ་60མ་ལངམ་ཅིག་མར་ཕབ་འབད་ནི་གི་རྩིས་རྐྱབ་ཨིན་མས། གཟའ་མིག་དམར་གྱི་ཚེ་ཇ་པཱན་གྱི་མཁས་མཆོག་གཉིས་ཀྱིས་ཐིམ་ཕུག་ཡེ་སི་སྤང་ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་ལུད་བཟོ་ཐངས་ཀྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནུག། ཏེ་ལུད་འདི་ཡང་བཟའ་བཏུབ་པའི་རིགས་ཚུ་སླ་བསྲེ་རྐྱབ་སྟེ་ཉིནམ་དག་པ་ཅིག་གི་རིང་དྲོད་ཤུགས་ཀྱི་ཚད་གཞི་ཌིག་རི་སེལ་སི་ཡས་60ནང་བཞག་སྟེ་སྐྱ་ནགཔ་མ་འགྱོ་ཚུན་ཚོད་བཞག་དགོཔ་ཨིན་མས། དེ་དང་གཅིག་ཁར་ཉིན་ལྟར་བཞིན་དུ་རུལ་དོ་བའི་ཕྱགས་སྙིགས་དེ་ནང་བླུགས་ཏེ་མ་རུལ་ཚུན་ཚོད་བཞག་དགོ་དོ་ཡོདཔ་སྦེ་བཤད་ཅི། རུལ་དོ་བའི་གི་ཕྱགས་སྙིགས་འདི་མེ་མེ་ལ་ཁ་ལུ་ག་དེམ་ཅིག་ང་བཅས་ཉིནམ་རེ་རེ་ནང་བསྐྱལ་དགོཔ་ཨིན་ན། ཏེ་ཨ་ནི་འདི་ང་བཅས་ཀྱིས་མར་ཕབ་སྦོམ་སྦེ་ར་འབད་ཚུགས་ནི་མས་ཟེར་ཞུ་ནི་ལགས་གཅིག། ཏེ་གཉིས་པ་འབདཝ་ད་ལུ་ང་བཅས་ཀྱི་བཙོག་ཆུ་འདི་ལགས། ད་དེ་ལས་བརྟེན་ཏེ་སྦེ་གི་བཙོག་ཆུ་འདི་གིས་སྦེ་ས་དང་དེ་ལས་ང་བཅས་ཞིང་ནང་ལུ་གནོད་སྐྱོན་སྦོམ་སྦེ་ར་འབྱུང་ནི་མས་པ་ལགས། དེ་ཚུ་ཡང་བཀག་ཐབས་སྦོམ་སྦེ་ར་འབད་ཚུགས་ནི་མས་ཟེར་ཞུ་ནི། ད་ལྟོ་ངེའི་རྒྱབ་ཁར་ནཱ་གི་མཐོང་སྣང་འདི་ཆུང་ཀུ་སྦེ་གཟིགས་དོ་འོང་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ར་ཁ་ཐུག་ལས་ནཱ་ཁྲོམ་སྡེ་ཁ་ཐུག་ལས་རྒྱ་སྐྱེད་འབད་དེ་གིས་སྦེ་གནམ་མེད་ས་མེད་མེ་མེ་ལ་ཁ་ལུ་སྦེ་ཏེ་རྒྱ་སྐྱེད་སྦོམ་སྦེ་ར་འབད་དེ་གིས་ཁེ་ཕན་སྦོམ་སྦེ་ར་འབྱུང་སྲིད་འོང་ཟེར་ཞུ་ནི་ལགས། རུལ་དོ་བའི་ཕྱགས་སྙིགས་ནང་ལས་ཐོན་མི་ནག་རླུང་འདི་གིས་འཛམ་གླིང་གི་དྲོད་ཤུགས་ཡར་སེང་འགྱོཝ་ཨིན། ཏེ་ལུད་བཟོ་ནི་གི་ཐབས་ལམ་འདི་གིས་ཕྱགས་སྙིགས་ནང་ལས་དྲིམ་ག་ནི་ཡང་མེད་པར་གཙང་སྦྲ་འཕྲོད་བསྟེན་དང་ལྡནམ་སྦེ་བཞག་ཚུགས། 価値は十分にあると思います。 ཏེ་ལུད་བཟོ་ནི་གི་འཕྲུལ་ཁང་འདི་ཡང་རུལ་དོ་བའི་ཕྱགས་སྙིགས་ཀྱི་ཞབས་ཏོག་བྱིན་མི་གི་རིན་ནར་ཝེ་དང་གི་རིན་བྷུ་ཊཱན་གྱིས་འཛིན་སྐྱོང་འཐབ་ནི་ཨིན་མས། དེ་ལས་ལས་སྡེ་གཉིས་པོ་འདི་གིས་ལུད་ཚུ་ཁྲོམ་ཁ་ལས་ཕར་གོང་ཁེ་ཏོག་ཏོ་སྦེ་བཙོང་ནི་ཨིན་མས། ཏེ་ད་རེས་ཉིནམ་རིང་ཆད་མེད་པར་མེ་མེ་ལ་ཁ་ཕྱགས་སྙིགས་བཀོ་སའི་ས་གོ་ནང་ཕྱགས་སྙིགས་སྣུམ་འཁོར་50དེ་ཅིག་དོ་བར་འོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་སྡེ་རྒེད་འོག་བཞི་ནང་ལུ་སྐྱེས་ལོ་26ལང་མི་ཕོ་སྐྱེས་ཅིག་ཤི་ཡོདཔ་སྦེ་མཐོང་མི་གི་གནད་དོན་འདི་ཞིབ་དཔྱད་འབད་བའི་སྒང་ར་འདུག། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཕོ་སྐྱེས་འདི་ཡང་ཧེ་མའི་བདུན་ཕྲག་ནང་སྒྲིང་ཁྱིམ་19ལས་བུད་པའི་ཤུལ་ལུ་གྱོངས་སོང་ནུག་ཟེར་ཨིན་མས། ཏེ་ཕོ་སྐྱེས་འདི་གི་སྒྲིང་ཁྱིམ་འདི་ནང་ལས་ཨརཝ་རྐུ་ནི་གི་དཔའ་བཅམ་ཡོད་པའི་དོགས་པ་ཡོདཔ་ཨིན་མས། ལྗོངས་བཞི་ནང་ལུ་ཡོད་པའི་ཁྱིམ་གྱི་ཇོ་བདག་ཅིག་གིས་དྲོ་པ་ཆུ་ཚོད་2དེ་ཅིག་ཁར་ཁོ་རའི་སྒྲིང་ཁྱིམ་གྱི་ཕྱི་ཁར་ཕོ་སྐྱེས་ཅིག་འགྱེལ་ཡོདཔ་སྦེ་མཐོང་པའི་ཤུལ་མ་བྱང་ཐིམ་ཕུག་གི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་ཕོ་སྐྱེས་འདི་དེ་འཕྲོ་ལས་སྨན་ཁང་ནང་བསྐྱལ་ཡོད་རུང་མགུ་ཏོ་ཁར་རྨ་སྦོམ་སྦེ་བྱུང་ཡོད་མི་ལུ་བརྟེན་གྱོངས་སོང་ནུག་ཟེར་ཨིན་མས། ཁྲིམས་སྲུང་འགག་སྡེ་གིས་བཀོད་མི་ནང་ཚེ་འདས་ཕོ་སྐྱེས་དེ་གིས་སྒྲིང་ཁྱིམ་གྱི་རྒྱབ་ཁ་ལས་འཛུལ་ཏེ་ཐབ་ཚང་གི་སྒོ་ཅུང་ནང་ལས་སྦེ་ཁྱིམ་དེ་ནང་འཛུལ་འཛུལཝ་བཟུམ་ཅིག་འདུག་ཟེར་ཨིན་མས། ཏེ་ཁྱིམ་དེ་ནང་ཨམ་སྲུ་དང་མོ་གི་བུམོ་ཅིག་སྡོད་སྡོདཔ་ཨིན་མས། ཁྲིམས་སྲུང་འགག་པ་གིས་སླབ་མི་ནང་ཕོ་སྐྱེས་དེ་གིས་མཆོད་བཤམ་ནང་འཛུལ་ཏེ་ཅ་ལ་ཚུ་ག་ཧེ་ལྷོང་ཡོདཔ་མ་ཚད་དེ་ནང་ཉལ་སྡོད་མི་བུམོ་ཅིག་དེ་ལུ་ཡང་དགའ་ཐོབ་སྤྲོད་ནུག་ཟེར་ཨིན་མས། དེ་གི་ཤུལ་ལས་ཕོ་སྐྱེས་དེ་མཆོད་བཤམ་གྱི་སྒོ་ཅུང་ནང་འཛུལ་ཏེ་དེ་ཁར་ལོང་སྡོད་པའི་སྐབས་ཨའི་གིས་སྐད་རྐྱབ་ཡོདཔ་ལས་སྒྲིང་ཁྱིམ་གུ་ལས་བུད་སོང་ནུག་ཟེར་ཨིན་མས། ཁྲིམས་སྲུང་འགག་སྡེ་གིས་པར་ཆས་CCTVནང་ལྟ་བའི་སྐབས་ཕོ་སྐྱེས་དེ་སྒྲིང་ཁྱིམ་གྱི་རྩ་བར་ཆང་བི་ཡར་དམ་ཅིག་བཤལ་ཏེ་ཡོདཔ་སྦེ་མཐོང་པའི་ཁར་མཆོད་བཤམ་ནང་ཡང་ཁོ་གི་རྐང་རྗེས་འདུག་ཟེར་ཨིན་མས། ཏེ་གནད་དོན་འདི་གི་ཐད་ཁར་ད་རུང་ཞིབ་དཔྱད་འབད་ནི་གི་དོན་ལས་ཚེ་འདས་ཀྱི་ཚན་རིག་བརྟག་དཔྱད་ལུ་སྒུག་པའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་བཟང་ལྷུན་གྲུབ་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་འགུལ་ནང་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300འབད་མི་སྐྱེད་ཕབ་ཆག་གི་སྐྱིན་འགྲུལ་གོ་རིམ་དང་པ་འདི་འབྲུག་གོང་འཕེལ་དངུལ་ཁང་ནང་ལས་མ་གཏོགས་ཏེ་གཞན་མི་དངུལ་ཁང་ཚུ་ལས་མི་ཐོབ་ནི་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་བཀོད་མི་ནང་ཐབས་ལམ་དེ་སྦེ་སྟོན་མི་འདི་ཡང་སྐྱིན་འགྲུལ་ཚུ་མགྱོགས་སུ་སྦེ་ཐོབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་དེ་ཡང་ཡིག་ཚང་འདི་དང་འཁྲིལཝ་ད་གཞན་མི་དངུལ་འབྲེལ་གཙུག་སྡེ་ཚུ་ལུ་འབྲུག་གོང་འཕེལ་དངུལ་ཁང་བཟུམ་སྦེ་ཡན་ལག་ཡིག་ཚང་ཚུ་མིན་ནུག་ཟེར་ཨིན་མས། ཧེ་མ་འབད་བ་ཅིན་དཔལ་འབྱོར་ལྷན་ཐབས་ལས་འགུལ་ནང་ལས་སྐྱེད་ཕབ་ཆག་གི་སྐྱིན་འགྲུལ་འདི་དངུལ་འབྲེལ་གཙུག་སྡེ་དང་དངུལ་འབྲེལ་གཙུག་སྡེ་མེན་མི་ཚུ་བརྩིས་ཏེ་ལས་སྡེ་ཁག་ཚུ་གིས་བྱིན་ནུག། ཨིན་རུང་གཞུང་གིས་ད་ལས་ཕར་སྐྱིན་འགྲུལ་འདི་འབྲུག་གོང་འཕེལ་དངུལ་ཁང་རྐྱངམ་གཅིག་གིས་བྱིན་བཅུག་ནི་སྦེ་ཐག་བཅད་ནུག། ཏེ་ཧེ་མའི་ཟླཝ་གི་སྤྱི་ཚེས་26ཚུན་ཚོད་སྐྱིན་འགྲུལ་གོ་རིམ་དང་པའི་ནང་དངུལ་འབྲེལ་གཙུག་སྡེ་དང་དངུལ་འབྲེལ་གཙུག་སྡེ་མེན་མི་ལས་སྡེ་བདུན་ནང་སྐྱིན་འགྲུལ་གྱི་ཞུ་ཡིག་1473ལྷོད་ཡོདཔ་ཨིན་མས། དེ་ཚུ་གི་གྲས་ལས་ཞུ་ཡིག་262ལུ་སྐྱིན་འགྲུལ་དངུལ་ཀྲམ་ས་ཡ་398ལྷགཔ་ཅིག་བྱིན་ནུག། དེ་ནང་ལས་འབྲུག་གོང་འཕེལ་དངུལ་ཁང་གིས་སྐྱིན་འགྲུལ་གྱི་ཞུ་ཡིག་242ཆ་འཇོག་འབད་མི་འདི་མཐོ་ཤོས་ཅིག་ཨིན་མས། ད་ལས་ཕར་དངུལ་ཁང་འདི་གིས་དཔལ་འབྱོར་ལྷན་ཐབས་ལས་འགུལ་ནང་ལས་སྐྱིན་འགྲུལ་ཚུ་བྱིན་ནི་གི་དོན་ལུ་སྡེ་ཕྲན་སོ་སོ་སྦེ་ར་བཙུགས་ནི་ཨིནམ་མ་ཚད་མི་སྟོབས་ཡང་ཐེབས་བཙུགས་ནི་ཨིན་མས། དེ་བཟུམ་སྦེ་དངུལ་ཁང་འདི་གི་སྐྱེད་ཆབ་གཙོ་འཛིན་འགོ་དཔོན་འདི་ཡང་སྐྱིན་འགྲུལ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ལས་བྱེད་ཚོགས་ཆུང་གི་འཐུས་མི་སྦེ་བཙུགས་ཏེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་ལས་སྡེ་དང་འབྲེལ་བའི་སྐྱིན་འགྲུལ་གྱི་ཞུ་ཡིག་1230ལྷགཔ་ཅིག་ལྷོད་ས་ལས་ཞུ་ཡིག་188འདི་ཆ་འཇོག་འབད་ནུག། དེ་ལས་ཐོན་སྐྱེད་དང་བཟོ་སྐྲུན་ལས་སྡེ་ནང་ཞུ་ཡིག་242ལྷོད་ས་ལས་ཞུ་ཡིག་74ཆ་འཇོག་འབད་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་དང་འཁྲིལཝ་ད་སྐྱིན་འགྲུལ་གོ་རིམ་དང་པའི་ནང་ད་ལྟོ་ཚུན་ཚོད་གཞན་མི་དངུལ་ཁང་གཙུག་སྡེ་དྲུག་ནང་ལྷོད་མི་ཞུ་ཡིག་ཚུ་འབྲུག་གོང་འཕེལ་དངུལ་ཁང་ལུ་རྩིས་སྤྲོད་དགོ་ཟེར་ཨིན་མས། ཏེ་ད་ལྟོ་ཚུན་ཚོད་སྐྱིན་འགྲུལ་ཆ་འཇོག་འབད་ཚར་མི་ཚུ་འབྲུག་གོང་འཕེལ་དངུལ་ཁང་ལུ་རྩིས་སྤྲོད་ནི་ཨིན་ན་དང་ཡང་ཅིན་དངུལ་ཁང་རང་རང་སོ་སོ་གིས་ཡང་འཕྲོ་མཐུད་ནི་ཨིན་ན་གི་ཐད་ཁར་གྲོས་བསྡུར་འབད་ནི་གི་དོན་ལས་ནངས་པ་འབྲུག་གོང་འཕེལ་དངུལ་ཁང་དང་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་ཞལ་འཛོམས་ཅིག་ཚོགས་ནི་སྦེ་འདུག། ཏེ་དངུལ་ཀྲམ་ཐེར་འབུམ་གཉིས་འབད་མི་སྐྱིན་འགྲུལ་གོ་རིམ་གཉིས་པའི་ནང་དངུལ་འབྲེལ་གཙུག་སྡེ་བདུན་ནང་ཞུ་ཡིག་85ལྷོད་ས་ལས་ཞུ་ཡིག་66ཞིབ་དཔྱད་འབད་བའི་བསྒང་ཡོདཔ་ཨིན་མས། དེ་ལས་ཞུ་ཡིག་13འདི་ཆ་འཇོག་འབད་དོ་ཡོདཔ་ད་ཞུ་ཡིག་དྲུག་འདི་ཆ་མེད་བཏང་ནུག། ཏེ་གོ་རིམ་གཉིས་པའི་སྐྱིན་འགྲུལ་ཚུ་འབད་བ་ཅིན་དངུལ་འབྲེལ་གཙུག་སྡེ་བདུན་ཆ་ར་གིས་བྱིན་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ནངས་པ་ལས་རྒྱ་གར་ལུ་ཉིན་གྲངས་གཉིས་ཀྱི་རིང་གཞུང་འབྲེལ་གྱི་གཟིགས་སྐོར་གནང་ནི་ཨིན་མས། འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་དབང་པོ་སྐྱོན་ཅན་འདྲ་མཉམ་གྱི་སྦྱོང་བརྡར་ལག་དེབ་ཅིག་གསར་བཏོན་འབད་ནུག། དཔལ་འབྱོར་ལྷན་ཐབས་ལས་འགུལ་ནང་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300འབད་མི་སྐྱེད་ཕབ་ཆག་གི་སྐྱིན་འགྲུལ་འདི་འབྲུག་གོང་འཕེལ་དངུལ་ཁང་གིས་བྱིན་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་7དང་སྐར་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པན་ཐིམ་ཕུག་སི་ཊི་རན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུད་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཨེག་སེ་སོ་རིས་དང་ཕའི་བར་ཀེ་བཱལསི་དེ་ལས་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཕའི་བར་ཨེག་སེ་སོ་རིས་དང་ཀེ་བཱལསི་བཀྲམ་སྤེལ་གྱི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་མི་ཌི་ཡ་ཀོན་ཝར་ཊར་བཀྲམ་སྤེལ་གྱི་དོན་ལུ་ཨིན་པ་ཅིན་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་procurement@bt.bt དང་ཀླད་ཀོར་2343434དེ་ལས་ཐད་ཀར་ཨང་11་92221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་OSB ཕོལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1711600དང་www.tender.bt དེ་ལས་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་གུང་ཁྲལ་བསྡུ་ལེན་འདི་འབད་ནི་ཨིནམ་ལས་རྒེད་འོག་དང་ཁྲོམ་སྡེ་གིས་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་དེ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་དྲུང་ཁག་ནང་ལུ་བཙུགས་དགོ་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་ཨིན་པ་ཅིན་རྫོང་ཁག་དང་དྲུང་ཁག་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་སྤྲོད་དགོ་ཟེར་ཨིན་མས། ཤུལ་ལས་སྟབས་མ་བདེཝ་མི་ཐོན་ནིའི་དོན་ལུ་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་4པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77757274གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་བདག་བཞུགས་ཀྱི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིན་མ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་2ལས་5གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་མི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་6གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་བཙུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་24གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་བཏང་དགོ་པ་ཅིན་ཡར་སེང་བཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ཏེ་ང་བཅས་གཙོ་མི་གཙོ་ཏེ་ང་བཅས་ར་གི་ཤེས་རིག་ལྷན་ཁག་གིས་ཏེ་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ཏེ་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ཏེ་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་བཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ཏེ་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་ཏེ་ང་བཅས་ར་གི་རིག་རྩལ་དང་ཡོན་ཏན་ ཏེ་ཡར་རྒྱས་བཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་ཐད་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་Educare གི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་བཙུགས་ཏེ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་བཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་བཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་ཐད་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3ལས་ཡར་ཆད་ཏེ་ང་བཅས་བློ་རིམ་དྲུག་པ་དང་བརྒྱད་པ་བློ་རིམ་10ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་བཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་Educare Skill གི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་སྦེ་མེན་པ་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་ཁོངས་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྲ་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་པ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་Educare གི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་Educare གི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་དེ་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱིས་བཟོ་བཟོཝ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་ལུ་ཞུ་དེ་འབད་བ་ཅིན་ང་བཅས་Educare འདི་100% truly made in Bhutan གི་པྲོ་ཌཀ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་ནང་འཁོད་ནང་ལས་ང་བཅས་ཀྱི་ད་Educare གི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། དེ་ནང་ལུ་ད་ང་བཅས་ཀྱིས་ལཱ་འབད་དེ་གིས་སྦེ་ལོ་3འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་3གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གིས་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་འདི་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གིས་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་འདི་ད་འདི་ད་ལྟོ་བ་ཙམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་འདི་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་འདི་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་འདི་ཚུ་ལགས། ད་འདི་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་འདི་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྲ་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་འདི་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་འདི་ཚུ་ཨིན་མས་པ་ལགས། འདི་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་འདི་ཚུ་དཔེ་ཆ་ལྟཝ་ཚརཝ་ཅིག་འདི་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་འདི་ཚུ་གིས་ད་རིས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་འདི་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཕྲང་ཕྲང་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་འདི་ང་བཅས་ཨའི་བེསི་ལས་སྡེ་དང་ཨེ་ཌུ་ཀེར་ལས་སྡེ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨེ་ཌུ་ཀེར་གྱི་ད་རིམ་ལུགས་ཟེར་ནི་མི་ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙ་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་རིམ་12པ་མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གིས་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99དེ་ཅིག། ཏེ་ང་བཅས་བསྡོམས་ཏེ་གིས་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨེ་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙ་ར་ཡོད་ཟེར་ཞུ་ནི་སྦེ། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ ལཱ་འདི་ལེགས་ཤོམ་སྦེ་བཏོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཟླཝ་གསུམ་དང་ཟླཝ་དྲུག་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ནང་ལུ་བཙུགས་པས་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ནཱ་ད་ཨི་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མི་ག། དེ་ལས་གཞན་ག་ཅི་ར་གསུང་ནི་རུང་ཨི་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནང་ལུ་ད་ཨི་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅིག་འགོ་དང་པ་ཨིན་མས་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གིས་འབད་རུང་ཡང་ད་གདོང་ལེན་འོང་སྟེ་གིས་འབད་རུང་ཡང་ད་མ་ཤེས་ཏེ་གིས་འབད་རུང་ཡང་ད་ང་བཅས་ཀྱི་ནཱ་འདི་ཚུ་གི་ས་གོ་ཅིག་ག་ཏེ་མིན་འདུག་ལགས། འདི་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ད་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ད་ལྷག་སྟེ་གིས་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ད་ལྟོ་ཨི་ཌུ་ཀེར་གྱི་ལས་སྡེ་གིས་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁ་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ལུ་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨི་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨི་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས་ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལུ་མ་ཧེ་ཟེབ་ཅིག་འདི་ནང་ལུ་ཏེ་3D་གི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3D་ཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་དེ་སྦེ་འབདཝ་ད་ལུ་ནཱ་འོང་ཏེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་དུས་ཚོད་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡི་ལགས་ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3D་གི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3D་ཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གིས་ཨའི་བིས་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3D་ཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3D་ཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ཏེ་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེབ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེག་ཊར་ཟེར་ཌེ་ཝེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེག་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3D་སོཕ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་དཔའ་བཏུབ་སྦེ་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་མི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཏེ་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤརཝ་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བརྗོད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་མི་འདི་དཔེ་ཆ་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D ཌིཔཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བིསི་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལའིཀ་ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་རྩེདཔ་དགོ་པས། འཁྲབ་རྩེདཔ་འདི་ད་ང་བཅས་ཀྱིས་ནཱ་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབདཝ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱིས་དེ་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གིས་དེ་ལས་ལའིཀ་བུ་ལུ་པིརིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀིརིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱིས་དེ་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱིས་དེ་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ་ལའིཀ་ཨ་ནི་ད་ཀེ་རེག་ཊར་གྱིས་བློ་སླབ་དགོ་པས། བློ་སླབ་ད་ལུ་ཁོང་གིས་ཨ་ནི་བོའིསི་འདི་ཚུ་འདི་རི་ཀོར་ཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབད་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་ལྟད་མོ་ལབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའུལ་ཟེར་སླབ་མས་པ། ཏེ་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་གནང་ཅི་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀོམ་པོ་ཟི་ཤཱན་ནང་ཨིན་ལགས། ཀོམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་གནང་ཅི་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཙུགས་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀོམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་དེ་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་དེ་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཀྱིས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལས་ཕར་བཙུགས་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པས་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག། དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་འབྲེལ་བའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཟེར་མི་ལགས་ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཅིག་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་འབྲི་སྟེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་དེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་དང་ སྦེ་ཁྲིད་དེ་གི་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་གཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁ་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་སྦེ་དེའི་ཐོག་ཁ་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁག་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨི་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེར་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གི་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གི་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨི་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབདཝ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ། ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨི་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཕྱག་ལཱ་མཛད་དེ་གི་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མི་འབདཝ་ལགས། འདི་ནང་ལུ་ད་ང་བཅས་ཀྱི་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མི་འབདཝ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིསི་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་ལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བི་ཨེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔསི་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གི་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གི་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ཅི་བཟོ་དོ་མི་ཨིན་པས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལུ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་ཅིག་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མི་འབདཝ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་ གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་བསྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན་ཏེ་ཨ་ནི་འབྲི་ནི་ལྷབ་སྦྱོང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་བསྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གིས་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་AI་སྨོ་ལགས། ད་Artificial Intelligence་ཟེར་འདི་ང་བཅས་ར་ད་མི་བཟུམ་སྦེ་ར་འདི་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་Machine Learning་ཟེར་འདི་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གིས་སྦེ་ར་འདི་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་དཔྱེ་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིསི་གི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་AI་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱི་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་AI་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་AI་གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ང་བཅས་འདི་AI་འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་བསྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོན་མི་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་མས། དེ་ལས་རི་མོ་འབྲི་ནི་མས། དེ་ལས་པར་རིས་འབྲི་ནི་འདི་ཚུ་མས། དེ་ལས་ང་བཅས་ར་ཏེ་འགུལ་བརྙན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་འབྲུག་རྒྱལ་ཡོངས་ཆོས་ཀྱི་དབུ་ཁྲིད་དང་པ་སྐྱབས་རྗེ་རིན་པོ་ཆེ་ཡི་ཞབས་ལས་དམིགས་བསལ་ཐུགས་བརྩེ་བའི་སྒོ་ལས་འཛམ་གླིང་ནང་ལུ་དམག་འཁྲུག་དང་འབྱུང་བ་བཞི་བྱུང་དང་འབྱུང་བཞིན་ཡོདཔ་མ་ཚད་ད་ལས་ཕར་ཡང་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་དེའི་ཞི་ཐབས་དང་དེ་བཟུམ་སྦེ་དམག་འཁྲུག་ལས་བརྟེན་འཛམ་གླིང་ནང་ལུ་མི་ཚེ་འདས་སོང་ཡོད་མི་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཨའུ་སུ་རྣམ་གྲོལ་གླིང་སྐྱབས་རྗེ་རིན་པོ་ཆེའི་གདན་ས་ལུ་སྦེ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་200ལྷགཔ་ཅིག་གིས་རང་ཟླ་10པའི་གི་ཚེས་1ལས་འགོ་ཚུན་སངས་རྒྱས་འོད་དཔག་མེད་ཀྱི་མཐོང་གྲོལ་ཞལ་ཕྱེ་ཞིནམ་ལས་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་ཉིན་གྲངས་དགུ་གི་རིང་གནང་ནི་དང་རང་ཟླ་10པའི་གི་ཚེས་10ལས་19ཚུན་ཉིན་གྲངས་དགུ་གི་རིང་དུས་ངན་སྙིགས་མའི་སྐྱབས་མཆོག་སློབ་དཔོན་ཆེན་པོ་མ་ཧཱ་གུ་རུའི་སིདྡྷིའི་བསྙེན་སྒྲུབ་ཚུགས་གནང་ནི་ཨིནམ་ལས་འབྲུག་མི་ཡོངས་ཀྱིས་ཐུགས་སྨོན་གཅིག་ཁར་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་དེ་རང་ཟླ་10པའི་ཚེས་8སྤྱི་ཟླ་12པའི་སྤྱི་ཚེས་8ལས་ཉིན་གྲངས་བདུན་གྱི་རིང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་ཚོགས་གནང་ནི་དང་དེ་ཡང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་སྤྱི་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་གང་དག་སུ་བཞུགས་པ་ཐམས་ཅད་སྐུ་ཚེ་བརྟན་ཅིང་འཛམ་གླིང་ནང་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཐབས་དང་སྤྱིར་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་རྒྱལ་སྲིད་སྤུ་ན་ཆ་སྡེ་རྒེད་འོག་11གི་མི་སེར་ཡོངས་ཀྱི་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཆེན་པོ་སྒྲུབ་གནངམ་མ་ཚད་དམིགས་བསལ་དུ་དུས་ངན་ལྕགས་ཁྱི་ལོ་ཡི་འཇིགས་པ་ཞི་ཐབས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཨིནམ་ལས་བཅའ་མར་གཏོགས་ནི་ཐུགས་འདོད་ཡོད་མི་ཚུ་གིས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཀྲོང་གསར་རྫོང་ཁག་ནུབ་བལ་རྒེད་འོག་གི་མངའ་འོག་ལུ་ཡོད་པའི་གཏེར་སྟོན་རྡོ་རྗེ་གླིང་པའི་གདན་ས་སྲིན་ཕུག་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་15པ་དེ་གཏེར་སྟོན་རྡོ་རྗེ་གླིང་པའི་ཟབ་ཆོས་ཐུགས་སྒྲུབ་བླ་མ་བཀའ་འདུས་ཀྱི་དཀྱིལ་འཁོར་ཞལ་ཕྱེ་སྟེ་དམིགས་ཡུལ་འདི་ཡང་རིག་འཛིན་ནུས་ལྡན་རྡོ་རྗེའི་གཏེར་ལུང་ལས། ལྕགས་ཁྱི་བར་ཆད་ཤིང་འབྲུག་ལོ་ལ་ཟློག། དགྲ་གཤེད་ཡིན་པས་ཟློག་པར་ཐེ་ཚོམ་མེད། ཅེས་པའི་ལུང་གི་དགོངས་པ་དང་མཐུན་པར་རྡོ་རྗེ་འཆང་དབང་དཔལ་འབྲུག་པའི་ཆོས་ཀྱི་དབུ་བླ་སྐྱབས་རྗེ་རིན་པོ་ཆེའི་བཀའ་ཡི་རྡོ་རྗེའི་ཟེགས་མ་སྤྱི་བོར་བཀལ་ཏེ་སྤྱིར་འཛམ་གླིང་དང་ལྷག་པར་དུ་དཔལ་ལྡན་འབྲུག་པའི་རྒྱལ་ཁབ་ནང་འབྱུང་བཞིའི་རྐྱེན་ངན་ཞི་ཐབས་དང་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་རང་ཟླ་10པའི་ཚེས་10ལས་འགོ་བཙུགས་ཚེས་16ཚུན་ཉིན་གྲངས་བདུན་གྱི་རིང་དགོན་སྡེ་བླམ་གྱི་དབུ་བཞུགས་ཀྱི་ཐོག་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཀྱིས་ཚེས་9གི་ཕྱི་རུ་ལས་ཞལ་ཕྱག་ཞལ་རས་དང་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་གསལ་བསྒྲགས་འབདཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་5ལས་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་ཚུ་དང་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་27ལས་རྙིང་མའི་སྨོན་ལམ་ཆེན་མོ་ནང་ལུ་འཁྱིད་ནི་ཟེར་ཨིན་མས། གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17611དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukincitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ད་ལྟོ་ཡོད་པའི་ཕིགསི་ལའིན་གྱི་ཞབས་ཏོག་གི་དུས་ཚོད་འདི་སྤྱི་ཟླ་12པའི་སྤྱི་ཚེས་31ལས་མཚམས་ཨིནམ་ལས་དེ་གི་ཤུལ་ལས་ཞབས་ཏོག་འཕྲོ་མཐུད་དེ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཞབས་ཏོག་ལུ་བར་ཆད་མེདཔ་སྦེ་བཞག་ནིའི་དོན་ལུ་ཚོང་མགྲོན་པ་ཚུ་གིས་ད་ལྟོའི་ཕིགསི་ལའིན་གྱི་ཅ་ཆས་ཚུ་དུས་མཐུན་འབད་ནི་ཨིན་མི་དང་མཐུན་མི་མཐུན་བལྟ་དགོ་ཟེར་ཨིན་མས། སྟབས་མ་བདེཝ་བྱུང་ནི་ཨིན་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་འབྲུག་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཚུ་གིས་རྒྱུན་ཆད་མེད་པར་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I am Bupkhyam in tonight's top stories. His Majesty the King to visit India from tomorrow. Disabled People's Organization releases Bhutanese version of Disability Equality Training Manual to support persons with disabilities. And BDBL to process 3.3 billion ngultrum Economic Stimulus Plan's concessional loan to expedite loan disbursement. His Majesty the King and Her Majesty the Gyaltsuen will visit India from tomorrow. Their Majesties will be accompanied by senior government officials during the two-day official visit. During the visit, His Majesty will meet with the Prime Minister of India. The External Affairs Minister and senior officials of Government of India will call on His Majesty. Bhutan and India enjoy unique ties of friendship and cooperation characterized by understanding and mutual trust. According to a news release from the Foreign Affairs and External Trade Ministry, the visit would provide an opportunity for both sides to review bilateral cooperation and further advance the exemplary bilateral partnership across diverse sectors. During a consultation meeting with the Department of Procurement and Properties yesterday, contractors said the Procurement Rules and Regulations 2023 could increase the risk of fostering corruption and distrust among them. Among several issues, they argue that accepting bids for evaluation when the quoted amount is within a plus-minus margin of the estimated cost undermines fair competition. A section of Procurement Rules and Regulations, or PRR 2023, disqualifies a bid if the quoted amount is 20% below or above the procurement agency estimate before evaluation. Contractors say there are risks of procurement agencies exposing estimated costs to few known contractors, leaving fair bidders at a disadvantage. This might lead to disqualification despite submitting competitive and reasonable bids. The rules and regulations do not allow procuring agency to disclose the estimated amount. ང་བཅས་རའི་ཁག་འབགཔ་འདི་ཚུ་གིས་མནོ་ས་ར་ཨ་ནི་20%་འདི། Contractors are now focused solely on the 20% plus minus provision, fearing they will lose the project if they don't meet it. This shift in focus has diverted attention from time and quality, leading to losses. We are requesting the removal of this provision. འབད་དེ་ཨ་ནི་ད་ཨ་ཙི་ཅིག་ད་མ་དགོ་པས་ང་བཅས་ར་ཁ་ཐུག་ལས་འབད་བ་ཅིན། Moreover, they say the rules and regulations do not provide procurement agencies clear guidelines for setting contract durations and basis on extending a contract. Contractors added that contract duration and extension should be based on the scope of work and not financial obligations or the agency's construction targets. Additionally, contractors say it is unfair that the procurement agencies excludes contractors who are in a dispute resolution process from bidding. The Construction Association of Bhutan is urging authorities to review and simplify the rules to address these challenges. The clarity has to be such that even a layman has to understand the rule. The economic situation of the country demands that the relevance of the public procurement needs to be revisited. Therefore, we are discussing on this as well. It is felt that within the country, some of the guidelines are subject to interpretations. There are no uniformity. མར་ལས་ཅ་ཆས་འདི་བཙུགསཔ་ད་ལུ་ནཱ་བཙུགསཔ་ད་ལུ་ཏེ་གེ་རན་ཊར་ཨ་ནེམ་ཅིག་ཟེར་མི། When we import equipment from abroad, we don't receive a guarantee. However, here they demand a 2 to 3 year guarantee, which is another major issue. ང་བཅས་སྟབས་མ་བདེཝ་ཅིག་སྦོམ་ཡོད་པས། ཨ་ནི་ཞུ་ཞུཝ་ཨིན་ཟེར་ཞུ་ནི་ཨིན། Meanwhile, the National Assembly approved the motion last week to address the challenges contractors and suppliers face under the 2023 procurement rules and regulations. The Finance Ministry adopted the Procurement Rules and Regulations 2023 following extensive consultations with public servants, private sector representatives, and experts. Kinzang Lhaden, BBS News. The Thimphu Thromde will soon start converting wet waste into manure at the Memelakha landfill site. The Thromde will construct a composting plant worth over 2 million ngultrum at the landfill with financial support from the Institute for Global Environmental Strategies based in Japan under the United Nations Environment Programme. The initiative intends to reduce the environmental impact of wet waste, which makes up to nearly 60% of the total waste dumped at the landfill daily. Two Japanese experts conducted a two-day hands-on compost training at the National Center for Organic Agriculture at Yusipang in Thimphu on Monday. The composting process begins by mixing various edible items, including brown sugar, yeast, yogurt, rice husk, and water, among others, to create a base called seed compost. This mixture is kept for a few days to reach over 60 degrees Celsius and its moisture content to drop to 40%, turning into a black color. Wet waste is then added daily, with the composting continuing until complete decomposition. To ensure proper aeration, the compost is prepared on bamboo platforms with holes. Through this initiative, we can significantly reduce leachate, a hazardous liquid from wet waste, and minimize its environmental impact. While the project looks small now, it will scale up into a large operation at the landfill site in Memelakha. ཏེ་རྒྱ་སྐྱེད་སྦོམ་སྦེ་ར་འབད་དེ་གིས་ཁེ་ཕན་སྦོམ་སྦེ་ར་འབྱུང་སྲིད་འོང་ཟེར་ཞུ་ནི་ལགས། Wet waste generates methane, a greenhouse gas more potent than carbon dioxide in causing global warming. This method of composting transforms waste into something useful without bad odors or unhygienic conditions. 広げる価値は十分にあると思います。 Waste service providers such as Greenerway and Green Bhutan will operate and manage the composting plant. The manure will be sold in the market at an affordable price. Currently, close to 50 metric tons of waste, which is equivalent to 50 compactor truckloads, are dumped at the Memelakha landfill daily. For Namgay Dema, Deki Lhazom for BBS News. The Thimphu police are investigating the death of a 29-year-old man at Jungshina. According to the police, the man died after falling from a building last week in what is believed to have been an attempted burglary. It was almost 2 a.m. when the North Thimphu Police Station received a call from a homeowner in Jungshina reporting that there was a man lying in a pool of blood outside his building. The man was rushed to the hospital but was declared dead from severe head injuries sustained after falling from the building. According to the police, the deceased is believed to have entered the apartment through an open kitchen window after climbing up the back of the building. The apartment was occupied by a woman and her daughter, who is a minor. Police said that the man allegedly ransacked the altar room and inappropriately touched the girl, who was sleeping there. When the girl screamed, the mother was alerted. The man then reportedly climbed out of the altar's window and stood on the windowsill. And when the mother shouted in panic, he allegedly fell from the building. Police investigations revealed CCTV footage showing the man near the building holding a beer can. Shoe prints were also found inside the altar room. Police are awaiting post-mortem report of the deceased for further investigation. With camera person Kunzon Lhendup, this is Tashi Dekar for BBS News. To enhance support for individuals with disabilities in social and educational settings, the Disabled People's Organization of Bhutan has released a Bhutanese version of the Disability Equality Training Manual. The manual was released during the two-day National Disability Conference yesterday. Marking the International Day of Persons with Disabilities, the initiative responds to growing demand for such training as public and private organizations recognize gaps in policies and practices. Disability equality training courses are developed by individuals with lived experience. It introduces participants to real issues and challenges faced by persons with disabilities to foster behavioral and practical change. ཏེ་ང་བཅས་རྒྱལ་ཁབ་འདི་ད་ལྟོ་ཡར་རྒྱས་འགྱོ་བའི་སྒང་སྦེ་དེ་ལས་རོགས་ཀྱི་རྒྱལ་ཁབ་འདི་ཧེ་མ་ལས་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ནང་ལུ་ཏེ་ཨ་ནི་བཟུམ་མའི་གི་ DET གི་མེ་ནུ་ཨལ་འདི་ལག་ལེན་འཐབ་ད་པ་ཅིན་ཁོང་གི་ནང་ལུ་འདི་སྟབས་བདེ་ཏོག་ཏོ་མཐོངམ་མས་པ་ལགས། དེ་འབདཝ་ད་ང་བཅས་ཀྱི་རྒྱལ་ཁབ་ནང་འབད་བ་ཅིན་ཏེ་ད་ལྟོ་ཙམ་ཅིག་ང་བཅས་དབང་པོ་སྐྱོན་ཅན་གྱི་དོན་ཚན་ཚུ་ཏེ་ང་བཅས་མི་སྡེ་ལུ་གོ་བ་བརྡ་སྤྲོད་སྤེལ་འབདཝ་ད་ལུ་མང་ཆེ་ཤོས་ཅིག་གིས་ང་བཅས་རྒྱལ་ཁབ་ནང་ལུ་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་དོན་ཚན་གུ་ཏེ་མཁྱེན་མི་གནམ་མེད་ས་མེད་མིན་ནུག་ལགས། ཨ་ནི་འབདཝ་ད་ལུ་ཏེ་ཨ་ཙི་ཅིག་ཏེ་གཞན་དང་མ་འདྲ་བའི་བཟོ་མི་འདི་ཨ་ནི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། Drupthob Zangmo, with experience in training taxi drivers, local leaders, and focal persons, said there is a need for proper manual to make training more effective. As a visually impaired woman herself, she shared her personal challenges to improve the training. After giving DET training to the people without disabilities, they are more comfortable in socializing with the persons with disabilities la. And they know how to guide, they know how to react with the people with disabilities, and they know the problems and the challenges la. So that makes us more easier to socialize, and then even we do not face much discrimination. While limited trainers have hindered awareness efforts, the new manual aims to standardize education and awareness. We have policies in place, but it needs to be reviewed, it needs to be restructured. So, if we do not have this type of particular day for us, we cannot raise our voices and we cannot solve the problems easily. We must join our hands, cooperate, and try to bring awareness, advocate people, and then we must make sure that our voices are heard. So far, the Persons with Disabilities Organization has trained over 2,000 service providers and frontline workers to enhance public understanding and support. For Devika Pradhan, Karma Samten Wangda, BBS News. To get more insights on how the new manual will transform support for individuals with disabilities in the country, our reporter Devika Pradhan caught up with Namgay Dorji, Program Manager with the Ability Bhutan Society at the National Disability Conference. The challenges faced by persons with disabilities, I feel, would be, there's always discrimination and stigmatization when it comes to persons with disabilities, like, because when a person have a disability, you know, we have a thinking that they won't be able to do anything in life, or they won't be productive to their family or to the community that they live in. So in that way, there is always a discrimination and stigmatization. And also there are, in terms of infrastructure or facilities, people with disabilities, they face accessibility challenges in terms of, be it in terms of information, be it in terms of physical accessibility. So these are also some, or access to justice, and these are some of the challenges that they face. And also, if you talk about children with disabilities, then our country lack, you know, not, I would not say lack, but there are inadequate professionals that can, you know, cater to the needs of children with disabilities and persons with disabilities in our country la. And also in terms of, when we talk about disability, we say that, we generally, we say disability, but if we delve little further down, I think disability differs in degree la. So some has mild disability, some have moderate, some have severe disability. So I think the programs we plan or programs we come up with, actually, those with mild to moderate can at least fit in, but for those with severe disabilities, it's actually a challenge. So the lack of, I think, the social protection policies in our country would be also a challenge to persons with, especially with severe disabilities la. Considering all that, sir, what initiatives or programs has the Ability Bhutan Society implemented to improve awareness and inclusivity of persons with disabilities la? Actually, the main focus of Ability Bhutan Society is the early identification and intervention of disability la, in the sense that we promote early intervention because our, I mean, the child need to grow as per the milestone. And then, if there is delay in the milestone, then we should be aware that there is some form of disability la. So Ability Bhutan Society, we really, really focus on promotion of early identification of disability and also early intervention la, because we believe that earlier the disability is identified, the better the opportunities for him or her to be independent in the future. So that is one of our focus. Besides that, we also create awareness on disability, the issues faced by children and both children and persons with disabilities, to the general public, to the policy makers and other relevant stakeholders la. And also we carry out community-based rehabilitation projects in other districts, whereby, you know, as of now we have covered eight districts where we have implemented long-term projects, community-based rehabilitation projects. Considering that there are a lot of organizations working for persons with disabilities, so how does Ability Bhutan Society collaborate with them, especially to enhance and help address disability-related issues in the country? Disability being the cross-cutting issue la, it is very important that we collaborate and coordinate with relevant stakeholders, not among the organizations working for persons with disabilities, but also with the government, private organizations, corporations, and other agencies la. And for the organizations working for persons with disabilities, we do come together in terms of creating awareness through the observance of International Disability Days la. And December 3rd every year is observed as the International Day of Persons with Disabilities. And this year, coinciding with the International Day of Persons with Disabilities, all the organizations working for persons with disabilities, we came together and organized a two-day National Disability Conference as part of the awareness raising or information dissemination program la. Considering all the challenges, what steps are being taken to ensure that unique needs of women and girls with disabilities are recognized and addressed as we have highlighted in our story la? I feel now gender mainstreaming is very much important la, in the 21st century, where we are talking about gender equality la. And then not only disability, but any other programs la, be it any other programs, should be gender sensitive, and gender mainstreaming should be there ཟེར་ཞུ་ནི་ལགས། So in ABS also, when we work, we also take into consideration the gender perspective, gender mainstreaming into consideration, where we also, you know, support girl and women with disabilities, and we also look into their protection measures and issues that they face and how we can create awareness in terms of their protection as well. The Ability Bhutan Society has produced a documentary on disability myths, which we will air after the news. Do stay tuned. The Economic Stimulus Plan's 3.3 billion ngultrum Window 1 concessional loans can now be accessed only through the Bhutan Development Bank. This means other banks will not be involved in the ESP Window 1 concessional loan program henceforth. According to the ESP Secretariat, this is to expedite the loan assessment and disbursement process, as other participating financial institutions do not have branch offices like the BDBL. Previously, all ESP concessional loans were administered by multiple financial institutions, including banks and non-financial entities, to ensure widespread reach and diversified economic support. Now, the government has decided to implement the entire 3.3 billion ngultrum ESP concessional loans solely through the Bhutan Development Bank, given their reach and experience. For the Window 1 concessional loans, seven financial and non-financial institutions received 1,473 loan applications till 26th November this year. Of it, they have approved 262 applications amounting to a little over 398 million ngultrum. At 242, the Bhutan Development Bank has approved the highest number of applications. The bank will have a new dedicated unit with additional manpower for ESP loans to focus on loan application assessment and disbursement process. More than 1,230 loan applications were related to agriculture and livestock businesses, of which 188 had been approved. 242 applications were for production and manufacturing sector, of which 74 was approved. The CEO of the BDBL has also been included as a member of the ESB steering committee to help resolve any issues related to concessional loans. According to the ESB Secretariat, all applications received under ESB Window 1 concessional loan by the other six participating financial institutions till date will be transferred to BDBL. Regarding the loans sanctioned by other participating financial institutions, the BDBL and the RMA will convene a meeting tomorrow to discuss whether those should be transferred to BDBL or if the respective banks should continue to disburse the approved loans. For the Window 2 reinvigoration loan of 2 billion ngultrum, the seven banks received 85 applications, of which 66 are under assessment, 13 approved, and six declined. All seven PFIs will continue to implement the ESB Window 2 reinvigoration loan. Samten Dolkar, BBS News. A recap of the headlines. His Majesty the King to visit India from tomorrow. Disabled People's Organization releases Bhutanese version of Disability Equality Training Manual to support persons with disabilities. And BDBL to process 3.3 billion ngultrum Economic Stimulus Plan's concessional loan to expedite loan disbursement. In the weather forecast from the National Centre for Hydrology and Meteorology, sunny to partly cloudy weather is expected over the country during the next three days. Gusty winds are likely over isolated places of northern and western parts of the country during the same period. That's all we have from the newsroom. All our stories are on our website, bbs.bt, and on our social media platforms. See you next time with more news and updates. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, Registration link. The Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yobami Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at འབྲུག་རྒྱལ་ཁབ་འདི་ཧི་མ་ལ་ཡའི་ལྗོངས་ཀྱི་དབུས་ཕྱོགས་ལྟེ་བ་ལུ་ཀོབ་ཚོད་ཀྱི་རྒྱལ་ཁབ་ཅིག་སྦེ་བྱང་ལུ་རྒྱ་ནག་དང་ལྷོ་ལུ་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། གངས་རི་ཆེན་པོ་དང་ལུང་གཤོང་ཚུ་ལུ་བརྟེན་མི་སེར་ཚུ་ཁ་འཐོར་ཏེ་ཡོདཔ་ཨིན་པས། ཨིན་རུང་རྒྱལ་ཁབ་འདི་གི་གྲུབ་མཐའ་རྒྱལ་ཡོངས་དགའ་སྐྱིད་དཔལ་འཛོམས་བྱུང་ཡོདཔ་ལས་རྒྱལ་ཁབ་ཀྱི་གོང་འཕེལ་གྱི་ཐབས་ཤེས་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་པས། འབྲུག་རྒྱལ་ཁབ་ཀྱི་མི་སྡེ་དང་ལུང་ཕྱོགས་ཀྱི་ཁེ་གི་དཀའ་ངལ་སེལཝ་དང་གཅིག་ཁར་དབུལ་ཕོངས་ཀྱི་དཀའ་ངལ་མར་ཕབ་བཏང་སྟེ་ཕོ་མོ་འདྲ་མཉམ་ཡར་དྲག་བཏང་ཡོདཔ་ཨིན་པས། སྤྱི་ལོ་2023ཅན་མའི་རྒྱལ་ཡོངས་གསོ་བའི་ལྟ་བཤལཔ་དང་འཁྲིལཝ་ད་ད་ལྟོ་འབྲུག་གི་དབང་པོ་སྐྱོན་ཤོས་ཀྱི་ཚད་གཞི་འདི་བརྒྱ་ཆ་6.8གུ་ལྷོད་ཡོདཔ་ཨིནམ་ད་མི་རློབས་ཀྱི་དབང་དུ་བཏང་པ་ཅིན་མི་གྲངས་སྟོང་ཕྲག་50མ་ལངམ་ཅིག་ཨིན་པས། དབང་པོ་སྐྱོན་ཅན་ལུ་གདོང་ལེན་བྱུང་ཡོད་མི་འདི་སེལ་ཐབས་ལུ་གཞུང་དང་ཞི་བའི་མི་སྡེ་ལས་ཚོགས་ཚུ་ཕྱག་ལཱ་མཛད་དང་མཛད་བཞིན་པ་འདུག། དེ་སྤྱི་ལོ་2019གི་ལོ་ལུ་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་རྒྱལ་ཡོངས་སྲིད་བྱུས་ཅིག་ཆ་འཇོག་མཛད་ཡོདཔ་མ་ཚད་སྤྱི་ལོ་2023གི་ལོ་ལུ་དབང་པོ་སྐྱོན་ཅན་གྱི་དེད་དབང་གི་འཛམ་གླིང་སྤྱི་ཚོགས་ཀྱི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན་པས། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་དབང་པོ་སྐྱོན་ཅན་ཚུ་ལུ་དུས་ཚོད་མ་མཆིས་པའི་གི་སྔ་གོང་ལས་ངོས་འཛིན་འབད་དེ་ཐབས་ལམ་ཚུ་བཏོན་ཡོདཔ་ཨིན་པས། སྤྱི་ལོ་2019ལས་ཚུར་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་BMZ་DAHWགི་རྒྱབ་སྐྱོར་གྱི་ཐོག་ལུ་ཆུ་ཁ་དང་དར་དཀར་ན་སྤུ་ན་ཁ་བསམ་རྩེ་གསར་སྤང་དང་བཀྲ་ཤིས་སྒང་དེ་ལས་རྩི་རང་དང་གཞལམ་སྒང་རྫོང་ཁག་ཚུ་ནང་མི་སྡེ་ཚུ་ནང་ལས་ཕར་མི་སེར་ཉམས་གསོ་གི་ལས་རིམ་ཚུ་ལག་ལེན་འཐབ་སྟེ་ཤེས་ཡོན་དང་གསོ་བའི་འཕྲོད་བསྟེན་གསོ་བའི་མཐུན་རྐྱེན་མི་སྡེ་དང་དབང་ཆ་ཚུ་སྤྲོད་དེ་ཡོདཔ་ཨིན་པས། ལས་རིམ་འདི་གིས་ཁེ་ཕན་ཐོབ་མི་མང་རབས་ཅིག་ཡོད་པའི་གྲས་ལས་སེམས་ཤུགས་དང་བློ་སྤོབས་ཐོབ་ཚུགས་པའི་རྩི་རང་ལས་ཨིན་མི་ན་གཞོན་རོ་ཤི་གི་ལོ་རྒྱུས་འདི་གཟིགས་ཚུགས་ཟེར་ཞུ་ནི། རྩི་རང་རྫོང་ཁག་དབུས་རང་ཐང་གླིང་ལས་ན་གཞོན་རོ་ཤི་ར་ན་འདི་སྐྱེ་བའི་སྒང་ལས་ར་གདོང་ལེན་སྦོམ་སྦེ་བྱུང་ཡོདཔ་ཨིན་པས། ཁོ་གི་མི་ཚེ་འདི་ནང་བློ་སྤོབས་དང་རེ་བ་དེ་ལས་སྔར་སྲོལ་གྱི་ཡིད་ཆེས་སྔོན་གྱི་ལས་ཟེར་མི་འདི་མི་བདེན་ཟེར་ལོ་རྒྱུས་ཤེས་ཚུགས་ནི་ཨིན་པས། དབང་པོ་སྐྱོན་ཅན་སྦེ་ཡོད་མི་གི་རིགས་འདི་ཚུ་ཏེ་ད་ལས་ལས་བརྟེན་ཏེ་ཨིན། ཨིན་ཏེ་ར་འབད་ས་ཅིག་རུང་ཏེ་ལས་འདི་ཟད་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ནང་པའི་ཆོས་ཀྱི་ལྟ་བ་འདི་ག་ཅི་སྨོ་ཟེར་བ་ཅིན་ཏེ་ད་གཙོ་བོ་འདི་ར་གཞན་ལུ་བྱམས་པ་དང་སྙིང་རྗེ་གི་སྒོ་ལས་སྦེ་ཕན་སེམས་བསྐྱེད་དེ་གིས་སྦེ་ཆ་རོགས་འབད་ནི། སྔོན་གྱི་ལས་ལས་བརྟེན་ཏེ་གིས་སྦེ་ཏེ་ཕུན་སུམ་ཚོགས་ཏོག་ཏོ་འགྱོ་མི་ཚུ་ལུ་ཏེ་ང་བཅས་ཞབས་ཏོག་ཞུ་དགོཔ་ད་ཏེ་འབད་དགོཔ་ག་ནི་མིན་འདུག་ལགས། ད་སྔོན་གྱི་ལས་ལས་བརྟེན་ཏེ་གིས་སྦེ་ཨ་ཙི་རེ་སྟབས་མ་བདེཝ་རེ་བྱུང་སྟེ་ཡོད་མི་འདི་ཚུ་ལུ་ཏེ་ང་བཅས་ཧེང་སྐལ་ར་གཙོ་རིམ་བཟུང་སྟེ་གིས་སྦེ་ར་ཏེ་བྱ་བ་གཙོ་བོ་ཅིག་སྦེ་ར་ཕྱག་ཞུ་སྟེ་གིས་སྦེ་མིག་གི་དབང་པོ་ལུ་ཐོ་ཕོག་སྟེ་འབད་ས་ཅིག་རུང་རྣ་བའི་དབང་པོ་ལུ་ཐོ་ཕོག་སྟེ་འབད་ས་ཅིག་རུང་དེ་བཟུམ་སྦེ་ཡན་ལག་གཞན་དང་གཞན་ལུ་ཐོ་ཕོག་སྟེ་འབད་ས་ཅིག་རུང་དེ་ཚུ་ག་ར་ལུ་ཁོ་གིས་གཅིག་གིས་ལུ་འབད་མ་ཚུགས་རུང་གཅིག་གཅིག་གཅིག་ཁ་ཐུག་ལས་ཏེ་དེ་ལས་འདི་ཏེ་རང་གི་མི་ཚེ་སྐྱོང་བ་གིས་མ་ཚད་སངས་རྒྱས་ཀྱི་གོ་འཕང་ཐོབ་ནི་གི་ཏེ་ལམ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ར་མེཤ་ར་ན་དང་རུ་པ་མོང་སྒར་ཨ་ལེ་གཉིས་ཀྱི་བུ་སྐྱེས་ལོ་9ལང་མི་རོ་ཤི་འདི་རྩ་འཁུམས་ནད་ཀྱིས་བཟུང་མི་ཕམ་གཉིས་ཀྱི་གཅེས་གཅེས་ཨིནམ་ད་ཨ་ལེ་འདི་སྐྱེས་ལོ་18ལངམ་ད་ཨའི་ལུ་འགྱུར་ཡོདཔ་ད་དུས་ཡུན་མ་རིངམ་ཅིག་ལས་དཔྱད་རིག་རྣམ་རྟོག་མེད་པའི་གི་ གདོང་ལེན་སྦོམ་སྦེ་བྱུང་ཡོདཔ་ཨིན་མས། यो के भन्छ, आइमडिटा बिहे गरिसकेर यो नानी फर्स्ट भएको थियो। तर त्यो नानी जन्मिने टाइममा चाहिँ पुरै अब आइमडिटै के भन्छ, पुरा ह्याप्पी फिल भएर अब फ्यामिली पनि पुरा खुसी भएको थियो। र उनीहरूकोबाट पनि सपोर्ट पुरै थियो। अब हामी त सानै थियो, अब सानो सानोमै नानी जन्मेर अब हामीले नानीलाई केयर कसरी गर्नु यति थाहा नहुँदा चाहिँ उनीहरू हाम्रो प्यारेन्ट्सहरूले पुरा सपोर्ट गर्यो मलाई, नानी कसरी केयर गर्नुपर्छ भनेर। अन्त उनीहरूकोबाट सपोर्ट थुप्रै छ। मेरो नानी अब यस्तो छ भनेर थाहा पाएपछि मलाई लाग्थ्यो कि मेरो नानी एउटा मात्रै त्यस्तो हो रहेछ भनेर। अब गाउँको मान्छेहरूले पनि अब के भन्छ, मेरो नानी अब यसरी उयो पहिलाको उयो कर्मले गर्दा नानी जाति हुँदैन भन्दै भन्दाखेरि चाहिँ मैले सोच्थेँ कि मेरो मात्रै नानी यस्तो हो रहेछ भनेर। अब पुरा मन दुखेर कति त रोएर पनि हिँड्यो। སྤྱི་ལོ་2017ལུ་དུས་རྒྱུན་གྱི་བརྟག་དཔྱད་འབད་བའི་གི་སྐབས་ལུ་རྩ་འཁུམ་ནད་གཞི་འདི་ངོས་འཛིན་འབད་དེ་བཟའ་ཚང་ནང་ལུ་སྡུག་བསྔལ་དང་ཚ་གྱང་སྦོམ་སྦེ་ར་ཕོག་ཡོདཔ་ཨིན་མས། मेरो नानी चाहिँ मन्थली हस्पिटल चेकअपमा लाँदाखेरि 2017मा 1 इयर भएको थियो। र त्यहाँनिर सिस्टरले भन्नुभएको थियो कि नानी अलिक एबनर्मल टाइपमा छ रहेछ, नानीको वेट पनि कम्ती, हाइट पनि कम्ती छ भन्दै भन्नुभएको थियो। अन्त अब उसलाई विकली ल्याउन सक्छ भनेर सोध्यो मलाई। अन्त के भन्छ, त्यतिखेर नै अब मेरो नानी बिमारी यस्तो छ भनेर त मलाई थाहा थिएन। उसले एक्सर्साइजहरू गरेर त्यहाँदेखि चाहिँ उसले बिमार बताउनु हुँदै थियो। नानीले सेरेब्रल पाल्सी पाएको रहेछ, नानीलाई चाहिँ पुरा एक्सर्साइज बेसी चाहिन्छ, नानीलाई एक्स्ट्रा केयर गर्नुपर्छ भन्दै म्यामले भन्नुभयो। म्यामले भने अनुसारै मैले पनि त्यस्तै गरिबस्यो। त्यहाँदेखि विकली लाँदा लाँदा त्यहाँदेखि 2 इयर्स पुगेपछि चाहिँ मन्थली लान थाल्यो उनीहरूले। म अब नानीसँग बेसी उता जाँदा पनि अब ट्याक्सी फेयरहरूसँग साह्रो पर्छ होला, गाउँमा दुःख हुन्छ भनेर चाहिँ फिजियो सरहरू, म्याडमहरू घरिघरि यतै घरमै आएर उनीहरूले गर्नु थाल्यो। त्यहाँदेखि नानीलाई, उसलाई चाहिने सामानहरू पनि दिनुभएको छ, खुट्टामा लाउनेहरू। मेन नै उसको लागि चाहिँ अब उपचार भन्ने नै एक्सर्साइज हो यस्तो भनेर भन्नुभएको थियो म्यामले। དེ་ལས་བཟའ་ཚང་འདི་གིས་གཡུས་སྒོ་ཡི་སྨན་བཅོས་འབད་མི་དང་སྔར་སྲོལ་གྱི་ཡིད་ཆེས་ཚུ་དད་མོས་བསྐྱེད་དེ་བུ་འདི་ནད་གཞི་འདི་ལས་དྲག་ཚུགས་པའི་གི་རེ་བ་བསྐྱེད་དེ་ཡོད་རུང་རོ་ཤི་གི་གནས་སྟངས་ལུ་འགྱུར་བཅོས་མེདཔ་ལས་དོན་སྨིན་ཅན་གྱི་སྨན་བཅོས་ལེན་ནི་ལུ་ཐག་བཅད་ཡོདཔ་ཨིན་མས། པེ་རེནཊསི་ཨ་ནི་ལ་ལུ་གིས་ཨ་ནི་པཱསཊ་ཀརྨ་ནང་ལུ་ཕར་བི་ལིབ་འབད་མི་འདི་ཚུ་ they feel that their child is a curse. ཀརསི་སྦེ་སྦེ་ཨ་ནི་ཅའིལཌ་སྐྱེ་སྐྱེཝ་ཨིན་མས་ཟེར། ཨ་ནི་འབད་ནི་དེ་གིས་བསྡམ་བཞག་ཕྱི་ཁར་ར་བཏོན་མ་བཞག་ཨ་ནི་བཟུམ་སྦེ་བཞག་མི་ང་བཅས་ཀྱིས་ཧ་ལམ་ཅིག་མཐོང་ཡི་ཟེར་ཞུ་ནི་ལགས། པཱསཊ་ཀརྨ་ང་བཅས་ཀྱི་པི་རི་བི་ཡས་ལའིཕ་ནང་ལུ་ག་ཅི་འབད་ག་ཨ་ནི་གི་ཀརསི་བཟུམ་སྦེ་མེན་པས་ཟེར་ཧ་ར་མི་གོ་བས། མངམ་གིས་ར་མེ་ཇོ་རི་ཊི་ཨོཕ་ང་བཅས་ཀྱི་ཌི་སེ་བི་ལི་ཊི་པེ་རེནཊསི་ཌི་སེ་བི་ལི་ཊི་རི་ལེ་ཊིབསི་ང་བཅས་ཀྱི་ སོ་ཨ་ནི་བཟུམ་འདི་ཧ་གོ་དགོཔ་ཁག་ཆེ་ཟེར་ཞུ་ནི་ལགས། སོ་ང་བཅས་ད་ནཱ་ཨ་ནི་ཨེ་བི་ཨེསི་གི་པོརོ་གརམ་འགོ་བཙུགས་སྦེ་སྦེ་སོ་ཧོམ་བི་ཛིཊ་ཟེར་ང་བཅས་ཁྱིམ་ནང་འགྱོ་སྦེ་སྦེ་ཧ་ལམ་ཅིག་ཨིན་ཊར་ཝེན་ཤཱན་འདི་ཚུ་འབད་ཡི་ཟེར་ཞུ་ནི་ལགས། དེ་གི་ནང་ལས་ཨ་ནི་ང་བཅས་ཀྱི་ད་ལྟོ་ཨ་ནི་རོ་ཤི་ར་ན་འདི་ད་ང་བཅས་ཀྱི་ཨ་ནི་ཨེ་བི་ཨེསི་གི་པོརོ་གརམ་ང་བཅས་ཨི་ནི་ཤལ་ཨ་ནི་ཌི་སེ་བི་ལི་ཊི་སི་ཀི་རི་ནིང་འབད་འབདཝ་ད་ལུ་བདག་འཛིན་མཛད་མི་ང་བཅས་ནཱ་ཡང་ཨི་ནི་ཤལ་ཨ་ནི་ཕརསཊ་ནང་མཐོང་མི་འདི་ར་ཨིན་ཊྲོ་ཌག་ཤཱན་འབད་མི་འདི་ར་ཨ་ནི་ཨེ་བི་ཨེསི་གི་པོརོ་གརམ་ང་བཅས་ཌི་སེ་བི་ལི་ཊི་སི་ཀི་རི་ནིང་འབད་འབདཝ་ད་ལུ་དེ་ལས་ཤུལ་ལས་ཨེཕ་ཊར་པོསཊ་ཨ་ནི་སི་ཀི་རི་ནིང་འདི་ང་བཅས་ཨིན་ཊར་ཝེན་ཤཱན་འབད་འབད་ཧོམ་བི་ཛིཊ་ནང་ལུ་ཅིག་ཤུལ་ལས་ལའིཕ་སི་ཀི་ལིང་གི་ཨ་ནི་པོརོ་གརམ་འདི་ཚུ་འབད་ཧ་ལམ་ཅིག་ཨ་ནི་ཨེན་གེཇ་ཡར་སོ་ཡི་ལགས། ཨ་ནི་རོ་ཤི་དང་གཅིག་ཁར་འདི་འབད་འབདཝ་ད་ལུ་སོ་ཧོསི་པི་ཊལ་ནང་མ་ཁོ་ཨ་ནི་ཁོ་གི་དོན་ལུ་འདི་ཁོ་མ་པ་ཨ་ནི་སི་བི་ཡར་ཌི་སེ་བི་ལི་ཊི་གི་གྲངས་སུ་ར་ཚུདཔ་མས། སོ་ཨ་ནི་འབད་ནི་དེ་གིས་ we've been to his home more than ཨ་ནི་ཧོསི་པི་ཊལ་ནང་འདི། ལུས་སྦྱོང་སྨན་བཅོས་མཁས་མཆོག་གིས་རྩ་འཁུམ་ནད་ཟེར་མི་འདི་ཀླདཔ་མེདཔ་ཐལ་ཏེ་གཟུགས་ཀྱི་ཡན་ལག་ཚུ་སྤར་མ་བཏུབ་མཐུད་འབྲེལ་འབད་མ་ཚུགས་པའི་གི་གནས་སྟངས་ཅིག་ཨིན་ཟེར་གསུངས་ཡོདཔ་ལས་སྔར་སྲོལ་གྱི་སྨན་བཅོས་འདི་བཞག་སྟེ་སྒྲུབ་བྱེད་ཅན་གྱི་སྨན་བཅོས་འབད་ནི་ལུ་ཐག་བཅད་ཡོདཔ་ཨིན་པས། མི་སྡེ་གི་དབྱེ་བཤུར་དང་ཧ་མ་གོ་མི་ལུ་མནོ་བསམ་བཏང་སྟེ་ཨ་ལས་དང་ར་ན་གཉིས་མི་སྡེ་ནང་ལས་ཐོན་ཏེ་མི་ཚེ་གསརཔ་འགོ་བཙུགས་ནི་ལུ་རེ་བ་བསྐྱེད་དེ་ཨ་ལས་ཀྱི་ཕམ་གཉིས་ཀྱིས་ཁྱིམ་ཆུང་ཀུ་ཅིག་རྐྱབ་སྟེ་སེམས་ཤུགས་བྱིན་ཡོདཔ་ཨིན་པས། अब पहिला म 20-25 साल म एग्रिकल्चरमा एक्सटेन्सन वर्कर गरेर बसेँ हो। त्यसले गर्दाखेरि एग्रिकल्चरको season wise vegetable, अब कोपी, फुलकोपी, बन्दकोपी, अब 1 एकरमा कति रोप्छ, अन्त डिसिमलमा कति जान्छ, हो त्यो सबै मैले हेल्प गरेर अब रोप्नु दिँदैछ हो। अब हामी गाउँघर छिमेकीले, मैले मात्रै होइन, सबैले उसलाई यसरी हेरिदियो भने त सबै राम्रो हुने रहेछ। དེ་ལས་ཚུར་རོ་ཤི་གི་བཟའ་ཚང་ནང་ལུ་རྩ་བརྟན་བྱུང་བའི་གི་ཤུལ་ལུ་རོ་ཤི་གི་སྨན་བཅོས་ལུ་བརྩོན་ཤུགས་བསྐྱེད་ཚུགས་པའི་གི་དུས་སྐབས་བྱུང་ནུག། མི་སྡེའི་ཨེབ་ཤུགས་དང་སྔོན་གྱི་ལས་ལུ་གོ་ལོག་བྱུང་ཡོད་རུང་བཟའ་ཚང་འདི་གིས་ཁོང་རའི་གི་བུ་གི་སྨན་བཅོས་ལུ་ག་དེ་དྲག་དྲག་བརྩོན་ཡོདཔ་ཨིན་པས། ར་ནང་གི་ཚོང་འབྲེལ་སྦྱོང་བརྡར་འབད་བའི་གི་ཤུལ་ལུ་ཚོད་བསྲེ་གི་ལཱ་འབད་དེ་འོང་འབབ་ཐེབས་བཟོ་ཞིནམ་ལས་བཟའ་ཚང་འདི་གི་འཚོ་བའི་གནས་སྟངས་འདི་ཧེ་མ་བ་དྲགཔ་སྦེ་ཐལ་སོ་ནུག། དུས་རྒྱུན་དུ་ལུས་སྦྱོང་འབད་རྒེད་འོག་བདག་སྐྱོང་དང་འབྲུག་ལྕོགས་གྲུབ་སྤྱི་ཚོགས་ཀྱི་རྒྱབ་སྐྱོར་ལུ་བརྟེན་རོ་ཤི་གི་གནས་སྟངས་འདི་ཡར་དྲག་སོང་། གཟུགས་ཀྱི་སྟོབས་ཤུགས་དང་དེ་ལས་ཁ་སླབ་ནི་ཚུ་ཡང་ཡར་དྲག་སོང་ཡོདཔ་ཨིན་པས། རོགས་ཨེ་བི་ལི་ཊི་བྷུ་ཊཱན་སོ་སའི་ཊི་གི་ཁ་ཐུག་ལས་ཏེ་ཁོང་ར་ལུ་གནམ་མེད་ས་མེད་རྒྱབ་སྐྱོར་འདུག་ཟེར་ཞུ་ནི་ལགས། ཏེ་ཁོང་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་སོ་ནམ་སྡེ་ཚན་ནང་ལས་ཡང་ཏེ་ང་བཅས་རྫོང་ཁག་སོ་ནམ་དང་རྒེད་འོག་སོ་ནམ་ཁ་ཐུག་ལས་ཡང་ཏེ་ཁོང་ཨེ་བི་ལི་ཊི་བྷུ་ཊཱན་སོ་སའི་ཊི་གཅིག་ཁར་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཡང་ད་ལྟོ་ཚུན་ཚོད་ཏེ་སོན་དང་ཏེ་གཞན་དགོ་མི་ཅ་ཆས་འདི་ཚུ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་ཡོད་ལགས། མ་འོངས་པ་ལུ་ཏེ་གཞན་དང་འདྲན་འདྲ་སྦེ་ཏེ་ཡར་ལོང་ཚུགས་ནི་གི་དོན་ལས་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ནི་གི་སོ་ནམ་སྡེ་ཚན་གྱི་ཁ་ཐུག་ལས་ཏེ་ད་ཨ་ནི་ཅིག་ཡོད་ཟེར་ཞུ་ནི་ལགས། སྒོ་ནོར་གྱི་ཁ་ཐུག་ལས་ཁོ་ལུ་ཨ་ནི་བཟུམ་སྦེ་རྒྱབ་སྐྱོར་བྱིན། དེ་ལས་ཁོ་གིས་ཨ་ནི་ང་བཅས་ཀྱི་ལའིབ་སི་ཊོག་གི་ཨ་ནི་ཨེག་ཊི་བི་ཊིས་ནང་ལུ་ཏེ་ཕགཔ་གསོ་ནི་ལོ་ར་གསོ་ནི་ལོ་བྱ་གསོ་ནི་ལོ་གི་ཏེ་འོང་འབབ་ཀྱི་བཟོ། དེ་ལས་ཁོ་ར་གི་ཨ་ནི་བཟུམ་སྦེ་ཌི་སེ་བཱལ་ཨ་ལུ་ལུ་ཏེ་ཨ་ནི་ཟས་བཅུད་ཅན་གྱི་ཨ་ནི་ཟས་འདི་ཚུ་ཐོབ་ནི་མས་པ། ང་བཅས་ཀྱི་འོང་འབབ་བཟོ་ཞིནམ་ལས་ལགས། ཏེ་ང་བཅས་ཁ་ཐུག་ལས་ཏེ་མ་པ་ཁོ་ལུ་ཨ་ནི་བཟུམ་སྦེ་གདོང་ཁར་འཐོན་ཨ་ནི་བཟུམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཁོ་རྐྱངམ་ཅིག་མེན་ལགས། ཨ་ནི་ནཱ་ཌི་སེ་བཱལ་གྱི་ཕམ་འདི་ཚུ་ལུ་ཨ་ནི་བཟུམ་སྦེ་ཡོད་པ་ཅིན་ཏེ་ཨིན་ཕིའུ་ཅར་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཁོ་ལུ་ཏེ་སཔོར་ཊི་ཨ་ནི་བཟུམ་སྦེ་ར་ང་བཅས་ཀྱིས་བྱིན་ནི་གི་རེ་བ་ཡོད་ལགས། དེ་བཟུམ་མའི་གི་གདོང་ལེན་བྱུང་ཡོད་མི་བཟའ་ཚང་ཚུ་ལུ་སྔོན་གྱི་ལས་དང་སྔར་སྲོལ་ཡིད་ཆེས་གཙོ་བོ་བཏོན་སྡོད་ནི་མེན་པར་སྨན་བཅོས་དང་ཉམས་ལེན་གྱི་རྒྱབ་སྐྱོར་ཚུ་ལེན། ཁྱད་རིག་རྒྱབ་སྐྱོར་ཡོད་པའི་ཐོན་སྐྱེད་ཚུ་ལག་ལེན་འཐབ་པ་ཅིན་ཁྱོད་རའི་ཨ་ལུ་ཡི་ཕན་བདེ་འདི་ལེགས་བཅོས་འབད་ཚུགས་པས། རེ་བ་སྦོམ་བསྐྱེད་ཞིནམ་ལས་དོན་སྨིན་ཅན་གྱི་ཐབས་ལམ་ལུ་བརྩོན་དགོཔ་འདི་ཁག་ཆེ། རོ་ཤི་ར་ན་དང་ཁོ་གི་བཟའ་ཚང་གི་ལོ་རྒྱུས་འདི་གིས་སྔོན་གྱི་ལས་དང་རྣམ་སྨིན་འདི་ལུ་ཡིད་ཆེས་མེད་ཟེར་བའི་གི་དོན་དག་གསལ་ཏོག་ཏོ་སྦེ་སྟོན་ཏེ་གསོ་བའི་སྨན་བཅོས་དང་མི་སྡེའི་རྒྱབ་སྐྱོར་འདི་ཁག་ཆེ་ཟེར་བའི་གི་གོ་བརྡ་སྤྲོད་དེ་ཉམས་ལེན་ལྡན་པའི་ཐབས་ཤེས་དང་རེ་བ་འདི་གིས་ལེགས་བཅོས་ལུ་ཁེ་ཕན་འདུག་ཟེར་བའི་གི་གོ་བ་བརྡ་སྤྲོད་འབདཝ་ཨིན་མས། Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem domestic and gender-based violence against vulnerable groups such as women and Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, this is the English news segment of the BBS. I am Pupkhen. In tonight's top stories. His Majesty the King to visit India from tomorrow. Disabled People's Organization releases Bhutanese version of Disability Equality Training Manual to support persons with disabilities. And BDBL to process 3.3 billion ngultrum economic stimulus plan's concessional loan to expedite loan disbursement. His Majesty the King and Her Majesty the Gyaltsuen will visit India from tomorrow. Their Majesties will be accompanied by senior government officials during the two-day official visit. During the visit, His Majesty will meet with the Prime Minister of India. The External Affairs Minister and senior officials of Government of India will call on His Majesty. Bhutan and India enjoy unique ties of friendship and cooperation characterized by understanding and mutual trust. According to a news release from the Foreign Affairs and External Trade Ministry, the visit would provide an opportunity for both sides to review bilateral cooperation and further advance the exemplary bilateral partnership across diverse sectors. During a consultation meeting with the Department of Procurement and Properties yesterday, contractors said the Procurement Rules and Regulations 2023 could increase the risk of fostering corruption and distrust among them. Among several issues, they argue that accepting bids for evaluation when the quoted amount is within a plus-minus margin of the estimated cost undermines fair competition. A section of Procurement Rules and Regulations, or PRR 2023, disqualifies a bid if the quoted amount is 20% below or above the procurement agency estimate before evaluation. Contractors say there are risks of procurement agencies exposing estimated costs to few known contractors, leaving fair bidders at a disadvantage. This might lead to disqualification despite submitting competitive and reasonable bids. The rules and regulations do not allow procuring agency to disclose the estimated amount. ང་བཅས་རའི་ཁག་འབགཔ་འདི་ཚུ་གིས་མནོ་ས་ར་ཨ་ནི་20%་འདི། Contractors are now focused solely on the 20% plus minus provision, fearing they will lose the project if they don't meet it. This shift in focus has diverted attention from time and quality, leading to losses. We are requesting the removal of this provision. འབད་ཏེ་ཨ་ནི་ད་ཨ་ཙི་ཅིག་ད་མ་དགོ་པས་ང་བཅས་ར་ཁ་ཐུག་ལས་འབད་བ་ཅིན། Moreover, they say the rules and regulations do not provide procurement agencies clear guidelines for setting contract durations and basis on extending a contract. Contractors added that contract duration and extension should be based on the scope of work and not financial obligations or the agency's construction targets. Additionally, contractors say it is unfair that the procurement agencies excludes contractors who are in a dispute resolution process from bidding. The Construction Association of Bhutan is urging authorities to review and simplify the rules to address these challenges. The clarity has to be such that even a layman has to understand the rule. The economic situation of the country demands that the relevance of the public procurement needs to be revisited. Therefore, we are discussing on this as well. It is felt that within the country, some of the guidelines are subject to interpretations. There are no uniformity. མར་ལས་ཅ་ཆས་འདི་བཙུགས་ད་ལུ་ནཱ་བཙུགས་ད་ལུ་ཏེ་གེ་རན་ཊར་ཨ་ནེམ་ཅིག་ཟེར་མི། When we import equipment from abroad, we don't receive a guarantee. However, here they demand a 2 to 3 year guarantee, which is another major issue. ནཱ་ལུ་ང་བཅས་སྟབས་མ་བདེཝ་ཅིག་སྦོམ་ཡོད་པས། ཨ་ནི་ཞུ་ཞུཝ་ཨིན་ཟེར་ཞུ་ནི་སྦེ་ཨིན། Meanwhile, the National Assembly approved the motion last week to address the challenges contractors and suppliers face under the 2023 procurement rules and regulations. The Finance Ministry adopted the Procurement Rules and Regulations 2023 following extensive consultations with public servants, private sector representatives, and experts. Kinzang Lhaden, BBS News. The Thimphu Thromde will soon start converting wet waste into manure at the Memelakha landfill site. The Thromde will construct a composting plant worth over 2 million ngultrum at the landfill with financial support from the Institute for Global Environmental Strategies based in Japan under the United Nations Environment Programme. The initiative intends to reduce the environmental impact of wet waste, which makes up to nearly 60% of the total waste dumped at the landfill daily. Two Japanese experts conducted a two-day hands-on compost training at the National Center for Organic Agriculture at Yusipang in Thimphu on Monday. The composting process begins by mixing various edible items, including brown sugar, yeast, yogurt, rice husk, and water, among others, to create a base called seed compost. This mixture is kept for a few days to reach over 60 degrees Celsius and its moisture content to drop to 40%, turning into a black color. Wet waste is then added daily, with the composting continuing until complete decomposition. To ensure proper aeration, the compost is prepared on bamboo platforms with holes. Through this initiative, we can significantly reduce leachate, a hazardous liquid from wet waste, and minimize its environmental impact. While the project looks small now, it will scale up into a large operation at the landfill site in Memelakha. ཏེ་རྒྱ་སྐྱེད་སྦོམ་སྦེ་ར་འབད་དེ་གིས་ཁེ་ཕན་སྦོམ་སྦེ་ར་འབྱུང་སྲིད་ཟེར་ཞུ་ནི་ལགས། Wet waste generates methane, a greenhouse gas more potent than carbon dioxide in causing global warming. This method of composting transforms waste into something useful without bad odors or unhygienic conditions. 広げる価値は十分にあると思います。 Waste service providers such as Greenerway and Green Bhutan will operate and manage the composting plant. The manure will be sold in the market at an affordable price. Currently, close to 50 metric tons of waste, which is equivalent to 50 compactor truckloads, are dumped at the Memelakha landfill daily. For Namgay Dema, Deki Lhazom for BBS News. The Thimphu police are investigating the death of a 29-year-old man at Jungshina. According to the police, the man died after falling from a building last week in what is believed to have been an attempted burglary. It was almost 2 a.m. when the North Thimphu Police Station received a call from a homeowner in Jungshina reporting that there was a man lying in a pool of blood outside his building. The man was rushed to the hospital but was declared dead from severe head injuries sustained after falling from the building. According to the police, the deceased is believed to have entered the apartment through an open kitchen window after climbing up the back of the building. The apartment was occupied by a woman and her daughter, who is a minor. Police said that the man allegedly ransacked the altar room and inappropriately touched the girl, who was sleeping there. When the girl screamed, the mother was alerted. The man then reportedly climbed out of the altar's window and stood on the windowsill. And when the mother shouted in panic, he allegedly fell from the building. Police investigations revealed CCTV footage showing the man near the building holding a beer can. Shoe prints were also found inside the altar room. Police are awaiting post-mortem report of the deceased for further investigation. With camera person Kunzon Lhendup, this is Tashi Dekar for BBS News. To enhance support for individuals with disabilities in social and educational settings, the Disabled People's Organization of Bhutan has released a Bhutanese version of the Disability Equality Training Manual. The manual was released during the two-day National Disability Conference yesterday. Marking the International Day of Persons with Disabilities, the initiative responds to growing demand for such training as public and private organizations recognize gaps in policies and practices. Disability equality training courses are developed by individuals with lived experience. It introduces participants to real issues and challenges faced by persons with disabilities to foster behavioral and practical change. ཏེ་ང་བཅས་རྒྱལ་ཁབ་འདི་ད་ལྟོ་ཡར་རྒྱས་འགྱོ་བའི་སྒང་སྦེ་དེ་ལས་རོགས་ཀྱི་རྒྱལ་ཁབ་འདི་ཧེ་མ་ལས་ཡར་རྒྱས་འགྱོ་འགྱོ་གི་རྒྱལ་ཁབ་ནང་ལུ་ཏེ་ཨ་ནི་བཟུམ་མའི་གི་ DET གི་མེ་ནུ་ཨལ་འདི་ལག་ལེན་འཐབ་ད་པ་ཅིན་ཁོང་གི་ནང་ལུ་འདི་སྟབས་བདེ་ཏོག་ཏོ་མཐོངམ་མས་པ་ལགས། དེ་འབདཝ་ད་ང་བཅས་ཀྱི་རྒྱལ་ཁབ་ནང་འབད་བ་ཅིན་ཏེ་ད་ལྟོ་ཙམ་ཅིག་ང་བཅས་དབང་པོ་སྐྱོན་ཅན་གྱི་དོན་ཚན་ཚུ་ཏེ་ང་བཅས་མི་སྡེ་ལུ་གོ་བ་བརྡ་སྤྲོད་འབདཝ་ད་ལུ་མང་ཆེ་ཤོས་ཅིག་གིས་ང་བཅས་རྒྱལ་ཁབ་ནང་ལུ་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་དོན་ཚན་གུ་ཏེ་མཁྱེན་མི་གནམ་མེད་ས་མེད་མིན་ནུག་ལགས། ཨ་ནི་འབདཝ་ད་ལུ་ཏེ་ཨ་ཙི་ཅིག་ཏེ་གཞན་དང་མ་འདྲ་བའི་བཟོ་མི་འདི་ཨ་ནི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། Drupthob Zangmo, with experience in training taxi drivers, local leaders, and focal persons, said there is a need for proper manual to make training more effective. As a visually impaired woman herself, she shared her personal challenges to improve the training. After giving DET training to the people without disabilities, they are more comfortable in socializing with the persons with disabilities la. And they know how to guide, they know how to react with the people with disabilities, and they know the problems and the challenges la. So that makes us more easier to socialize, and then even we do not face much discrimination. While limited trainers have hindered awareness efforts, the new manual aims to standardize education and awareness. We have policies in place, but it needs to be reviewed, it needs to be restructured. So if we do not have this type of particular day for us, we cannot raise our voices and we cannot solve the problems easily. We must join our hands, cooperate, and try to bring awareness, advocate people, and then we must make sure that our voices are heard. So far, the Persons with Disabilities Organization has trained over 2,000 service providers and frontline workers to enhance public understanding and support. For Devika Pradhan, Karma Samten Wangda, BBS News. To get more insights on how the new manual will transform support for individuals with disabilities in the country, our reporter Devika Pradhan caught up with Namgay Dorji, Program Manager with the Ability Bhutan Society at the National Disability Conference. The challenges faced by persons with disabilities, I feel, would be, there's always discrimination and stigmatization when it comes to persons with disabilities, like, because when a person have a disability, you know, we have a thinking that they won't be able to do anything in life, or they won't be productive to their family or to the community that they live in. So in that way, there is always a discrimination and stigmatization. And also there are, in terms of infrastructure or facilities, people with disabilities, they face accessibility challenges in terms of, be it in terms of information, be it in terms of physical accessibility. So these are also some, or access to justice, and these are some of the challenges that they face. And also, if you talk about children with disabilities, then our country lack, you know, not, I would not say lack, but there are inadequate professionals that can, you know, cater to the needs of children with disabilities and persons with disabilities in our country la. And also in terms of, when we talk about disability, we say that, we generally, we say disability, but if we delve little further down, I think disability differs in degree la. So some has mild disability, some have moderate, some have severe disability. So I think the programs we plan or programs we come up with, actually, those with mild to moderate can at least fit in, but for those with severe disabilities, it's actually a challenge. So the lack of, I think, the social protection policies in our country would be also a challenge to persons with, especially with severe disabilities la. Considering all that, sir, what initiatives or programs has the Ability Bhutan Society implemented to improve awareness and inclusivity of persons with disabilities la? Actually, the main focus of Ability Bhutan Society is the early identification and intervention of disability la, in the sense that we promote early intervention, because our, I mean, the child need to grow as per the milestone. And then if there is delay in the milestone, then we should be aware that there is some form of disability la. So Ability Bhutan Society, we really, really focus on promotion of early identification of disability and also early intervention la, because we believe that earlier the disability is identified, the better the opportunities for him or her to be independent in the future. So that is one of our focus. Besides that, we also create awareness on disability, the issues faced by children and both children and persons with disabilities, to the general public, to the policy makers and other relevant stakeholders la. And also we carry out community-based rehabilitation projects in other districts, whereby, you know, as of now we have covered eight districts where we have implemented long-term projects, community-based rehabilitation projects. Considering that there are a lot of organizations working for persons with disabilities, so how does Ability Bhutan Society collaborate with them, especially to enhance and help address disability-related issues in the country? Disability being the cross-cutting issue la, it is very important that we collaborate and coordinate with relevant stakeholders, not among the organizations working for persons with disabilities, but also with the government, private organizations, corporations, and other agencies la. And for the organizations working for persons with disabilities, we do come together in terms of creating awareness through the observance of International Disability Days la. And December 3rd every year is observed as the International Day of Persons with Disabilities. And this year, coinciding with the International Day of Persons with Disabilities, all the organizations working for persons with disabilities, we came together and organized a two-day National Disability Conference as part of the awareness raising or information dissemination program la. Considering all the challenges, what steps are being taken to ensure that unique needs of women and girls with disabilities are recognized and addressed as we have highlighted in our story la? Last, I feel now gender mainstreaming is very much important la, in the 21st century, where we are talking about gender equality la. And then not only disability, but any other programs la, be it any other programs, should be gender sensitive, and gender mainstreaming should be there essentially la. So in ABS also, when we work, we also take into consideration the gender perspective, gender mainstreaming into consideration, where we also, you know, support girl and women with disabilities, and we also look into the protection measures and issues that they face and how we can create awareness in terms of their protection as well. The Ability Bhutan Society has produced a documentary on disability myths, which we will air after the news. Do stay tuned. The Economic Stimulus Plan's 3.3 billion ngultrum Window 1 concessional loans can now be accessed only through the Bhutan Development Bank. This means other banks will not be involved in the ESP Window 1 concessional loan program henceforth. According to the ESP Secretariat, this is to expedite the loan assessment and disbursement process, as other participating financial institutions do not have branch offices like the BDBL. Previously, all ESP concessional loans were administered by multiple financial institutions, including banks and non-financial entities, to ensure widespread reach and diversified economic support. Now, the government has decided to implement the entire 3.3 billion ngultrum ESP concessional loans solely through the Bhutan Development Bank, given their reach and experience. For the Window 1 concessional loans, seven financial and non-financial institutions received 1,473 loan applications till 26th November this year. Of it, they have approved 262 applications amounting to a little over 398 million ngultrum. At 242, the Bhutan Development Bank has approved the highest number of applications. The bank will have a new dedicated unit with additional manpower for ESP loans to focus on loan application assessment and disbursement process. More than 1,230 loan applications were related to agriculture and livestock businesses, of which 188 had been approved. 242 applications were for production and manufacturing sector, of which 74 was approved. The CEO of the BDBL has also been included as a member of the ESP steering committee to help resolve any issues related to concessional loans. According to the ESP Secretariat, all applications received under ESP Window 1 concessional loan by the other six participating financial institutions till date will be transferred to BDBL. Regarding the loans sanctioned by other participating financial institutions, the BDBL and the RMA will convene a meeting tomorrow to discuss whether those should be transferred to BDBL or if the respective banks should continue to disburse the approved loans. For the Window 2 reinvigoration loan of 2 billion ngultrum, the seven banks received 85 applications, of which 66 are under assessment, 13 approved, and six declined. All seven PFIs will continue to implement the ESP Window 2 reinvigoration loan. Samten Dolkar, BBS News. A recap of the headlines. His Majesty the King to visit India from tomorrow. Disabled People's Organization releases Bhutanese version of Disability Equality Training Manual to support persons with disabilities. And BDBL to process 3.3 billion ngultrum Economic Stimulus Plan's concessional loan to expedite loan disbursement. In the weather forecast from the National Centre for Hydrology and Meteorology, sunny to partly cloudy weather is expected over the country during the next three days. Gusty winds are likely over isolated places of northern and western parts of the country during the same period. That's all we have from the newsroom. All our stories are on our website, bbs.bt, and on our social media platforms. See you next time with more news and updates. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Midrupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same Bikram month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that the rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories, open category, men and women. Distance, 21 kilometer for men, 16 kilometer for women. Prizes, attractive prizes for the top four finishers and certificates for the top 10. To register, please click the following link, registration link. Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yobami Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at འབྲུག་རྒྱལ་ཁབ་འདི་ཧི་མ་ལ་ཡའི་ལྗོངས་ཀྱི་དབུས་ཕྱོགས་ལྟེ་བ་ལུ་ཀོབ་ཚོད་ཀྱི་རྒྱལ་ཁབ་ཅིག་སྦེ་བྱང་ལུ་རྒྱ་ནག་དང་ལྷོ་ལུ་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། གངས་རི་ཆེན་པོ་དང་ལུང་གཤོང་ཚུ་ལུ་བརྟེན་མི་སེར་ཚུ་ཁ་འཐོར་ཏེ་ཡོདཔ་ཨིན་པས། ཨིན་རུང་རྒྱལ་ཁབ་འདི་གི་གྲུབ་མཐའ་རྒྱལ་ཡོངས་དགའ་སྐྱིད་དཔལ་འཛོམས་བྱུང་ཡོདཔ་ལས་རྒྱལ་ཁབ་ཀྱི་གོང་འཕེལ་གྱི་ཐབས་ཤེས་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་པས། འབྲུག་རྒྱལ་ཁབ་ཀྱི་མི་སྡེ་དང་ལུང་ཕྱོགས་ཀྱི་ཁེ་གི་དཀའ་ངལ་སེལཝ་དང་གཅིག་ཁར་དབུལ་ཕོངས་ཀྱི་དཀའ་ངལ་མར་ཕབ་བཏང་སྟེ་ཕོ་མོ་འདྲ་མཉམ་ཡར་དྲག་བཏང་ཡོདཔ་ཨིན་པས། སྤྱི་ལོ་2023ཅན་མའི་རྒྱལ་ཡོངས་གསོ་བའི་ལྟ་བཤལཔ་དང་འཁྲིལཝ་ད་ད་ལྟོ་འབྲུག་གི་དབང་པོ་སྐྱོན་ཤོས་ཀྱི་ཚད་གཞི་འདི་བརྒྱ་ཆ་6.8གུ་ལྷོད་ཡོདཔ་ཨིནམ་ད་མི་རློབས་ཀྱི་དབང་དུ་བཏང་པ་ཅིན་མི་གྲངས་སྟོང་ཕྲག་50མ་ལངམ་ཅིག་ཨིན་པས། དབང་པོ་སྐྱོན་ཅན་ལུ་གདོང་ལེན་བྱུང་ཡོད་མི་འདི་སེལ་ཐབས་ལུ་གཞུང་དང་ཞི་བའི་མི་སྡེ་ལས་ཚོགས་ཚུ་ཕྱག་ལཱ་མཛད་དང་མཛད་བཞིན་པ་འདུག། དེ་སྤྱི་ལོ་2019གི་ལོ་ལུ་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་རྒྱལ་ཡོངས་སྲིད་བྱུས་ཅིག་ཆ་འཇོག་མཛད་ཡོདཔ་མ་ཚད་སྤྱི་ལོ་2023གི་ལོ་ལུ་དབང་པོ་སྐྱོན་ཅན་གྱི་དལ་དབང་གི་འཛམ་གླིང་སྤྱི་ཚོགས་ཀྱི་ཆིངས་ཡིག་གུ་མཚན་རྟགས་བཀོད་ཡོདཔ་ཨིན་པས། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་དབང་པོ་སྐྱོན་ཅན་ཚུ་ལུ་དུས་ཚོད་མ་ཆད་པའི་གི་སྔ་གོང་ལས་ངོས་འཛིན་འབད་དེ་ཐབས་ལམ་ཚུ་བཏོན་ཡོདཔ་ཨིན་པས། སྤྱི་ལོ་2019ལས་ཚུར་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་BMZ་DIHWགི་རྒྱབ་སྐྱོར་གྱི་ཐོག་ལུ་ཆུ་ཁ་དང་དར་དཀར་ན་སྤུ་ན་ཁ་བསམ་རྩེ་གསར་སྤང་དང་བཀྲ་ཤིས་སྒང་དེ་ལས་རྩི་རང་དང་གཞལམ་སྒང་རྫོང་ཁག་ཚུ་ནང་མི་སྡེ་ཚུ་ནང་ལས་ཕར་མི་སེར་ཉམས་གསོ་གི་ལས་རིམ་ཚུ་ལག་ལེན་འཐབ་སྟེ་ཤེས་ཡོན་དང་གསོ་བའི་འཕྲོད་བསྟེན་གསོ་བའི་མཐུན་རྐྱེན་མི་སྡེ་དང་དབང་ཆ་ཚུ་སྤྲོད་དེ་ཡོདཔ་ཨིན་མས། ལས་རིམ་འདི་གིས་ཁེ་ཕན་ཐོབ་མི་མང་རབས་ཅིག་ཡོད་པའི་གྲས་ལས་སེམས་ཤུགས་དང་བློ་སྤོབས་ཐོབ་ཚུགས་པའི་རྩི་རང་ལས་ཨིན་མི་ན་གཞོན་རོ་ཤི་གི་ལོ་རྒྱུས་འདི་གཟིགས་ཚུགས་ཟེར་ཞུ་ནི། རྩི་རང་རྫོང་ཁག་དབུས་རང་ཐང་གླིང་ལས་ན་གཞོན་རོ་ཤི་ར་ན་འདི་སྐྱེས་པའི་སྒང་ལས་ར་གདོང་ལེན་སྦོམ་སྦེ་བྱུང་ཡོདཔ་ཨིན་པས། ཁོ་གི་མི་ཚེ་འདི་ནང་བློ་སྤོབས་དང་རེ་བ་དེ་ལས་སྔར་སྲོལ་གྱི་ཡིད་ཆེས་སྔོན་གྱི་ལས་ཟེར་མི་འདི་མི་བདེན་ཟེར་བའི་ལོ་རྒྱུས་ཤེས་ཚུགས་ནི་ཨིན་པས། དབང་པོ་སྐྱོན་ཅན་སྦེ་ཡོད་མི་གི་རིགས་འདི་ཚུ་ཏེ་ད་ལས་ལས་བརྟེན་ཏེ་ཨིན། ཨིན་ཏེ་ར་འབད་ས་ཅིག་རུང་ཏེ་ལས་འདི་ཟད་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ནང་པའི་ཆོས་ཀྱི་ལྟ་བ་འདི་ག་ཅི་སྨོ་ཟེར་བ་ཅིན་ཏེ་ད་གཙོ་བོ་འདི་ར་གཞན་ལུ་བྱམས་པ་དང་སྙིང་རྗེ་གི་སྒོ་ལས་སྦེ་ཕན་སེམས་བསྐྱེད་དེ་གི་སྦེ་ཆ་རོགས་འབད་ནི། སྔོན་གྱི་ལས་ལས་བརྟེན་ཏེ་གི་སྦེ་ཏེ་ཕུན་སུམ་ཚོགས་ཏོག་ཏོ་འགྱོ་མི་ཚུ་ལུ་ཏེ་ང་བཅས་ཞབས་ཏོག་ཞུ་དགོཔ་དང་ཏེ་འབད་དགོཔ་ག་ནི་མིན་འདུག་ལགས། ད་སྔོན་གྱི་ལས་ལས་བརྟེན་ཏེ་གི་སྦེ་ཨ་ཙི་རེ་སྟབས་མ་བདེཝ་རེ་བྱུང་སྟེ་ཡོད་མི་དེ་ཚུ་ལུ་ཏེ་ང་བཅས་ཧེང་སྐལ་ར་གཙོ་རིམ་བཟུང་སྟེ་གི་སྦེ་ར་ཏེ་བྱ་བ་གཙོ་བོ་ཅིག་སྦེ་ར་ཕྱག་ཞུ་སྟེ་གི་སྦེ་མིག་གི་དབང་པོ་ལུ་ཐོ་ཕོག་སྟེ་འབད་ས་ཅིག་རུང་རྣ་བའི་དབང་པོ་ལུ་ཐོ་ཕོག་སྟེ་འབད་ས་ཅིག་རུང་དེ་བཟུམ་སྦེ་ཡན་ལག་གཞན་དང་གཞན་ལུ་ཐོ་ཕོག་སྟེ་འབད་ས་ཅིག་རུང་དེ་ཚུ་ག་ར་ལུ་ཁོ་གིས་གཅིག་གིས་ལུ་འབད་མ་ཚུགས་རུང་གཅིག་གཅིག་གཅིག་ཁ་ཐུག་ལས་ཏེ་དེ་ལས་འདི་ཏེ་རང་གི་མི་ཚེ་སྐྱོང་བ་གིས་མ་ཚད་སངས་རྒྱས་ཀྱི་གོ་འཕང་ཐོབ་ནི་གི་ཏེ་ལམ་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ར་མེཤ་ར་ན་དང་རུ་པ་མོང་གར་ཨ་ལེ་གཉིས་ཀྱི་བུ་སྐྱེས་ལོ་9ལང་མི་རོ་ཤི་འདི་རྩ་འཁུམ་ནད་ཀྱིས་བཟུང་མི་ཕམ་གཉིས་ཀྱི་གཅེས་གཅེས་ཨིནམ་ད་ཨ་ལེ་འདི་སྐྱེས་ལོ་18ལངམ་ད་ཨའི་ལུ་འགྱུར་ཡོདཔ་ད་དུས་ཡུན་མ་རིངམ་ཅིག་ལས་དཔྱད་རིག་རྣམ་རྟོག་མེད་པའི་གི་གདོང་ལེན་སྦོམ་སྦེ་བྱུང་ཡོདཔ་ཨིན་མས། यो के भन्छ, आइमजुट्टा बिहे गरिसकेर यो नानी फर्स्ट भएको थियो। तर त्यो नानी जन्मिने टाइममा चाहिँ पुरै अब हामीले चाहिँ के भन्छ, पुरा ह्याप्पी फिल भएर अब फ्यामिली पनि पुरा खुसी भएको थियो। र उनीहरूकोबाट पनि सपोर्ट पुरै थियो। अब हामी त सानै थियो, अब सानो सानोमै नानी जन्मेर अब हामीले नानीलाई केयर कसरी गर्नु यति थाहा नहुँदा चाहिँ उनीहरू हाम्रो प्यारेन्ट्सहरूले पुरा सपोर्ट गर्यो मलाई, नानी कसरी केयर गर्नुपर्छ भनेर। अन्त उनीहरूकोबाट सपोर्ट थुप्रै छ। मेरो नानी अब यस्तो छ भनेर थाहा पाएपछि मलाई लाग्थ्यो कि मेरो नानी एउटा मात्रै त्यस्तो हो रहेछ भनेर। अब गाउँको मान्छेहरूले पनि अब के भन्छ, मेरो नानी अब यसरी उयो पहिलाको उयो कर्मले गर्दा नानी जाति हुँदैन भन्दै भन्दाखेरि चाहिँ मैले सोच्थेँ कि मेरो मात्रै नानी यस्तो हो रहेछ भनेर। अब पुरा मन दुखेर कति त रोएर पनि हिँड्यो। སྤྱི་ལོ་2017ལུ་དུས་རྒྱུན་གྱི་བརྟག་དཔྱད་འབད་བའི་གི་སྐབས་ལུ་རྩ་འཁུམས་ནད་གཞི་འདི་ངོས་འཛིན་འབད་དེ་བཟའ་ཚང་ནང་ལུ་སྡུག་བསྔལ་དང་ཚ་གྱང་སྦོམ་སྦེ་ར་ཕོག་ཡོདཔ་ཨིན་མས། मेरो नानी चाहिँ मन्थली हस्पिटल चेकअपमा लाँदाखेरि 2017मा 1 इयर भएको थियो र त्यहाँनिर सिस्टरले भन्नुभएको थियो कि नानी अलिक एबनर्मल टाइपमा छ रहेछ, नानीको वेट पनि कम्ती, हाइट पनि कम्ती छ भन्दै भन्नुभएको थियो। अन्त अब उसलाई विकली ल्याउन सक्छ भनेर सोध्यो मलाई। अन्त के भन्छ, त्यतिखेर नै अब मेरो नानी बिमारी यस्तो छ भनेर त मलाई थाहा थिएन। उसले एक्सर्साइजहरू गरेर त्यहाँदेखि चाहिँ उसले बिमार बताउनु हुँदै थियो। नानीले सेरेब्रल पाल्सी पाएको रहेछ, नानीलाई चाहिँ पुरा एक्सर्साइज बेसी चाहिन्छ, नानीलाई एक्स्ट्रा केयर गर्नुपर्छ भन्दै म्यामले भन्नुभयो। म्यामले भनेअनुसारै मैले पनि त्यस्तै गरिबस्यो। त्यहाँदेखि विकली लाँदा लाँदा त्यहाँदेखि 2 इयर्स पुगेपछि चाहिँ मन्थली लान थाल्यो। उनीहरूले म अब नानीसँग बेसी उता जाँदा पनि अब ट्याक्सी फेयरहरूसँग साह्रो पर्छ होला, गाउँमा दुःख हुन्छ भनेर चाहिँ फिजियो सरहरू, म्याडमहरू घरिघरि यतै घरमै आएर उनीहरूले गर्नु थाल्यो। त्यहाँदेखि नानीलाई, उसलाई चाहिने सामानहरू पनि दिनुभएको छ, खुट्टामा लाउनेहरू। मेन नै उसको लागि चाहिँ अब उपचार भन्ने नै एक्सर्साइज हो यस्तो भनेर भन्नुभएको थियो म्यामले। དེ་ལས་བཟའ་ཚང་འདི་གིས་གཡུས་སྒོ་ཡི་སྨན་བཅོས་འབད་མི་དང་སྔར་སྲོལ་གྱི་ཡིད་ཆེས་ཚུ་དད་མོས་བསྐྱེད་དེ་བུ་འདི་ནད་གཞི་འདི་ལས་དྲག་ཚུགས་པའི་གི་རེ་བ་བསྐྱེད་དེ་ཡོད་རུང་རོ་ཤི་གི་གནས་སྟངས་ལུ་འགྱུར་བཅོས་མེདཔ་ལས་དོན་སྨིན་ཅན་གྱི་སྨན་བཅོས་ལེན་ནི་ལུ་ཐག་བཅད་ཡོདཔ་ཨིན་མས། པེ་རེནཊསི་ཨ་ནི་ལ་ལུ་གིས་ཨ་ནི་པཱསཊ་ཀརྨ་ནང་ལུ་ཕར་བི་ལིབ་འབད་མི་འདི་ཚུ་ they feel that their child is a curse. ཀརསི་འབད་སྦེ་ཨ་ནི་ཅའིལཌ་སྐྱེ་སྐྱེཝ་ཨིན་མས་ཟེར། ཨ་ནི་འབད་ནི་དེ་གིས་དམ་བཞག་ཕྱི་ཁར་ར་བཏོན་མ་བཞག་ཨ་ནི་བཟུམ་སྦེ་བཞག་མི་ང་བཅས་ཀྱིས་ཧ་ལམ་ཅིག་མཐོང་ཡི་ཟེར་ཞུ་ནི་ལགས། པཱསཊ་ཀརྨ་ང་བཅས་ཀྱི་པི་རི་བི་ཡསི་ལའིཕ་ནང་ལུ་ག་ཅི་འབད་ག་ཨ་ནི་གི་ཀརསི་བཟུམ་སྦེ་མེན་པས་ཟེར་ཧ་ར་མི་གོ་བས། མངམ་གིས་ར་མེ་ཇོ་རི་ཊི་ཨོཕ་ང་བཅས་ཀྱི་ཌི་སེ་བི་ལི་ཊི་པེ་རེནཊསི་ཌི་སེ་བི་ལི་ཊི་རི་ལེ་ཊིབསི་ང་བཅས་ཀྱི་སོ་ཨ་ནི་བཟུམ་འདི་ཧ་གོ་དགོཔ་ཁག་ཆེ་ཟེར་ཞུ་ནི་ལགས། སོ་ང་བཅས་ད་ནཱ་ཨ་ནི་ཨེ་བི་ཨེསི་གི་པོ་རོ་གརམ་འགོ་བཙུགས་སྦེ་སྦེ་སོ་ཧོམ་བི་ཛིཊ་ཟེར་ང་བཅས་ཁྱིམ་ནང་འགྱོ་སྦེ་སྦེ་ཧ་ལམ་ཅིག་ཨིན་ཊར་ཝེན་ཤཱན་འདི་ཚུ་འབད་ཡི་ཟེར་ཞུ་ནི་ལགས། དེ་གི་ནང་ན་ལས་ཨ་ནི་ང་བཅས་ཀྱི་ད་ལྟོ་ཨ་ནི་རོ་ཤི་ར་ན་འདི་ད་ང་བཅས་ཀྱི་ཨ་ནི་ཨེ་བི་ཨེསི་གི་པོ་རོ་གརམ་ང་བཅས་ཨི་ནི་ཤཱལ་ཨ་ནི་ཌི་སེ་བི་ལི་ཊི་སི་ཀི་རི་ནིང་འབད་འབདཝ་ད་ལུ་བདག་འཛིན་མཛད་མི་ང་བཅས་ནཱ་ཡང་ཨི་ནི་ཤཱལ་ཨ་ནི་ཕརསཊ་ནང་མཐོང་མི་འདི་ར་ཨིན་ཊྲོ་ཌག་ཤཱན་འབད་མི་འདི་ར་ཨ་ནི་ཨེ་བི་ཨེསི་གི་པོ་རོ་གརམ་ང་བཅས་ཌི་སེ་བི་ལི་ཊི་སི་ཀི་རི་ནིང་འབད་འབདཝ་ད་ལུ་དེ་ལས་ཤུལ་ལས་ཨེཕ་ཊར་པོསཊ་ཨ་ནི་སི་ཀི་རི་ནིང་འདི་ང་བཅས་ཨིན་ཊར་ཝེན་ཤཱན་འབད་སྦེ་ཧོམ་བི་ཛིཊ་ནང་ལུ་ཅིག་ཤུལ་ལས་ལའིཕ་སི་ཀི་ལིང་གི་ཨ་ནི་པོ་རོ་གརམ་འདི་ཚུ་འབད་ཧ་ལམ་ཅིག་ཨ་ནི་ཨེན་གེཇ་ཡར་སོ་ཡི་ལགས། ཨ་ནི་རོ་ཤི་དང་གཅིག་ཁར་འདི་འབད་འབདཝ་ད་ལུ་སོ་ཧོསི་པི་ཊལ་ནང་མངམ་ཁོ་ཨ་ནི་ཁོ་གི་དོན་ལུ་འདི་ཁོ་མ་པ་ཨ་ནི་སི་བི་ཡར་ཌི་སེ་བི་ལི་ཊི་གི་གྲངས་སུ་ར་ཚུདཔ་མས། སོ་ཨ་ནི་འབད་ནི་དེ་གིས་ we've been to his home more than ཨ་ནི་ཧོསི་པི་ཊལ་ནང་འདི། ལུས་སྦྱོང་སྨན་བཅོས་མཁས་མཆོག་གིས་རྩ་འཁུམས་ནད་ཟེར་མི་འདི་ཀླདཔ་མེདཔ་ཐལ་ཏེ་གཟུགས་ཀྱི་ཡན་ལག་ཚུ་སྤར་མ་བཏུབ་མཐུད་འབྲེལ་འབད་མ་ཚུགས་པའི་གི་གནས་སྟངས་ཅིག་ཨིན་ཟེར་གསུངས་ཡོདཔ་ལས་སྔར་སྲོལ་གྱི་སྨན་བཅོས་འདི་བཞག་སྟེ་སྒྲུབ་བྱེད་ཅན་གྱི་སྨན་བཅོས་འབད་ནི་ལུ་ཐག་བཅད་ཡོདཔ་ཨིན་པས། མི་སྡེ་གི་དབྱེ་ཞུ་དང་ཧ་མ་གོ་མི་ལུ་མནོ་བསམ་བཏང་སྟེ་ཨ་ལས་དང་ར་ན་གཉིས་མི་སྡེ་ནང་ལས་ཐོན་ཏེ་མི་ཚེ་གསརཔ་འགོ་བཙུགས་ནི་ལུ་རེ་བ་བསྐྱེད་དེ་ཨ་ལས་ཀྱི་ཕམ་གཉིས་ཀྱིས་ཁྱིམ་ཆུང་ཀུ་ཅིག་རྐྱབ་སྟེ་སེམས་ཤུགས་བྱིན་ཡོདཔ་ཨིན་པས། अब पहिला म 20-25 साल म एग्रिकल्चरमा एक्सटेन्सन वर्कर गरेर बसेँ हो। त्यसले गर्दाखेरि एग्रिकल्चरको season wise vegetable, अब कोपी, फुलकोपी, बन्दाकोपी, अब 1 एकरमा कति रोप्छ, अन्त डिसिमलमा कति जान्छ, हो त्यो सबै मैले हेल्प गरेर अब रोप्नु दिँदैछ हो। अब हामी गाउँघर छिमेकीले, मैले मात्रै होइन, सबैले उसलाई यसरी हेरिदियो भने त सबै राम्रो हुने रहेछ। དེ་ལས་ཚུར་རོ་ཤི་གི་བཟའ་ཚང་ནང་ལུ་རྩ་བརྟན་བྱུང་བའི་གི་ཤུལ་ལུ་རོ་ཤི་གི་སྨན་བཅོས་ལུ་བརྩོན་ཤུགས་བསྐྱེད་ཚུགས་པའི་གི་དུས་སྐབས་བྱུང་ནུག། མི་སྡེའི་དབྱེ་ཞུ་དང་སྔོན་གྱི་ལས་ལུ་གོ་ལོག་བྱུང་ཡོད་རུང་བཟའ་ཚང་འདི་གིས་ཁོང་རའི་གི་བུ་གི་སྨན་བཅོས་ལུ་ག་དེ་དྲག་དྲག་བརྩོན་ཡོདཔ་ཨིན་པས། ར་ན་གིས་ཚོང་འབྲེལ་སྦྱོང་བརྡར་འབད་བའི་གི་ཤུལ་ལུ་ཚོད་བསྲེ་གི་ལཱ་འབད་དེ་འོང་འབབ་ཐེབས་བཟོ་ཞིནམ་ལས་བཟའ་ཚང་འདི་གི་འཚོ་བའི་གནས་སྟངས་འདི་ཧེ་མ་བ་དྲགཔ་སྦེ་ཐལ་སོ་ནུག། དུས་རྒྱུན་དུ་ལུས་སྦྱོང་འབད་རྒེད་འོག་བདག་སྐྱོང་དང་འབྲུག་ལྕོགས་གྲུབ་སྤྱི་ཚོགས་ཀྱི་རྒྱབ་སྐྱོར་ལུ་བརྟེན་རོ་ཤི་གི་གནས་སྟངས་འདི་ཡར་དྲག་སོང་། གཟུགས་ཀྱི་སྟོབས་ཤུགས་དང་དེ་ལས་ཁ་སླབ་ནི་ཚུ་ཡང་ཡར་དྲག་སོང་ཡོདཔ་ཨིན་པས། རོགས་ཨེ་བི་ལི་ཊི་བྷུ་ཊཱན་སོ་སའི་ཊི་གི་ཁ་ཐུག་ལས་ཏེ་ཁོང་ར་ལུ་གནམ་མེད་ས་མེད་རྒྱབ་སྐྱོར་འདུག་ཟེར་ཞུ་ནི་ལགས། ཏེ་ཁོང་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་སོ་ནམ་སྡེ་ཚན་ནང་ལས་ཡང་ཏེ་ང་བཅས་རྫོང་ཁག་སོ་ནམ་དང་རྒེད་འོག་སོ་ནམ་ཁ་ཐུག་ལས་ཡང་ཏེ་ཁོང་ཨེ་བི་ལི་ཊི་བྷུ་ཊཱན་སོ་སའི་ཊི་གཅིག་ཁར་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཡང་ད་ལྟོ་ཚུན་ཚོད་ཏེ་སོན་དང་ཏེ་གཞན་དགོ་མི་ཅ་ཆས་འདི་ཚུ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་ཡོད་ལགས། མ་འོངས་པ་ལུ་ཏེ་གཞན་དང་འདྲན་འདྲ་སྦེ་ཏེ་ཡར་ལོང་ཚུགས་ནི་གི་དོན་ལས་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ནི་གི་སོ་ནམ་སྡེ་ཚན་གྱི་ཁ་ཐུག་ལས་ཏེ་ད་ཨ་ནི་ཅིག་ཡོད་ཟེར་ཞུ་ནི་ལགས། གོང་ནོར་གྱི་ཁ་ཐུག་ལས་ཁོ་ལུ་ཨ་ནི་བཟུམ་སྦེ་རྒྱབ་སྐྱོར་བྱིན། དེ་ལས་ཁོ་གིས་ཨ་ནི་ང་བཅས་ཀྱི་ལའིབ་སི་ཊོག་གི་ཨ་ནི་ཨེག་ཊི་བི་ཊིས་ནང་ལུ་ཏེ་ཕགཔ་གསོ་ནི་ལོ་ར་གསོ་ནི་ལོ་བྱ་གསོ་ནི་ལོ་གི་ཏེ་འོང་འབབ་ཀྱི་བཟོ། དེ་ལས་ཁོ་ར་གི་ཨ་ནི་བཟུམ་སྦེ་ཌི་སེ་བཱལ་ཨ་ལུ་ལུ་ཏེ་ཨ་ནི་ཟས་བཅུད་ཅན་གྱི་ཨ་ནི་ཟས་འདི་ཚུ་ཐོབ་ནི་མས་པ། ང་བཅས་ཀྱི་འོང་འབབ་བཟོ་ཞིནམ་ལས་ཏེ་ང་བཅས་ཁ་ཐུག་ལས་ཏེ་མ་པ་ཁོ་ལུ་ཨ་ནི་བཟུམ་སྦེ་གདོང་ཁར་འཐོན་ཨ་ནི་བཟུམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཁོ་རྐྱངམ་ཅིག་མེན་ལགས། ཨ་ནི་ནཱ་ཌི་སེ་བཱལ་གྱི་ཕམ་འདི་ཚུ་ལུ་ཨ་ནི་བཟུམ་སྦེ་ཡོད་པ་ཅིན་ཏེ་ཨིན་ཕིའུ་ཅར་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཁོ་ལུ་ཏེ་སཔོར་ཊི་ཨ་ནི་བཟུམ་སྦེ་ར་ང་བཅས་ཀྱིས་བྱིན་ནི་གི་རེ་བ་ཡོད་ལགས། དེ་བཟུམ་མའི་གི་གདོང་ལེན་བྱུང་ཡོད་མི་བཟའ་ཚང་ཚུ་ལུ་སྔོན་གྱི་ལས་དང་སྔར་སྲོལ་ཡིད་ཆེས་གཙོ་བོ་བཏོན་སྡོད་ནི་མེན་པར་སྨན་བཅོས་དང་ཉམས་ལེན་གྱི་རྒྱབ་སྐྱོར་ཚུ་ལེན། ཁྱད་རིག་རྒྱབ་སྐྱོར་ཡོད་པའི་ཐོན་སྐྱེད་ཚུ་ལག་ལེན་འཐབ་པ་ཅིན་ཁྱོད་རའི་ཨ་ལུ་ཡི་ཕན་བདེ་འདི་ལེགས་བཅོས་འབད་ཚུགས་པས། རེ་བ་སྦོམ་བསྐྱེད་ཞིནམ་ལས་དོན་སྨིན་ཅན་གྱི་ཐབས་ལམ་ལུ་བརྩོན་དགོཔ་འདི་ཁག་ཆེ། རོ་ཤི་ར་ན་དང་ཁོ་གི་བཟའ་ཚང་གི་ལོ་རྒྱུས་འདི་གིས་སྔོན་གྱི་ལས་དང་རྣམ་སྨིན་འདི་ལུ་ཡིད་ཆེས་མེད་ཟེར་བའི་གི་དོན་དག་གསལ་ཏོག་ཏོ་སྦེ་སྟོན་ཏེ་གསོ་བའི་སྨན་བཅོས་དང་མི་སྡེའི་རྒྱབ་སྐྱོར་འདི་ཁག་ཆེ་ཟེར་བའི་གི་གོ་བརྡ་སྤྲོད་དེ་ཉམས་ལེན་ལྡན་པའི་ཐབས་ཤེས་དང་རེ་བ་འདི་གིས་ལེགས་བཅོས་ལུ་ཁེ་ཕན་འདུག་ཟེར་བའི་གི་གོ་བ་བརྡ་སྤྲོད་འབདཝ་ཨིན་མས། Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. Bhutan Telecom Limited invites e-tender from eligible firms for the supply of fiber accessories, fiber cables and media converter. Tender documents for the supply of fiber accessories and cables must be submitted within 31st of December 2024 before 11 a.m. and it will be opened on the same day at 2 p.m. The tender documents for the supply of media converter must be submitted within 16th of December 2024 before 11 a.m. and it will be opened on the same day at 2 p.m. E-tender must be submitted online and hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 02343434 or their extension numbers 1109 and 2210 during office hours. The Secretariat of His Holiness the Je Khenpo announces that, in a bid to avert global conflict, honor the lives lost in war, and foster enduring peace within the Kingdom of Bhutan, His Holiness the Je Khenpo, accompanied by over 200 monks, will preside over the Sangye Yoba Mi Drupchen at Autsho Namdroling, the esteemed palace of His Holiness. This sacred event will take place from the 1st to the 9th day of the 10th month of the Bhutanese calendar. Furthermore, from the 10th to the 19th day of the same month, the Mahaguru Siddhi will also be performed. In this regard, the general public is respectfully invited to join in prayer for the realization of these noble aspirations. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Telecom Limited invites e-tender from eligible firms for the supply of OSP poles and accessories/2025. E-tender must be submitted online on December 24th, 2024 before 11 a.m. and it will be open on the same day at 2 p.m. Hard copy of EMD must be submitted in any of our nearest Bhutan Telecom office. For details, visit www.tender.bt or email to procurement@bt.bt or call 17116010. The Royal Insurance Corporation of Bhutan Limited notifies the general public that rural house insurance premium collection for 2025 shall begin in the last week of November 2024. Therefore, we request that the Gewog, Thromde and Dzongkhag or Drungkhag administration begin the collection and deposit the premium with the nearest RICB branch office as per the deadlines below. By 31st of December 2024, Gewog and Thromde must complete the collection of RHI premiums. By 15th of January 2025, Gewog and Thromde must deposit the collected premiums with the respective Dzongkhag or Drungkhag. By 15th of February 2025, Dzongkhag or Drungkhag and Thromde must deposit the premiums to the nearest RICB branch office. Please note that the RICB will not be liable for compensation of losses if the premium is unpaid as per the timeline. For queries, visit the nearest office or contact 1818. The Bhutan Telecom Limited informs its valued customers and the general public that their current fixed line service is nearing its end of life and will be discontinued after 31st December 2024. To ensure a smooth transition to our advanced network and to avoid service disruptions, it is crucial to verify the compatibility of your current fixed line device. Therefore, please contact its customer service hotline at 1600 for verification. If necessary, you may need to acquire a new router compatible with the advanced network. By upgrading to our new network, you will experience improved call quality, faster speeds, and enhanced reliability. BTL apologizes for any inconvenience this may cause and appreciate your understanding and cooperation. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children.